ལགས། ད་ང་བཅས་ཀྱི་ལས་རིམ་འདི་དངོས་མཐོང་སྦེ་འགོ་བཙུགསཔ་ཨིན་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དངོས་མཐོང་གི་ལས་རིམ་འདི་ཏེ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་རྒྱང་མཐོང་དང་པ་དང་རྒྱང་བསྒྲགས་གཉིས་པ། རྒྱང་བསྒྲགས་རེ་ཌི་ཡོ་དང་པ་དང་གཉིས་པ། ཡོངས་འབྲེལ་ཕེསི་བུཀ་དང་ཏེ་ཡུ་ཊུབ། ཏེ་གཞན་མི་གི་ཏེ་ད་མཐུན་རྐྱེན་ཡོད་མི་ཡོད་རིགས་ཡོད་ཚད་ཅིག་ནང་ཕར་ལུ་ང་བཅས་ཀྱིས་ཏེ་ལས་རིམ་འདི་ཚུ་ག་དེ་དྲག་དྲག་ཁྱབ་ཚུགས་པའི་གི་ཏེ་དམིགས་དོན་བསྐྱེད་ཞིནམ་སྦེ་ཏེ་ཕུལ་དོ་ལགས། ཏེ་དེ་སྦེ་ཕུལ་བའི་འབདཝ་ད་ལུ་གཟིགས་མི་ལེ་ཤ་འདུག། སྙན་གསན་མི་ལེ་ཤ་འདུག། དེ་ཚུ་ག་ར་ལུ་ང་བཅས་ཁ་ཐུག་ལས་སྐུ་གཟུགས་བཟང་ཟེར་ཞུ་ནི། དེ་དང་འབྲེལ་ཏེ་གིས་སྦེ་ང་བཅས་ཀྱི་ལས་རིམ་འདི་ཏེ་ད་ད་རིས་འབད་བ་ཅིན་ནཱ་ཐིམ་ཕུག་རྫོང་ཁག་གི་འདེམས་ཁོངས་གཉིས་ཡོད་པའི་གྲས་ལས་བྱང་ཐིམ་ཕུག་གི་འདེམས་ཁོངས་འདི་ཕུལ་དོ་ལགས། བྱང་ཐིམ་ཕུག་འདེམས་ཁོངས་ཀྱི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཕུལ་ནི་འགོ་བཙུགསཔ་དང་གཅིག་ཁར་སྦེ་ཏེ་ད་རིས་ང་བཅས་ཀྱི་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མའི་གི་སྤྱི་དོན་ཁང་ནང་ལུ་ཕུལ་བའི་འབདཝ་ད་ལུ་ཏེ་དེ་ནང་ལུ་ང་བཅས་ར་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་གཞན་མི་འགོ་དཔོན་ལེ་ཤ་ཅིག་ར་བྱོན་ནུག། དེ་བཟུམ་སྦེ་ཞིནམ་ལས་ཏེ་བཙག་འཐུ་གི་ཏེ་ད་ལས་རིམ་འདི་ནང་ལུ་སྤྲོ་བ་བསྐྱེད་དེ་གིས་སྦེ་ཏེ་བྱང་ཐིམ་ཕུག་འདེམས་ཁོངས་ཀྱི་ཏེ་ད་མི་སེར་ལེ་ཤ་ར་བྱོན་ནུག། ག་ར་གིས་དོན་རྐང་བཙུགས་སྦེ་ར་ཏེ་སྤྱི་དོན་ཁང་དེ་ནང་ལུ་ལས་རིམ་འདི་དངོས་སུ་སྦེ་ཏེ་གཟིགས་ནི་གི་གོ་སྐབས་བཞེས་གནང་མི་ལུ་ང་བཅས་ལས་རིམ་འགོ་འདྲེན་འཐབ་སྟེ་སྦེ་ཕུལ་མི་འབྲུག་རྒྱང་བསྒྲགས་ལས་འཛིན་དང་ལས་རིམ་གྱི་ཏེ་མཉམ་འབྲེལ་མཛད་མི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་བཀའ་དྲིན་དགའ་ཚོར་ཡོད་ཞུ་ནི་ལགས། ད་ནཱ་བྱོན་ནུག། ལེགས་ཤོམ་སྦེ་ར་བྱོན་ཏེ་སྦེ་གནང་མི་ལུ་བཀའ་དྲིན་ཆེ། ལེགས་ཤོམ་སྦེ་ར་གསན་བཞུགས་སྦེ་བཀའ་དྲིན་བསྐྱང་གནང་ཟེར་ང་རའི་ཁ་ཐུག་ལས་དེ་སྦེ་ཞུ་ནི་ལགས། ད་ལས་རིམ་གྱི་ཐད་ཁར་ད་ལུ་འདི་སྒྲིག་གཞི་རུང་ངོ་ཚབ་འདི་ཚུ་ལེགས་ཤོམ་སྦེ་ར་མཁྱེན་མས། དེ་ལས་དེ་འབདཝ་ལས་བརྟེན་ཏེ་སྦེ་སྒྲིག་གཞི་ལོགས་སུ་མི་ཞུ། སྒེར་གྱི་གོ་སྐབས་འདི་ད་ཅི་ལས་ར་ད་ང་བཅས་ཀྱི་བཙག་འཐུའི་འགོ་དཔོན་ཚུ་དང་གཅིག་ཁར་ལུ་གཅིག་ཁར་སྦེ་ཞིནམ་སྦེ་ཏེ་སྒེར་གྱི་གོ་སྐབས་ཀྱི་གདམ་ཁ་ཕུལ་ཚར་ཡི། ཏེ་ཕུལ་ཚརཝ་ལས་བརྟེན་ཏེ་སྦེ་སྒེར་གྱི་རིམ་པ་དང་འཁྲིལ་ཏེ་སྦེ་དང་པ་ར་ང་རའི་ཁ་ཐུག་ལས་ཁོང་རའི་ངོ་སྤྲོད་ཞུ་ནི་ཡོད་ལགས། ཏེ་ངོ་སྤྲོད་ཞུ་སྦེ་ཞིནམ་སྦེ་ཏེ་ནཱ་མར་ལས་རིམ་འདི་ཚུ་ད་རིམ་པ་བཞིན་དུ་སྦེ་འགོ་བཙུགས་གེ་ཞུ་ནི་ལགས། ད་སྒེར་གྱི་རིམ་པ་འདི་ཚུ་གདམ་ཁ་ཕུལ་བའི་འབདཝ་ད་ལུ་གོ་རིམ་དང་པ་ནང་ལུ་མི་སེར་དམངས་ཚོགས་པའི་གི་ངོ་ཚབ་ཚེ་རིང་། ཤེས་ཚད་འདི་བརྡ་བརྒྱུད་ཀྱི་ནང་ལུ་ཏེ་གཙུག་ལག་གཞི་རིམ་གྱི་ཤེས་ཚད་ཨིན་པས། ཏེ་ཉམས་མྱོང་འདི་ཏེ་བྱང་ཐིམ་ཕུག་ལས་མཇུག་ར་ལོ་གཉིས་བྱང་ཐིམ་ཕུག་གི་ཏེ་ད་འཐུས་མི་སྦེ་ཕྱག་ཞུ་ཞུ་བའི་ཉམས་མྱོང་འདུག་ཞུ་ནི་ལགས། དེ་ལས་སྒེར་གྱི་རིམ་པ་གཉིས་པ་ནང་ཡོད་མི་འདི་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་བསོད་ནམས་དཔལ་འབྱོར། ཤེས་ཚད་འདི་རྒྱལ་སྤྱིའི་ཚོང་འབྲེལ་ནང་ལུ་མཁས་དབང་གི་ཤེས་ཚད་ཨིན་པས། དེ་ལས་ཉམས་མྱོང་འདི་འབྲུག་ཟ་ཁང་ཚོགས་པའི་གི་ཁྲི་འཛིན་སྦེ་ཏེ་ཕྱག་ཞུ་ཞུ་བའི་ཉམས་མྱོང་འདུག། སྒེར་གྱི་རིམ་པ་གསུམ་པ་ནང་ལུ་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ཀུན་དགའ་ཚེ་རིང་། ཤེས་ཚད་འདི་ཏེ་ཚོང་རིག་དང་མི་མང་བདག་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཚད་ཨིན་པས། ཉམས་མྱོང་འདི་སྐུ་ཞབས་གཙོ་འཛིན་འགོ་དཔོན་སྦེ་འབྲུག་གི་དངུལ་ཁང་ནང་ལུ་ཕྱག་ཞུ་ཞུ་བའི་ཉམས་མྱོང་འདུག་ཞུ་གེ་ལགས། སྒེར་གྱི་རིམ་པ་བཞི་པ་ནང་ལུ་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་རྣམ་རྒྱལ་དབང་འདུས། ཤེས་ཚད་འདི་ཚོང་འབྲེལ་བདག་སྐྱོང་ནང་ལུ་གཙུག་ལག་གཞི་རིམ་གྱི་ཤེས་ཚད་ཨིན་པས། ཉམས་མྱོང་འདི་མི་སྟོབས་དང་བདག་སྐྱོང་འགོ་དཔོན་སྦེ་འབྲུག་སླར་འབྱུང་གློག་མེ་ལས་འཛིན་ནང་ལུ་ཕྱག་ཞུ་ཞུ་བའི་ཉམས་མྱོང་འདུག་ལགས། སྒེར་གྱི་རིམ་པ་ལྔ་པ་ནང་ལུ་བཞུགས་མི་འདི་འབྲུག་མཉམ་རུབ་ཚོགས་པའི་གི་ངོ་ཚབ་བདེ་ཆེན་དབང་མོ། ཤེས་ཚད་འདི་འཛམ་གླིང་གསོ་བའི་གི་ནང་ལུ་གཙུག་ལག་གོང་མའི་གི་ཤེས་ཚད་འདུག། དེ་ལས་ཉམས་མྱོང་འདི་ལོ་ལྔ་གསོ་བའི་བློན་པོ་སྦེ་ཕྱག་ཞུ་ཞུ་བའི་ཉམས་མྱོང་འདུག་ཞུ་ནི་ལགས། ད་ཨ་ནི་འདི་ཚུ་ང་བཅས་ར་བཙག་འཐུའི་སྒྲིག་གཞི་དང་འཁྲིལཝ་ད་ལུ་རུང་ཁོང་རའི་གི་མཚན་ཤེས་ཚད་དེ་ལས་དེ་བཟུམ་སྦེ་ཞིནམ་ལས་ཉམས་མྱོང་ཡང་ལེ་ཤ་འདུག་ཡོདཔ་འོང་ལགས། ཕྱག་ལཱ་གནང་གནང་མི་ས་གོ་ལེ་ཤ་ཡོདཔ་འོང་། དེ་འབདཝ་ད་ལུ་རུང་ཁོང་རའི་ཞལ་ལས་བརྒྱུད་དེ་སྦེ་ཡོད་མི་འདི་ཙམ་ཅིག་ང་བཅས་ཀྱིས་ཤེས་དགོ་པས་ལགས། ག་ར་ཤེས་དགོ་པ་ཤེས་མི་ཚར་བས་ལགས། ཨ་ནི་འབད་ནི་འདི་གིས་ཏེ་ད་མཇུག་གི་ཉམས་མྱོང་འདི་གཞི་བཞག་སྟེ་སྦེ་ང་བཅས་ཨ་རྟག་ར་དེ་སྦེ་ཞུ་དོ་ཞུ་ནི་ལགས། ད་ནཱ་ལས་མར་ལུ་ལས་རིམ་གྱི་གོ་རིམ་དང་འཁྲིལ་ཏེ་འབདཝ་ད་ལུ་དང་པ་ར་མི་སེར་དམངས་ཚོགས་པའི་ངོ་ཚབ་ཀྱིས་སྐར་མ་བཞི་གི་ཚོགས་པའི་གི་ལྟ་བ་གཞི་རྩ་ཁས་བླངས་ག་ཅི་གསུང་ནི་ཡོད་རུང་སྐར་མ་བཞི་གི་གོ་སྐབས་ཡོད་ལགས། ལགས་སོ་ལགས། ད་ད་རིས་མི་མང་རྩོད་འགྲན་གྱི་ལས་རིམ་གཟིགས་མི་དང་སྙན་གསན་མི་ནང་ལུ་བྱོན་མི་གི་སྐུ་མགྲོན་གཙོ་བོ་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་དབུ་གཙོས་ཏེ་སྦེ་སྐུ་མགྲོན་གཞན་ཏེ་དེ་བཟུམ་སྦེ་ར་ང་བཅས་ར་བྱང་ཐིམ་ཕུག་གི་མི་སེར་རེ་རེ་བཞིན་དུ་ལུ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཏེ་ཚེ་རིང་ང་རའི་གི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། བྱང་ཐིམ་ཕུག་འདེམས་ཁོངས་ཀྱི་མི་སེར་རེ་རེ་བཞིན་དུ་གི་སྐུ་དང་གྲིབ་མ་རྒྱབ་སྐྱོར་ལས་བརྟེན་ཏེ་སྦེ་སྤྱི་ཚོགས་གཉིས་པའི་གི་རྒྱལ་ཡོངས་ཚོགས་འདུ་གི་འཐུས་མི་སྦེ་ཕྱག་ཞུ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཨ་ནི་གོ་སྐབས་འདི་དང་དུས་ཚོད་འདི་སྟོབས་གོ་ས་དམྱལ་བ་སྐྱེ་དབང་ཚད་ཕམ་བཏབ་སྟེ་སྦེ་སྡོད་ནི་གི་མནོ་བསམ་མ་བཏངམ་འབད་ཞིནམ་སྦེ་འཐུས་ཅིག་མི་ཞུ་ག་ཟེར་བའི་གི་ཚ་གྱང་འདི་སེམས་ཁ་ལུ་འབག་སྟེ་སྦེ་ཅི་ལྕོགས་གང་ལྕོགས་སྦེ་རྩ་འགེངས་ཏེ་ཕྱག་ཞུ་བའི་གི་དུས་ཚོད་ལུ་ཧེ་མ་མ་ཐོབ་པའི་གི་ཡོན་ཏན་དང་ཉམས་མྱོང་གོ་སྐབས་ལེ་ཤ་ར་ཐོབ་ཅི་ཟེར་ཞུ་ནི་ཨིན་ལགས། མི་སེར་ལུ་ཕྱག་ག་དེ་སྦེ་ཞུ་ནི་ཨིན་ན་ལེགས་ཤོམ་སྦེ་ར་ཤེས་ཅི་ཟེར་ཞུ་ནི་ཨིན་ལགས། ང་ར་གཡུས་སྒོ་དང་མི་སྡེ་དང་གཅིག་ཁར་ལུ་འབྲེལ་བ་འཐབ་སྟེ་སྦེ་སྡོད་དགོ་མི་ཅིག་འབདཝ་ལས་བརྟེན་ཏེ་སྦེ་ང་རའི་འདེམས་ཁོངས་ནང་གི་རྒེད་འོག་སོས་ནཱ་རོ་གླིང་བཞི་རྐང་དབང་དང་བྱང་ཁྲོམ་གྱི་གཡུས་སྒོ་གི་གནས་སྟངས་དང་དཀའ་ངལ་མི་སེར་གྱི་རེ་བ་དང་རེ་ཆེ་འདི་ཚུ་ཏེ་ལེགས་ཤོམ་སྦེ་ར་ཤེས་ཡི་ཟེར་ཞུ་ནི་ཨིན་ལགས། བྱང་ཐིམ་ཕུག་འདེམས་ཁོངས་ཀྱི་མི་སེར་ལུ་དགའ་ དགའ་ཚོར་སེམས་ཁར་བཞག། དམ་ཚིག་དཔང་ལུ་བཙུགས་ཏེ་སྦེ་ཧེ་མ་བ་ལྷག་པའི་གི་འབྲེལ་བ་འཐབ། ཧེ་མ་བ་ལྷག་པའི་གི་ཤ་ཞེན་བསྐྱེད་ནི་གི་དོན་ལུ་ལོག་སྟེ་ར་མི་སེར་གྱི་སྐུ་མདུན་ལུ་བཅར་དོ་ཟེར་ཞུ་ནི་ཨིན་ལགས། མ་གཞི་བྱང་ཐིམ་ཕུག་གི་ས་གོ་འདི་རྒྱལ་ས་ལྟེ་བ་གི་ས་གོ་ཅིག་ནང་ཨིནམ་ལས་བརྟེན་ཏེ་སྦེ་ཕྱིའི་མི་གི་མཐོང་སྣང་ལུ་ག་ར་གོང་འཕེལ་ཡར་སོངམ་བཟུམ་སྦེ་དེ་སྦེ་མཐོང་སྟེ་སྦེ་འདུག་ཟེར་ཞུ་ནི་ཨིན་ལགས། རང་གཡུས་ཀྱི་བུ་ཅིག་འབདཝ་ལས་བརྟེན་ཏེ་སྦེ་དབྱེ་བ་ལེགས་ཤོམ་སྦེ་དཔྱད་དེ་སྦེ་བལྟཝ་ད་ལུ་འདི་ཚུ་ག་ར་ཕྱི་ལས་རི་མོ་བྲིས་བཞག་བཞགཔ་བཟུམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། གསརཔ་བཟོ་དགོཔ་ལེགས་བཅོས་འབད་དགོཔ་བཅོས་ཁ་རྐྱབ་དགོཔ་སྲིད་བྱུས་ལས་བརྟེན་མི་གི་སྟབས་བདེཝ་མ་བདེཝ་ལེ་ཤ་ར་འདུག་ཟེར་ཞུ་ནི་ཨིན་ལགས། ག་ཅི་བ་ལྷག་སྦེ་དབུལ་ཕོངས་ཀྱི་དཀའ་ངལ་འདི་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ཨ་ནི་དཀའ་ངལ་འདི་ཚུ་སེལ་ནི་གི་དོན་ལུ་དུས་ཅི་ང་བཅས་ར་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ལོ་ལྔ་དེ་ཅིག་གི་རིང་ལུ་མི་སེར་དང་གཅིག་ཁར་ལུ་གྲོས་བསྟུན་ལེགས་ཤོམ་སྦེ་འབད་དེ་བཟོ་བཟོ་བའི་གི་ཁས་བླངས་ལེ་ཤ་ཡོད་པའི་གི་ནང་ལས་ཏེ་ད་དང་པ་ར་ང་བཅས་ར་ལ་གོང་གསུམ་གྱི་མི་སེར་འདི་ཚུ་ང་བཅས་ཀྱི་རྒྱལ་ཁབ་ལུ་ཁག་ཆེ་ཤོས་བཀའ་དྲིན་ཆེ་ཤོས་ཅིག་ཨིནམ་ལས་བརྟེན་ཏེ་སྦེ་དམིགས་བསལ་གྱིས་ཁོང་གི་འཚོ་བ་གི་གནས་སྟངས་ཡར་དྲག་བཏང་ནི་གི་དོན་ལུ་དཔལ་འབྱོར་གྱི་རྒྱབ་སྐྱོར་ཕུལ་ནི་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཏེ་དམིགས་བསལ་གྱིས་ཏེ་ཁོང་ལུ་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་འདི་བརྒྱ་ཆ་60་མར་ཕབ་སྟེ་སྦེ་ལ་གོང་གསུམ་གྱི་མི་སེར་ལུ་ཕུལ་དོ་ཟེར་ཞུ་ནི་ཨིན་ལགས། ད་ང་བཅས་ར་ཞི་གཡོགཔ་དེ་རེ་བཟུམ་སྦེ་སྒེར་སྡེ་དེ་ལས་དམིགས་བསལ་གྱིས་ཏེ་འོང་འབབ་ཆུང་བའི་གི་སྡེ་ཚན་འདི་ཚུ་ལུ་ཏེ་ང་བཅས་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ཕྱི་མི་གི་ཟླ་གོང་འདི་ཕུལ་དོ་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་ལཱ་ཁག་ཅིག་ནང་ལུ་ཕར་ལུ་འགྱོ་སྦེ་འབདཝ་ད་ལུ་ཏེ་དུས་འཕྲལ་ལས་བཅོས་ཁ་རྐྱབ་ནི་གི་དོན་ལུ་དུས་ཅི་ང་བཅས་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་དཔལ་འབྱོར་ལྷན་ཐབས་མ་དངུལ་ཟེར་ཐེར་འབུམ་15་དེ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ར་ཏེ་ང་བཅས་ར་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ད་དཔལ་འབྱོར་འདི་བཅོས་ཁ་རྐྱབ་དགོ་པ་ཅིན་གཅིག་ཁག་ཆེ་ཏོག་ཏོ་འདི་ལྟ་བཤལ་འདི་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་ལྟ་བཤལ་གྱི་ཐད་ཁར་ལྷོདཔ་ད་ལུ་ལོ་གཅིག་ལུ་ལྟ་བཤལ་འབུམ་གསུམ་ང་བཅས་ཀྱི་ནང་ལུ་བཀལ་ནི་སྦེ་ཁས་བླངས་དེ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་རྒྱལ་ཁབ་འདི་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་གཅིག་ཁྲལ་ལས་བརྟེན་ཏེ་སྦེ་གཏང་དགོ་པས་ཟེར་ཞུ་ནི་ཨིན་ལགས། སྐབས་ཅིག་ང་བཅས་ར་དེ་སྦེ་གཞུང་གི་ཁ་ཐུག་ལས་ཁྲལ་བཀལཝ་ད་ལུ་ཏེ་ང་བཅས་ར་གི་ལོ་རྒྱུས་གོཝ་ད་འདི་ཁྲལ་འདི་གནམ་མེད་ས་མེད་ཀྱི་དྲག་སོང་བའི་གི་ལོ་རྒྱུས་དེ་སྦེ་གོཝ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་དུས་ཅི་ང་བཅས་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་མི་སེར་དང་གཅིག་ཁར་ལུ་གྲོས་བསྟུན་ལེགས་ཤོམ་སྦེ་འབད་ཞིནམ་ལས་ཁྲལ་འདི་བསྐྱར་ཞིབ་འབད་ནི་ཨིན་ཟེར་ཞུ་ནི་ཨིན་ལགས། ད་གཅིག་འདི་ང་བཅས་ར་གི་ཌེ་ཊ་འདི་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་ཌེ་ཊ་འདི་ཏེ་ང་བཅས་ཀྱིས་བརྒྱ་ཆ་50་མར་ཕབ་སྟེ་སྦེ་ཕུལ་དོ་ཟེར་ཞུ་ནི། དེ་ལས་ཁག་ཆེ་ཏོག་ཏོ་ར་དུས་ཅི་ང་བཅས་མི་སེར་དམངས་གཙོ་ཚོགས་པའི་གི་ཁས་བླངས་གསལ་བསྒྲགས་ནང་ལུ་སྒེར་གྱི་ཏེ་ཊི་བི་ཅིག་དེ་སྦེ་གཞི་བཙུགས་འབད་དེ་སྦེ་མི་སེར་ལུ་ཁས་བླངས་དེ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། དེ་ལས་གཅིག་ད་ང་བཅས་ར་ཁག་ཆེ་ཏོག་ཏོ་འདི་ཏེ་ང་བཅས་ར་གི་སློབ་གྲྭ་ལྟེ་བ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་སློབ་གྲྭ་ལྟེ་བ་འདི་ང་བཅས་ཀྱིས་འཕྲོ་མཐུད་དེ་སྦེ་ར་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་དེ་གུ་ལུ་སྐར་མ་6་གི་ནང་འཁོད་ནང་ལུ་ནཱ་བུའི་ནང་འཁོད་ལུ་དྲི་བཀོད་ཀྱི་ལས་རིམ་ཡོད། གོ་སྐབས་ག་གིས་བྱིན་ན་ལགས། ལགས། སྐུ་གཟུགས་བཟང་པོ་ག་ར་ལུ་ལགས། ལགས་ངེ་གི་དྲི་བ་འདི་ད་ནཱ་གི་གསུང་ཆོས་ནང་ལུ་གསུངས་ནུག་ལགས། ཐིམ་ཕུག་ནང་ཨེར་ཕོན་གྱི་དཀའ་ངལ་ལེ་ཤ་ར་ཡོད་ཟེར། ད་དེ་གི་སྐོར་ལས་གསུང་བཀའ་དྲིན་བསྐྱང་གནང་ལགས། ལགས་ལགས་བཀའ་དྲིན་ཆེ་ལགས། ད་ནི་ང་བཅས་ར་ནཱ་ཨེར་ཕོན་གྱི་སྐོར་ལས་ཞུ་ནི་གི་གོ་སྐབས་ཅིག་ཨིན་པས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་ད་ཅི་ང་ར་གིས་གོང་ལུ་ཞུ་དོ་བཟུམ་སྦེ་ཨིན་ཟེར་ཞུ་ནི་ལགས། ང་བཅས་ར་གི་བྱང་ཐིམ་ཕུག་གི་ས་གོ་འདི་རྒྱལ་ས་ལྟེ་བ་གི་ས་གོ་ཅིག་ནང་ཨིནམ་ད་ལུ་ག་ར་གོང་འཕེལ་ཡར་སོངམ་བཟུམ་སྦེ་མི་གི་མཐོང་སྣང་ལུ་དེ་སྦེ་འདུག་ཟེར་ཞུ་ནི་ལགས། ཏེ་རང་གི་ནང་ན་ལུ་དབྱེ་བ་ལེགས་ཤོམ་སྦེ་དཔྱད་དེ་སྦེ་བལྟཝ་ད་ལུ་སྲིད་བྱུས་ལས་བརྟེན་པའི་གི་སྟབས་བདེཝ་མ་བདེཝ་དཀའ་ངལ་སྦོམ་སྦེ་ར་འདུག་ཟེར་ཞུ་ནི་ལགས། དེའི་ནང་དོན་ཉིད་ལས་ང་བཅས་ར་གི་དབུལ་ཕོངས་ཀྱི་དཀའ་ངལ་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་དབུལ་ཕོངས་ཀྱི་དཀའ་ངལ་ཟེརཝ་ད་ལུ་ད་ང་ར་གིས་དཔེ་ཅིག་བཞག་སྟེ་སྦེ་ཞུ་དོ་ཅིག་འབད་བ་ཅིན་ཏེ་ང་བཅས་ར་གི་དུས་དང་ཕུ་ལས་ར་ཁ་ཐུག་འོག་ལུ་རྒྱུག་སྟེ་སྦེ་ང་བཅས་ར་གི་ནཱ་གི་ཐིམ་ཕུག་ལུ་དཀའཝ་གནམ་མེད་ས་མེད་སྤྱད་དེ་སྦེ་སྡོད་ནུག་ཟེར་ཞུ་ནི་ལགས། ད་ཁོང་གི་གནས་སྟངས་འདི་བལྟཝ་འདྲཝ་ཅིག་འབད་བ་ཅིན་ཏེ་ཐ་ན་ལུ་ཁོང་རའི་གི་སྡོད་ས་གི་ཁྱིམ་ཅིག་ཡང་མེད། ཚོང་གི་ལཱ་གི་གོ་སྐབས་ཡང་མེད། ཏེ་ཨ་ལུ་ལེ་ཤ་ཐོན་ཞིནམ་ལས་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྡེ་ཚན་འདི་ཚུ་ང་རའི་གི་དམིགས་བསལ་གྱིས་ཏེ་ང་རའི་གི་ནཱ་ལས་མར་ལུ་ཞུ་དོ་ཅིག་འབད་བ་ཅིན་ད་ཁོང་སྡེ་ཚན་ཕ་11་ནིལ་ཟེར་མི་གི་ཁོང་སྡེ་ཚན་ཅིག་སོ་སོ་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་དང་གཅིག་ཁར་ལུ་ང་རའི་གི་འབྲེལ་བ་འཐབ་བལྟཝ་ད་ལུ་གནམ་མེད་ས་མེད་ཀྱི་དཀའ་ངལ་སྦོམ་སྦེ་འདུག་ཟེར་ཞུ་ནི་ལགས། ད་ཁོང་ར་གི་ཚོང་གི་གོ་སྐབས་ཅིག་མེད། སྡོད་ས་གི་ཁྱིམ་ཅིག་མེད་པ་ལུ་གནས་སྟངས་གནམ་མེད་ས་མེད་སྐྱོ་སི་སི་སྦེ་འདུག་ཟེར། ད་ཨ་ནི་འབད་ནི་གིས་ང་བཅས་ར་གི་ད་སྲིད་ཚོགས་ག་ར་ཨིན་ཏེ་འབད་དེ་འབད་རུང་ད་ཨ་ནི་ཚུ་ལུ་དམིགས་བསལ་གྱི་རྒྱབ་སྐྱོར་གནང་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་ཚུ་གནམ་མེད་ས་མེད་དཀའཝ་ཆེ་དྲགས་ཀྱི་མི་ཨིན་པས་ཟེར་ཞུ་དོ་ལགས། འབྲུག་ཕུན་ཚོགས་པའི་ངོ་ཚབ་ལགས་དང་པ་ཕར་ཕུལ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ངེའི་དྲི་བ་འདི་འབད་བ་ཅིན་ཐད་ཀར་དུ་ཏེ་ད་ནཱ་འཐུས་མི་ག་ཅི་ལོ་འབྲུག་དམངས་གཙོ་ཚོགས་པ་གི་མི་སེར་དམངས་གཙོ་ཚོགས་པ་གི་ཏེ་ངོ་ཚབ་ཧེ་མ་འདི་ཏེ་ད་འཆར་གཞི་དང་ལས་སྣ་འདི་ཚུ་བརྩམ་ནི་གི་ཏེ་གོ་སྐབས་ནང་མ་ཚུད་པས་ལགས། ག་ཅི་སྨོ་ཟེར་བ་ཅིན་2007་མི་བཙག་འཐུ་ནང་ལུ་བཙག་འཐུ་གྲུབ་གྲུབ་འབདཝ་ལས་བརྟེན་ཏེ་གིས་ལགས། ད་དུས་ཅི་གི་ཐད་ཁར་ལྷོདཔ་ད་ལུ་ཡོདཔ་ཅིག་ལོ་ངོ་ལྔ་དེ་ཅིག་གི་རིང་ལུ་ཏེ་ཁས་བླངས་གསལ་བསྒྲགས་འདི་ཚུ་བཟོ་བའི་ལོ་རྒྱུས་ཅིག་མས། ཏེ་ནཱ་ལས་ཕར་ཁ་ཐག་ཁས་བླངས་གསལ་བསྒྲགས་ ཚུ་མཇལཝ་འདྲཝ་འབད་བ་ཅིན་ཧེ་མ་གི་ཁས་བླངས་གསལ་བསྒྲགས་ལེ་ཤ་ར་འདུག། དེ་ཚུ་དཔེ་འབད་བ་ཅིན་ཏེ་ད་སློབ་གྲྭ་ལྟེ་བ་མས། སློབ་གྲྭ་ལྟེ་བ་འདི་ག་ར་གིས་མཁྱེན་ས་ཨིན། ཡོདཔ་ཅིག་ར་རྒྱབ་པའི་ཁར་ལུ་ཚི་ལུ་ཟེར་མི་འདི་ཡར་སོངམ་བཟུམ་སྦེ་མཇལ་ཡི། གཉིས་པ་ཡོདཔ་ད་BYEC ཨིན་མས་ཟེར་ཞུ་ནི་ལགས། BYEC འདི་ཐད་ཁར་ཡོདཔ་ད་ལུ་ཡོདཔ་ཅིག་བྱང་བཅོམ་བཟུམ་སྦེ་ཏེ་བྱང་འདི་ཧེ་མ་མི་དག་པ་ཅིག་གིས་འཇིབ་ད་ནུག། ཏེ་སོ་འདི་ད་ལྟོ་མི་ག་ར་འུ་བཏབ་སྟེ་འདུག་ཟེར་ཞུ་ནི་ལགས། དེ་ལས་འཕྲུལ་གླང་པ་ཝར་ཊི་ལར་ཟེར་མི་འདི་མས། འཕྲུལ་གླང་པ་ཝར་ཊི་ལར་འདི་ཏེ་ད་ལྟོ་གྲོང་གསེབ་ནང་ལས་ཕར་འགྱོ་སྟེ་སྦེ་བལྟཝ་འདྲཝ་ཅིག་འབད་བ་ཅིན་འཕྲུལ་གླང་པ་ཝར་ཊི་ལར་འདི་ཚུ་ཡོདཔ་ཅིག་ཨ་ལུ་ཧབ་ཤེ་ཤེ་བཟུམ་སྦེ་ག་ར་བྱང་གི་ཙོགས་ལས་ཕར་ཨིན་ཇིན་གྱི་མར་ཁུ་འདི་ཚུ་ཐོན་སྦེ་ཏེ་མཐོངམ་མས། དེ་ལས་བཞི་པ་ཡོདཔ་ད་ལུ་སློབ་ཕྲུག་ཕྱི་ཁར་བཏང་ནི་འདི་མས། སློབ་ཕྲུག་ཕྱི་ཁར་བཏང་ནི་འདི་ཏེ་ད་སྐྱབས་པའི་ཚོང་ལུ་ཁྱད་མེད་པར་འགྱོ་བའི་ལམ་གུད་ཟེར་མི་འདི་མས། ཏེ་ནཱ་ལས་ཕར་བཏང་མི་ཁེབ་ས་འདི་བ་འདི་ཕར་ལས་ཚུར་ལེན་ལེན་མི་གི་ཏེ་གུད་འདི་སྦོམ་སི་སྦེ་ཡར་སོང་ནུག། ཏེ་དུས་ཅི་ལོ་ངོ་ལྔ་ཡི་རིང་ལུ་ནཱ་གིས་འཆར་གཞི་བརྩམ་ད་ལུ་དེ་ཚུ་སྟབས་མ་བདེཝ་མ་ཐོན་ནི་གི་འཆར་གཞི་ཅིག་ག་ཅི་བརྩམ་ནི་ག་ཏེ་ནཱ་ལུ་ཚར་གཅིག་གསུང་གནང་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་དྲི་བ་ལེ་ཤ་འདུག་ཟེར་ཞུ་ནི་ལགས། ད་དུས་ཚོད་ཀྱིས་འབདཝ་ད་ལུ་ག་ར་འདི་ཞུ་ནི་གི་གོ་སྐབས་མི་ཐོབ་ནི་མས། ཏེ་ཨིན་རུང་ང་ར་གིས་དུས་ཚོད་དང་འཁྲིལ་འཁྲིལཝ་ཅིག་ནཱ་ལས་མར་ཞུ་གེ་ཟེར་ཞུ་ནི་ལགས། ད་དང་པ་སློབ་གྲྭ་ལྟེ་བ་གི་ཁ་ཐུག་ལས་ཨིན་པས་ལགས། ད་སློབ་གྲྭ་ལྟེ་བ་གི་ཐད་ཁར་ལྷོདཔ་ད་ལུ་ད་དེ་སྔ་ནཱ་གིས་གསུང་དོ་བཟུམ་སྦེ་ཏེ་དེ་སྔ་འཆར་གཞི་བརྩམས་སྦེ་འབདཝ་ད་ལུ་ང་ར་དེ་ནང་ལུ་མེད་ལགས། ཏེ་ང་ར་གིས་གོ་སྐབས་ར་བསལ་ཏེ་འབད་རུང་ཏེ་ཟླཝ་ཁལ་གཅིག་དེ་ཅིག་ཏེ་ནཱ་ཐད་ར་མཇུག་བསྡུ་རནམ་ད་ཨིན་པས་ཟེར་ཞུ་ནི། ཏེ་ཨིན་རུང་ཏེ་སློབ་གྲྭ་ལྟེ་བ་གི་སྐོར་ལས་ཏེ་ད་ང་ར་གིས་གཡུས་ཁ་ལས་ཕར་ལུ་འགྱོ་རོགས་ཤེས་མི་མཐོང་མི་ཚུ་ལུ་དྲིས་སྦེ་བལྟཝ་ད་ལུ་འདི་སློབ་གྲྭ་ལྟེ་བ་གིས་འདི་གནམ་མེད་ས་མེད་ཀྱི་ཕན་ཐོགས་པའི་གི་ལོ་རྒྱུས་དེ་སྦེ་གོཝ་མས་ཟེར་ཞུ་ནི་ལགས། ད་རེ་རེ་གཉིས་གཉིས་ཅིག་ལུ་སྟབས་བདེཝ་མ་བདེཝ་ཐོན་ནི་འོང་ནི་མས། ད་དེ་གི་ཐད་ཁར་ལྷོདཔ་ད་འདི་ང་ཞུ་ནི་མེད། དེ་འབདཝ་ད་ལུ་མང་ཆེ་ཤོས་ཅིག་གི་ཁ་ཐུག་ལས་ད་ང་བཅས་ཀྱི་མི་སེར་དང་གཅིག་ཁར་ལུ་གྲོས་བསྟུན་འབད་སྦེ་འགྱོ་བའི་སྐབས་ལུ་ད་དམངས་གཙོ་ཚོགས་པ་གི་སློབ་གྲྭ་ལྟེ་བ་འདི་ལོག་སྟེ་ར་དགོ་པས་ཟེར། ག་ཅི་སྨོ་ཟེར་བ་ཅིན་སློབ་གྲྭ་ལྟེ་བ་གི་ནང་ལས་ཁེ་ཕན་འདི་ག་ཅི་ཐོནམ་མས་ག་ཟེར་བ་ཅིན་ང་བཅས་ར་ཡོདཔ་དང་མེད་པའི་གི་ཁྱད་པར་འདི་སྦོམ་འདི་ར་ཨ་ནི་སློབ་གྲྭ་ལྟེ་བ་ལས་བཟོ་ཚུགས་པས་ཟེར་བའི་གི་ལོ་རྒྱུས་དེ་སྦེ་སླབ་ཨིན་པས་ཟེར་ཞུ་ནི་ལགས། ད་ང་རའི་གི་ནང་མ་དཔེ་ཅིག་བཞག་སྟེ་སྦེ་ཞུ་དགོཔ་ཅིག་འབད་བ་ཅིན་ཡོད་མི་ཅིག་དང་མེད་མི་ཅིག་གིས་ཨ་ལུ་གཉིས་འདྲན་འདྲ་སྦེ་སློབ་གྲྭ་གཅིག་ནང་དཔེ་ཆ་ལྟཝ་འདྲཝ་ཅིག་འབད་བ་ཅིན་ད་རུང་ཡོད་མི་གི་ཐད་ཁར་ལུ་བཟའ་བའི་གི་བཟའ་ཐངས་གྱོན་མི་གི་གྱོན་ཐངས་ལས་འབད་དེ་འབད་རུང་ཨ་ཙི་ཡར་མཐོ་སུ་ཅིག་སྦེ། མེད་མི་གི་ཨ་ལུ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་བཟའ་བའི་གི་བཟའ་ཐངས་གྱོན་མི་གི་གྱོན་ཐངས་ལས་འབད་དེ་འབད་རུང་ཏེ་འདྲན་འདྲ་སྦེ་མེད་པའི་འབདཝ་ལས་བརྟེན་ཏེ་སྦེ་དཔེ་ཆ་ལྟ་བའི་གི་སྐབས་ལུ་ཏེ་བློ་འདྲན་འདྲ་སྦེ་སླབ་མ་ཚུགས། མིག་ཏོ་འདྲན་འདྲ་སྦེ་སླབ་མ་ཚུགས་འབདཝ་ལས་བརྟེན་ཏེ་སྦེ་ད་ཨ་ནི་མེད་མི་གི་ཨ་ལུ་གི་སེམས་ཁམས་འདི་ཚར་གཅིག་བ་ཚར་གཅིག་མར་ཆུང་ཀུ་ཆུང་ཀུ་སྦེ་དེ་སྦེ་འགྱོཝ་མས་ཟེར། དེ་ལས་ཏེ་གོ་ལེ་གོ་ལེ་སྦེ་འབད་ཞིནམ་ལས་དེ་ལས་སློབ་གྲྭ་ནང་ལས་དེ་སྦེ་དགོངས་ཞུ་འབད་དེ་སྦེ་ཡར་སོ་ནུག་མས། དེ་ལས་དེ་ནང་ལས་ཏེ་ད་སྨྱོ་རྫས་ལུ་ཤུགས་ཐེབས་སྦེ་ཨ་ནི་སྦེ་འགྱོཝ་མས་ཟེར། ཨ་ནི་ཚུ་མི་འགྱོ་ནི་གི་དོན་ལུ་ང་བཅས་ཀྱི་ཁ་ཐུག་ལས་ཏེ་སློབ་གྲྭ་ལྟེ་བ་འདི་གནམ་མེད་ས་མེད་ཀྱི་ཁག་ཆེཝ་སྦེ་དེ་སྦེ་བརྩི་དོ་ཟེར་ཞུ་ནི་ལགས། དུས་ཅི་གི་ཁས་བླངས་གསལ་བསྒྲགས་ནང་ལས་ད་ང་བཅས་ཀྱིས་དོ་རུང་འཕྲོ་མཐུད་དེ་སྦེ་ར་མི་སེར་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་གཞན་མི་ག་ར་ཞུ་ནི་གོ་སྐབས་ཕུལ་དཔ་འདྲཝ་ཅིག་འབད་བ་ཅིན་ངོ་ཚབ་གཞན་ཚུ་གོ་སྐབས་མི་ཐོབ་མས་ལགས། ལགས་སོ། བཀའ་དྲིན་ཆེ་ལགས། དང་པ་ར་ང་བཅས་ར་ག་ར་ལུ་སྐུ་གཟུགས་བཟང་པོ་དང་ལྷག་པར་དུ་ཏེ་བྱང་ཐིམ་ཕུག་གི་མི་སེར་ཆ་ཁྱབ་ལུ་ཏེ་བྱོན་པ་ལེགས་སོ་ཟེར་ཞུ་ནི། ད་དྲི་བ་འདི་ཐད་ཀར་དུ་ང་བཅས་ར་གི་ཏེ་དམངས་གཙོ་ཚོགས་པའི་གི་ཁས་བླངས་གསལ་བསྒྲགས་ལུ་གཞི་བཞགཔ་འདྲཝ་ཅིག་འབད་བ་ཅིན་ཏེ་མ་བཏུབ་བཏུབ་སྦེ་ཁས་བླངས་གསལ་བསྒྲགས་བརྩམས་ནུག་ཟེར་ཞུ་ནི། ད་དཔྱེ་འབད་བ་ཅིན་ང་བཅས་ར་གི་དབུལ་ཕོངས་ཀྱི་དཀའ་ངལ་ཕར་སྙེག་ཟེརཝ་མས། ཏེ་འདི་ནང་ལས་ང་བཅས་མཐུན་སྒྲིལ་ཚོགས་པའི་ཁ་ཐུག་ལས་ཏེ་ཁྱིམ་སྟོང་ཕྲག་ལྔ་གི་ཏེ་ཁས་བླངས་གསལ་བསྒྲགས་ནང་ཚུད་ཡོད་ཟེར་ཞུ་ནི། དྲི་བ་འདི་ཐད་ཀར་དུ་ད་དམངས་གཙོ་ཚོགས་པ་གི་ཏེ་རུང་ཁས་བླངས་གསལ་བསྒྲགས་འདི་ཏེ་ད་ཁས་བླངས་གསལ་བསྒྲགས་470འདི་མ་བཏུབ་བཏུབ་སྦེ་འདི་ནང་ལུ་པར་དང་གནམ་མེད་ས་མེད་ལེགས་ཤོམ་སྦེ་མཛད་གནང་ནུག། ཏེ་ང་བཅས་ར་འབད་ས་ཅིག་རུང་མཐུན་སྒྲིལ་ཚོགས་པའི་ནང་ལུ་ང་བཅས་ཀྱིས་ལོ་ཧབ་སྦེ་ཏེ་རྒས་ཤོས་ང་ར་ཨིན། ཆུང་ཤོས་སྤ་རོ་གི་བྱང་ཆུབ་མཚོ་མོ་འདི་ཏེ་གཅིག་ཁར་སྦེ་འབད་ཨ་ནི་ང་བཅས་ར་གིས་གནམ་མེད་ས་མེད་དེ་ནང་ལུ་རྩོད་བསྡུར་འབད་དེ་འབད་ཡི། དེ་བཟུམ་སྦེ་དམངས་གཙོ་ཚོགས་པའི་ནང་ལུ་ཡང་ཏེ་ད་ན་གཞོན་ད་ངོ་ཚབ་ཚེ་རིང་ཁོ་ར་གིས་འབད་བ་ཅིན་ཏེ་དེ་ནང་ལུ་བཅའ་མར་གཏོགས་ཏེ་གིས་སྦེ་དེ་ཚུ་ག་དེ་སྦེ་ཏེ་མཛད་ཅི་ག་ཏེ་ཨ་ནི་གི་གསལ་བཤད་ཅིག་གསུང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་ལགས། བཀའ་དྲིན་ཆེ་ལགས། ད་དུས་ཅི་ད་ད་ཅི་ང་ར་གོང་ལུ་ཞུ་དོ་བཟུམ་སྦེ་ང་བཅས་མི་སེར་དམངས་གཙོ་ཚོགས་པ་གིས་ལོ་ལྔ་ལྷགཔ་ཅིག་བཙག་འཐུ་ཕམ་མི་གི་ཉིནམ་ལས་བདུན་ཕྲག་གཅིག་དང་གཉིས་ཀྱི་ཉིནམ་ལས་འགོ་བཟུང་ཞིནམ་ལས་ཏེ་ཁས་བླངས་གསལ་བསྒྲགས་བཟོ་ནི་ནང་ལུ་ང་བཅས་ཀྱིས་མི་སེར་དང་གཅིག་ཁར་ལུ་གྲོས་བསྟུན་འབད་དེ་སྦེ་ཏེ་ད་ཁས་བླངས་གསལ་བསྒྲགས་ཀྱི་ཡོངས་བསྡོམས་འབད་བ་ཅིན་470དེ་ཅིག་དེ་སྦེ་བཟོ་སྟེ་སྦེ་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། ད་ནཱ་ལས་ཕར་ཁ་གསལ་སྦེ་ཕུལ་ནི་གོ་སྐབས་ཅིག་ང་གིས་ཕུལ་མི་ཚུགས་པས་ལགས། ད་ང་ར་དང་གཅིག་ཁར་ལུ་སྐར་མ་གཉིས་འབད་མི་གོ་སྐབས་འདི་ཞུ་གེ། ད་ཨ་ནི་གི་ལོ་རྒྱུས་ལེ་ཤ་ཐོན་ཡི། ང་ད་ཚུན་ཚོད་དྲི་བ་མ་ཞུ་ལགས། ད་ད་རིས་ངོ་ཚབ་ཁྱོད་ར་ཧེ་མ་ཏེ་རྒྱང་མཐོང་ནང་ལུ་ཏེ་ཕྱག་ལཱ་མཛད་དེ་སྦེ་བཞུགས་པའི་གི་ཉམས་མྱོང་ཡོད་པ་ལས་བརྟེན་ཏེ་སྦེ་ང་ར་དེ་ནང་ཕྱག་ཞུ་དོ་སྨོ་ཤིག་ལགས། ཨ་ནི་གུ་གཞི་བཞག་སྟེ་སྦེ་ཞུ་གེ། སྒེར་གྱི་རྒྱང་མཐོང་ཊི་ཝི་བཙུགས་ནི་ཟེརཝ་ད་ལུ་ད་ལྟོ་ང་བཅས་ར་གི་རྒྱང་མཐོང་གཞུང་གིས་དབང་བའི་གི་ཏེ་ད་རྒྱང་མཐོང་འདི་འབྲུག་རྒྱང་བསྒྲགས་ལས་འཛིན་ཨིན་ལགས། དེ་ཟེར་རུང་གི་ད་མ་སོང་པ་ཅིག་ནང་ལུ་ཁྲེ་ཁྲེ་ཇའི་ཀ་ལས་ཚུད། ཁྲེ་ཁྲེ་ར་པ་ཟེར་མི་གི་ཀོ་རི་ཡ་གི་ལས་འགུལ་ལས་ཚུད། ཁྲེ་ཁྲེ་རྒྱ་གར་གཞུང་ལས་གྲོགས་རམ་ཚུད་དེ་སྦེ་འབད་རུང་ཅ་ལ་གི་ད་མ་སོང་མི་སྟོབས་ལངམ་སྦེ་བཙུགས་མ་ཚུགས། དེ་རུང་གཞན་ཁའི་རྒྱལ་ཁབ་ནང་འབད་བ་ཅིན་མ་དངུལ་འདི་ཚུ་ག་ར་ཚོང་འབྲེལ་གྱི་ལས་བརྟེན་ཏེ་སྦེ་བཟོཝ་མས། ང་བཅས་རྒྱལ་ཁབ་ནང་ཚོང་འབྲེལ་གྱི་གསལ་བསྒྲགས་འབད་དེ་འབད་རུང་དེ་ལུ་ཏི་རུ་སྤྲོད་ནི་ཚེ་སུ་ཅིག་འབད་ག་ལགས། འཛིན་སྐྱོང་འཐབ་ནི་ནང་གནམ་མེད་ས་མེད་གདོང་ལེན་བྱུང་སྟེ་ཡོད་ལགས། ཏེ་ནཱ་སྒེར་གྱི་ཏེ་ད་ལྟོ་རྒྱང་མཐོང་བཙུགས་ནི་ཟེརཝ་ད་ལུ་སཱས་ཊེན་འབད་ནི་གི་དོན་ལུ་ཡུན་བརྟན་སྦེ་བཞག་ནི་གི་དོན་ལུ་ག་ཏེ་ལས་བཏོན་ཏེ་གི་སྦེ་དེ་རིགས་འབད་ནི་ན་གསུང་གནང་ལགས། ལགས་ལགས། ད་ང་བཅས་ར་སྒེར་གྱི་ཊི་བི་འདི་ཏེ་ད་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་སྦེ་དེ་སྦེ་བརྩི་དོ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ཀྱིས་སྒེར་གྱི་ཊི་བི་ཅིག་དེ་སྦེ་བཙུགས་དོ་ཟེར་ང་བཅས་ར་གིས་ཁྱབ་བསྒྲགས་དེ་སྦེ་འབད་འབདཝ་ད་ལུ་ཏེ་ད་ང་བཅས་ར་ལ་ལུ་ཅིག་ཏེ་ད་ཐུགས་ཁ་ལུ་འདྲ་མིན་སྣ་ཚོགས་སྦེ་དེ་སྦེ་ཤར་དོ་འོང་ནི་མས་ཟེར་ཞུ་ནི་ལགས། ང་བཅས་ར་གིས་སྒེར་གྱི་ཊི་བི་ཅིག་བཙུགས་ནི་ཨིན་ཟེརཝ་ད་ལུ་ཏེ་ད་དེ་ནང་ལས་ད་གནས་ཚུལ་ལས་བརྟེན་ཞིནམ་ལས་དེ་ནང་ལས་སྲིད་ཀྱི་དབང་ལུ་ཐལ་ཞིནམ་ལས་མེདཔ་བཏང་འོང་ཟེར་བའི་གི་ཏེ་ལོ་རྒྱུས་དེ་སྦེ་དར་ཁྱབ་སྦོམ་སྦེ་ར་འགྱོ་དེས་ཟེར་ཞུ་ནི་ལགས། ང་བཅས་ར་གི་ཁ་ཐུག་ལས་འབད་བ་ཅིན་སྒེར་གྱི་ཊི་བི་འདི་ད་གནས་ཚུལ་བཏང་དགོ་པའི་གུ་ལུ་ད་དེ་བ་ཡང་ལྷག་པའི་ང་བཅས་ར་གི་རྩེད་རིགས་ཀྱི་ཁ་ཐུག་ལས་སྤྲོ་བ་ལས་རིམ་ཁ་ཐུག་ལས་ཨ་ནི་ད་ང་བཅས་ར་ལམ་སྲོལ་གྱི་ཁ་ཐུག་ལས་སྦེ་ལེ་ཤ་འབད་ཐབས་འདུག་ཟེར་ཞུ་ནི་ལགས། ད་ག་ཅི་བ་ཡང་ལྷག་པའི་ཨ་ནི་སྒེར་གྱི་ཊི་བི་ལས་བརྟེན་ཏེ་སྦེ་ང་བཅས་ར་གི་ན་གཞོན་ལྕོགས་གྲུབ་ཡོད་མི་ལེ་ཤ་འདུག་ཟེར་ཞུ་ནི་ལགས། སི་ཀིལ་ཡོད་མི་གི་ན་གཞོན་ལེ་ཤ་འདུག་ཟེར་ཞུ་ནི་ལགས། ཨ་ནི་ཚུ་གི་དོན་ལུ་ང་བཅས་ར་གི་ཁ་ཐུག་ལས་འབད་བ་ཅིན་གཡོག་གི་གོ་སྐབས་སྦེ་བརྩི་དོ་ཟེར་ཞུ་ནི་ལགས། ཏེ་ད་ང་བཅས་ཨ་ནི་གི་སྒེར་གྱི་ཊི་བི་འདི་ཏེ་བཙུགས་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཨ་ནི་ན་གཞོན་གཡོག་གི་མ་ཐོབ་པར་སྡོད་མི་ཚུ་ཨ་ནཱ་ལས་འཛུལ་ཞིནམ་ལས་ཏེ་ང་བཅས་ར་ནཱ་ལས་ཕར་ལུ་ཏེ་མི་སེར་ལུ་ད་སྤུས་ཚད་དང་ལྡན་མི་གི་གནས་ཚུལ་སྤུས་ཚད་དང་ལྡན་མི་གི་ཏེ་ད་ང་བཅས་ཀྱི་ཡོན་ཏན་འདི་ཚུ་ག་ར་སྒེར་གྱི་ཊི་བི་ནང་ལས་ཐོབ་ནི་གི་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ལགས། ངེ་གི་དྲི་བ་འདི་མ་པ་ཡུན་བརྟན་སྦེ་ག་དེ་སྦེ་གནས་ཚུགས་ག་ཟེར་ཨིན། དེ་ར་འབད་རུང་ང་བར་ན་ལས་དེ་རུང་ནཱ་གི་ལྟ་བ་དང་གཞི་རྩ་སོ་སོ་ལུ་གཞི་བཞག་སྟེ་སྦེ་བཙུགས་བཙུགསཔ་འབད་ནི་དེ་གིས་ང་བཀའ་མ་བཅག་ཞུ་གེ་ལགས། ཡུན་བརྟན་ག་དེ་སྦེ་གནས་ཚུགས་ག་ཟེར་ཞུ་བའི་གི་དྲི་བ་ཅིག་ལགས། ད་ང་གིས་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ལས་སྐར་མ་4འི་གོ་སྐབས་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ད་རིས་མི་མང་བཙག་འཐུའི་རྩོད་འགྲན་གྱི་ལས་རིམ་ནང་ལུ་བྱོན་གནང་མི་དྲག་ཤོས་རྫོང་བདག་མཆོག་གིས་དབུ་གཙོས་པའི་ཏེ་སྐུ་མགྲོན་ཡོངས་དང་རྒྱང་མཐོང་གཟིགས་མི་དང་སྙན་གསན་གནང་མི་ག་ར་ལུ་སྐུ་གཟུགས་བཟང་པོ་དང་གཟིགས་པ་བདེ་ལེགས་ཟེར་ཞུ་གེ་ལགས། དང་པ་ར་ད་དེ་བཟུམ་སྦེ་ར་ནཱ་བུ་ཚུ་ལཱ་ག་དེམ་ཅིག་ཁག་ཆེ་ཏོག་ཏོ་ཨིན་རུང་རྒྱབ་ཁར་བཙུགས་བཞག་སྟེ་གིས་སྦེ་ནཱ་བྱོན་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་དམིགས་བསལ་གྱི་བཀའ་དྲིན་ཆེ་ཟེར་ཞུ་གེ་ལགས། དང་པ་ར། གཉིས་པ་ད་ད་རིས་བྱང་ཐིམ་ཕུག་གི་གདམ་ངོ་བསོད་ནམས་དཔལ་འབྱོར་ང་རའི་ཁ་ཐུག་ལས་ད་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁས་བླངས་འདི་ལེ་ཤ་ར་ཨིན་ལགས། ཨིན་རུང་ད་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གིས་སྦེ་ད་དག་པ་ཅིག་ཞུ་གེ་ཟེར་ཞུ་ནི་ལགས། དང་པ་ར་ད་ལ་ལུ་གིས་སླབ་མས་ལགས། འབྲུག་པའི་མིང་འདི་བཏགས་ད་ས་འབྲུག་ཟེར་སྨོ་ལགས། འབྲུག་རྟེན་འབྲེལ་ཚོགས་པ་འབྲུག་རྟེན་འབྲེལ་ཚོགས་པ་ཟེར་ཨིན་ལགས། ང་བཅས་ནཱ་ལས་ནི་ང་བཅས་འབྲུག་པའི་མིང་ང་བཅས་འབྲུག་པའི་མིང་འདི་བཏགས་ར་བཏགས་དགོ་ལགས། ཨིན་ཏེ་འབད་ས་ཅིག་རུང་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་ཁས་བླངས་ག་དེ་འབད་ཡི་ཟེར་བ་ཅིན་ག་ཅི་ར་འབད་རུང་ང་བཅས་མི་སེར་ག་ར་གི་དོན་ལུ་སྟབས་བདེ་ཏོག་ཏོ་བཟོ་དགོ་ལགས། དེ་ཡང་དེ་ང་བཅས་ཀྱི་མིང་ལས་འགོ་བཙུགས་ཏེ་གིས་སྦེ་ལགས། ང་བཅས་ཨ་རྒས་ཨང་རྒས་ལེ་ཤ་ར་ཨིན་ལགས། ང་བཅས་རྒྱལ་ཁབ་ནང་ལུ་ང་བཅས་ཁྲོམ་ཁར་ཨིན་རུང་ང་བཅས་གཡུས་ཁར་འབད་རུང་མིག་ཏོ་ལེགས་ཤོམ་སྦེ་མི་མཐོང་མས་ལགས། དེ་དུས་སུ་ལུ་སླབ་ད་གནམ་མེད་ས་མེད་འཇམ་ཏོང་ཏོ་སྦེ་ཨ་པ་ཨའི་ང་བཅས་ལུ་རྒྱབ་སྐྱོར་འབད་བ་ཅིན་ཨང་དང་པ་ནང་ཨེབ་ད་ཟེར། ང་བཅས་བླམ་ཆེན་རིན་པོ་ཆེ་མེ་མེ་སངས་རྒྱས་ག་ནེཤ་བྷག་ཝཱན་འདི་ཨང་དང་པ་ནང་སྡོད་འོང་ལགས། ཀ་ཁ་ག་ང་བཟུམ་སྦེ། ད་དེ་བཟུམ་སྦེ་ར་ལགས། ད་རིས་ནངས་པ་ག་ར་གིས་སླབ་མས་ལགས། དེ་འབདཝ་ད་མང་ཤོས་ཀྱིས་མི་ཞུ་བས་ལགས། ང་བཅས་ཀྱི་ཊེགསི་ལགས། ང་བཅས་ཀྱི་ཁྲལ། ང་བཅས་ཁྲལ་འདི་གནམ་མེད་ས་མེད་ཡར་བཀལ་ནུག་ཟེར་ཞུ་ནི་ལགས། ད་དེ་ག་ཅི་སྦེ་ཞུ་བ་ཅིན་ད་མ་པ་ང་བཅས་འབྲུག་པའི་མི་ང་བཅས་ཁྲལ་འདི་ང་བཅས་གཞུང་ལུ་ཕུལ་ར་ཕུལ་དགོ་ལགས། དེ་འབདཝ་ད་དང་པ་ར་ང་བཅས་ག་ཅི་འབད་དགོ་ཟེར་བ་ཅིན་ང་བཅས་མི་སེར་སྒྲིང་སྒྲིང་བཟོ་དགོ་ལགས། མི་སེར་སྒྲིང་སྒྲིང་བཟོ་བ་ཅིན་ང་བཅས་མི་སེར་གྱིས་ག་དེམ་ཅིག་ར་ཨིན་རུང་ང་བཅས་ཀྱིས་ཁྲལ་འདི་ཕུལ་ར་ཕུལ་འོང་ཟེར་ཞུ་ནི་ལགས། དེ་ཚུ་ག་ར་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་ལེགས་ཤོམ་སྦེ་ཧ་གོ་སྟེ་གིས་སྦེ་ང་བཅས་ཁྲིམས་ང་བཅས་ཊེགསི་འདི་ཁྲལ་འདི་ང་བཅས་ཀྱིས་བསྐྱར་ཞིབ་འབད་ནི་ཟེར་ཞུ་ནི་ལགས། དང་པ་ར། ད་དེ་བཟུམ་སྦེ་ར་ད་ལོན་སླབ་མས་སྨོ་ལགས། ད་ག་ཏེ་འགྱོ་རུང་ག་དེ་སྦེ་སྣང་བ་སྐྱེཝ་མས་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་འདི་མི་ཕྱུགཔོ་གི་རྒྱལ་ཁབ་ཨིན་མས་ཟེར། ག་ཏེ་འགྱོ་རུང་ལོན་མི་ཐོབ་པས་ཟེར། ས་དང་ཁྱིམ་དགོ་པས་ཟེར། དེ་འབད་ནི་དེ་གིས་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་ལེགས་ཤོམ་སྦེ་ཧ་གོ་ནི་དེ་གིས་ད་ནཱ་བུ་ཚུ་ལུ་ལོན་འདི་ག་དེ་སྦེ་ཕུལ་ནི་ཟེར་བ་ཅིན་ས་དང་ཁྱིམ་མ་དགོ་ལགས། ཀོ་ལེ་ཊ་རལ་ཟེར་སླབ་སྦེ། དེ་འབདཝ་ད་ལཱ་འབད་ནི་གི་སེམས་ཤུགས་འདི་ནང་ཐོན་ནི་ལས་གནས་སྐབས་དགོ་ལགས། འདི་ང་བཅས་ཀྱི་དྲག་ཤོས་པདྨ་ཚེ་དབང་གི་གནས་སྐབས་ཨིན་ལགས། Bhutan Idea and Innovation Bank ལགས། ང་བཅས་ན་གཞོན་འདི་ཚུ་ལེ་ཤ་ར་ཨིན་ལགས། རྒྱལ་ཁབ་ནང་ ལཱ་གཡོག་མ་ཐོབ་ནི། ཨ་ནི་འདི་ཚུ་ལུ་གནས་སྐབས་ལེགས་ཤོམ་ཡོད་པ་ཅིན་ལཱ་འབད་ནི་གི་སེམས་ཤུགས་ར་ཡོད་པ་ཅིན་ང་བཅས་ཀྱིས་ཕུལ་ར་ཕུལ་འོང་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ག་ཏེ་འགྱོ་རུང་ང་གིས་ག་ཅི་གོཝ་མས་ཟེར་བ་ཅིན་གོ་སྐབས་ལགས། ག་ཏེ་འགྱོ་རུང་ང་བཅས་ན་གཞོན་འདི་ཚུ་ལུ་གོ་སྐབས་མི་ཐོབ་པས་ལགས། ལཱ་གི་གོ་སྐབས་མི་ཐོབ་པས། ག་ཅི་སླབ་མས་ཟེར་བ་ཅིན་ཉམས་མྱོང་ཡོད་ག་ཟེར། ད་ང་བཅས་ར་གི་ང་བཅས་འབྲུག་རྒྱལ་ཁབ་ཀྱི་ན་གཞོན་འདི་ང་བཅས་འབྲུག་རྒྱལ་ཁབ་ཀྱི་སྲོག་ཤིང་ཨིན་ལགས། ད་ང་བཅས་ཀྱིས་ང་བཅས་འབྲུག་རྒྱལ་ཁབ་ཀྱི་ན་གཞོན་ལུ་རྒྱབ་སྐྱོར་མ་བྱིན་པ་ཅིན་ཁོང་ཚུ་ལཱ་གི་ཉམས་མྱོང་ག་དེ་སྦེ་ཐོབ་ནི་ལགས། དེ་འབད་ནི་འདི་གིས་ང་བཅས་བྷུ་ཊཱན་ཊེན་ཌལ་པར་ཊི་གིས་ང་བཅས་ན་གཞོན་ག་ར་ལུ་ལཱ་གི་གོ་སྐབས་བྱིན་ནི་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ལགས་སོ། འབྲུག་ཕུན་ཚོགས་པ་ལུ་ཕུལ་དགོ་ནི་མས་ལགས། ཕྱག་དང་པ། ཨ་ནི་ད་དང་པ་ར་ང་གིས་ནཱ་དུས་ཚོད་བཀག་མ་ད་ལགས། ཞུ་དགོ་པས། ནཱ་གིས་གསུངམ་ད་ཨ་ཙི་ཙི་གསར་གཏོད་བཞག་ནི་འདུག་ག་ལགས། ཨ་ནི་བོགསི་སྐད་ཆ་མེད་ག་ར་ལུ་ཨིན་ལགས། ད་གཅིག་ལུ་ཞུཝ་ད་ག་རའི་ཐོག་ལུ་གནངམ་ན། ད་ཨ་ནི་དྲི་བ་གནམ་མེད་ས་མེད་དྲི་བ་གཅིག་སྦེ་བཞག་གེ་ལགས། གནམ་མེད་ས་མེད་གནང་ཡང་མ་ཚུགས་ཞུ་ནི་སྦེ་བཀོད་གནང་ལགས། དྲི་བ་བཀོད་གནང་། ལགས་སོ་ལགས། ད་མ་པ་འདི་ནཱ་ལུ་ཏེ་ཡོདཔ་སྦེ་མིན་འདུག། དྲི་བ་འདི་ཨིན་ཏེ་ར་འབད་ཞུ་རུང་ཏེ་ད་བྷུ་ཊཱན་ཊེན་ཌལ་པར་ཊི་གི་ངོ་ཚབ་སྦེ་བྱོན་ཞིནམ་ལས་ནཱ་ལུ་ར་ཞུ་དགོ་པས་ལགས། ཏེ་དེ་སྦེ་ཞུ་དགོ་མི་འདི་ཏེ་ནཱ་གཞུང་གཡོགཔ་ནང་ལས་དགོངསམ་ཞུ་སྟེ་བྱོན་བྱོནམ་མེན་པས། ཏེ་ཨིན་ཏེ་ར་འབད་ཟེར་ཞུ་རུང་ཏེ་ད་རེས་ནངས་པ་ག་དེ་ཅིག་སྦེ་མཇལཝ་སྨོ་ཟེར་བ་ཅིན་ནཱ་བུ་གི་ཁས་བླངས་གསལ་བསྒྲགས་འདི་འགོ་ལས་མཇུག་ཚུན་ཚོད་ར་མཇལ་ཏེ་འབད་ཞུ་རུང་མང་ཤོས་ཅིག་མི་སྡེ་གི་ཞབས་ཏོག་འདི་གཞུང་གཡོགཔ་གི་ཞབས་ཏོག་འདི་ལེགས་ཤོམ་སྦེ་མི་ཐོབ་པས་མི་ཐོབ་པས་ཟེར་གྱི་ཏེ་ལོ་རྒྱུས་ར་ཐོནམ་ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ནཱ་གི་ཏེ་ཚོགས་པ་ནང་མཇལཝ་འདྲཝ་ཅིག་འབད་བ་ཅིན་དྲུང་ཆེན་བགྲེསཔ་མདོ་ཆེན་བགྲེསཔ་རྫོང་རབ་བགྲེསཔ་ལེ་ཤ་ར་མཇལཝ་ཨིན་པས་ལགས། ཏེ་ཨ་ནི་ཚུ་ཧེ་མ་གཞུང་གཡོགཔ་ནང་མཛདཔ་ད་ལུ་ཕྱག་ལཱ་ག་དེ་སྦེ་མཛད་མཛདཔ་ཨིན་ན། ཨ་ནི་ཅིག་ཏེ་ཡང་ཅིན་ཡར་ལས་དགོངས་ཞུ་བྱོན་ཏེ་སྦེ་བྱོནམ་ད་ལུ་ཚོགས་ཀྱི་ལས་རིམ་ཅིག་ལེགས་ཤོམ་སྦེ་མ་འགྲིག་པ་ཞིནམ་ལས་ཏེ་ད་ཡར་གཞུང་གཡོགཔ་གུ་ཁ་བཏང་ནི་འགོ་བཙུགསཔ་ཨིན་ན། ཏེ་ཨ་ནི་ཅིག་ག་དེ་སྦེ་ཨིན་ན་ཅིག་ནཱ་གི་ཁ་ཐུག་ལས་ཁ་གསལ་ཅིག་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ། ནཱ་གི་དྲི་བ་རྣམས་ལེགས་ཤོམ་ཨིན་མས་ལགས། ད་གཙོ་བོ་ར་ང་བཅས་ག་ར་གིས་མཁྱེན་ལགས། ང་བཅས་གཞུང་གཡོགཔ་ཚུ་ག་དེམ་ཅིག་དཀའཝ་སྤྱད་ཨིན་ན། ང་བཅས་རྩ་བ་གསུམ་ལུ་ག་དེམ་ཅིག་ལཱ་འབད་ཨིན་ན། དེ་འབད་ནི་དེ་གིས་གཅིག་འདི་ད་མ་པ་ག་ར་འདི་ལེགས་ཤོམ་སྦེ་བཟོ་མི་ཚུ་ཨིན་རུང་འདི་ནང་ལས་ང་བཅས་ཀྱིས་ག་དེ་སྦེ་མཐོངམ་མས་ཟེར་བ་ཅིན་ཨིང་སྐད་ནང་ཞུ་བ་ཅིན་conducive work environment ལགས། ང་བཅས་གཞུང་གཡོགཔ་ཚུ་ལུ་ང་བཅས་ཀྱིས་བློ་གཏད་བྱིན་དགོ་ལགས། ང་བཅས་ཀྱིས་བློ་གཏད་བྱིན་དགོ་ལགས། བློ་གཏད་བྱིན་པ་ཅིན་འགན་ཁུར་དང་འགན་འཁྲི་འབག་ར་འབག་འོང་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ང་བཅས་ཀྱིས་ད་ག་ཅི་བསྐྱར་ཞིབ་འབད་དགོ་ཟེར་བ་ཅིན་པེན་ཤཱན་ཟེར་སླབ་མས་ལགས། ད་རེས་ནངས་པ་གཞུང་གཡོགཔ་ཚུ་ལོ་20ལངམ་ཅིག་དགོངསམ་ཞུ་འགྱོཝ་མས་ལགས། ག་ཅི་སྦེ་ཟེར་བ་ཅིན་ད་འདི་ང་བཅས་ཀྱིས་ལེགས་ཤོམ་སྦེ་ར་བསྐྱར་ཞིབ་འབད་ནི་གི་ད་དུས་ཚོད་རན་ར་རན་ཅི་ཟེར་ཞུ་ནི་ལགས། ཏེ་ད་ང་བཅས་བྷུ་ཊཱན་ཊེན་ཌལ་པར་ཊི་གི་ཁ་ཐུག་ལས་ང་བཅས་གཞུང་གཡོགཔ་ཚུ་ལུ་བློ་གཏད་བྱིན་ནི་གི་དོན་ལུ་ག་དེ་སྦེ་འབད་ཡི་ཟེར་བ་ཅིན་ང་བཅས་ཀྱིས་ཧོམ་ཨོ་ནར་ཤིབ་ཟེར་སླབ་མས་ལགས། ལོ་30ལང་པ་ཅིན་ང་བཅས་ཀྱི་བྷུ་ཊཱན་ཊེན་ཌལ་པར་ཊི་གིས་ང་བཅས་གཞུང་གཡོགཔ་ལུ་ག་ར་ལུ་ཧོམ་ཨོ་ནར་ཤིབ་ཀོ་ཊ་ཕུལ་ནི་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། འབྲུག་མཐུན་སྒྲིལ་ལུ་ཕུལ་ཡི་ལགས། བཀའ་དྲིན་ཆེ་ལགས། ད་ངེ་གི་དྲི་བ་འདི་ད་བྷུ་ཊཱན་ཊེན་ཌལ་པར་ཊི་གི་ཏེ་མ་པ་མདང་ཞག་གཙོ་འཛིན་གྱི་དྲི་བ་ནང་ཡང་ཞུ་ཡི། ད་མི་སྡེ་བྷུ་ཊཱན་ཊེན་ཌལ་དང་འབྲུག་མཐུན་སྒྲིལ་ཟེརཝ་ད་ལུ་ཏེ་ད་མང་ཤོས་ར་མགུ་འཐོམ་མས་ཟེར། ད་ཨིན་རུང་ང་བཅས་ཀྱིས་ཤོང་སྤང་ཁ་ལས་ཕར་འགྱོཝ་ད་ཏེ་རུང་ཊེན་ཌལ་གྱི་འདི་གླངམོ་ཆེ་འབད་ནི་འདི་ཕྱི་རུ་འོངམ་མས། མཐུན་སྒྲིལ་འདི་ཉིནམ་ཤར་ཡར་ལས་ཡར་འགྱོཝ་མས་ཟེརཝ་ད་ཨ་ཙི་ཙི་ཨ་ནི་གིས་ཏེ་ད་ཨ་ཙི་ཙི་ཕན་མས་ཟེར། ད་དྲི་བ་འདི་ཐད་ཀར་དུ་ནཱ་གིས་ད་ཅི་ཞུ་དོ་བཟུམ་སྦེ་ཏེ་ལྟ་བ་དང་གཞི་རྩ་འདི་མང་ཤོས་ར་ཏེ་མ་པ་མི་གི་ཞབས་ཏོག་ཞུ་ནི་འདི་ར་མས་ཟེར་ཞུ་ནི་སྦེ་ཨིན། ཅིག་དེ་བཟུམ་སྦེ་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་ཏེ་ང་བཅས་ཁས་བླངས་གསལ་བསྒྲགས་215གི་གྲས་ཁར་ལུ་ཏེ་ནཱ་བུ་གིས་གསན་གསན་ཟེར་འོང་ལགས། ཏེ་ཞབས་ཏོག་གདན་ས་འདི་འབད་དགོ་པས། ཏེ་ཨ་ནི་ལུ་ད་དྲི་བ་འདི་ཐད་ཀར་དུ་ཏེ་འབྲུག་བྷུ་ཊཱན་ཊེན་ཌལ་པར་ཊི་གིས་ཏེ་ང་བཅས་ཀྱི་ཞབས་ཏོག་གདན་ས་འདི་ལྷན་རྒྱས་གདན་ས་འདི་ཞབས་ཏོག་གདན་ས་བཟོ་མི་འདི་ལུ་དེ་ལུ་ཡིད་ཆེས་ཉེ་རང་འདི་ཡོད་ག་ཟེར་ཨ་ནི་དྲི་བ་ཨིན་ལགས། ལགས་སོ་ལགས། བཀའ་དྲིན་ཆེ། ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ལགས། མ་པ་ང་བཅས་བླམ་ཆོས་རིན་པོ་ཆེ་ལགས་རྣམ་ཅོ་ནི་སྦོམ་སྦེ་ར་ཡོད་ལགས། ག་ཅི་སྦེ་ཟེར་བ་ཅིན་ནཱ་བུ་ཚུ་གི་དཀའ་ངལ་དང་དཀའ་སྡུག་ཧ་གོ་ནི་ཉན་ནི་གི་དོན་ལུ་སྤྲོ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དང་པ་ར་དེ་འབད་ནི་འདི་གིས་ངོ་མི་བཟོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ང་བཅས་ཀྱི་ད་སོང་སྟེ་ང་བཅས་ཀྱི་ཁས་བླངས་ནང་ཡོད་མ་པ་ད་མི་མང་ཞབས་ཏོག་ལྟེ་བ་ཟེར་སྨོ་ལགས། ད་རྒེད་འོག་རེ་རེ་ནང་ལུ་ད་ཕྱག་ལཱ་ད་ང་བཅས་ད་ཕྱག་ལཱ་ལེགས་ཤོམ་སྦེ་ཕུལ་ནི་གི་དོན་ལུ་ང་བཅས་མི་སེར་གྱི་དོན་ལུ་ལགས། ད་དེ་ད་ང་བཅས་ཀྱི་ད་ནཱ་བུ་ཚུ་ནཱ་གི་སོང་སྟེ་བློན་པོ་གདན་ས་འདི་ད་ཅིག་ལས་ལེགས་ཤོམ་སྦེ་མནོ་བསམ་བཏང་བ་ཅིན་གནས་སྐབས་འདི་གནམ་མེད་ས་མེད་ལེགས་ཤོམ་ཨིན་མས་ལགས། དེ་འབདཝ་ད་ངེ་གི་ཚ་གྱང་སྦོམ་ཤོས་ར་ག་ཅི་ཨིན་ཟེར་བ་ཅིན་དེ་སྒང་གནམ་ལོ་2008ལུ་ང་བཅས་ཀྱིས་ཀ་རོར་30ལགས། 30 crores ང་བཅས་ཀྱིས་ཕར་བློན་པོ་གདན་ས་ད་ བློན་པོ་གདན་ས་དང་བློན་ཆེན་གདན་ས་ཚུ་ནང་ང་བཅས་ཀྱིས་ད་གཞུང་གི་མ་དངུལ་ཨེམ་ཅིག་ང་བཅས་ཀྱིས་ཕར་ཟད་འགྲོ་བཏང་བཏངམ་ཨིན་ཟེར་ཞུ་ནི་ལགས། དེ་འབད་ནི་དེ་གིས་ད་དེ་བཟུམ་སྦེ་ར་ཕར་སྲུང་སྐྱོབ་ཀྱི་དོན་ལུ་བཞག་གནང་ཟེར་ཞུ་ནི་ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས་སོ་ལགས། དང་པ་ར་འབྲུག་རྟེན་འབྲེལ་ཚོགས་པ་ལུ་ཏེ་ང་བཅས་ཧོངས་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་སྦེ་ཨིན་ལགས། མ་པ་ངེའི་དྲི་བ་འདི་ཊེགསི་དང་ལོན་གུ་མེན་ཟེར་ཞུ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་ཊེགསི་འདི་གིས་ག་ཅི་འབདཝ་སྨོ། ཁྲལ་འདི་གིས་ག་ཅི་འབདཝ་སྨོ་ཟེར་བ་ཅིན་མི་ཁྲལ་སྤྲོད་མ་ཚུགས་མི་ལུ་གཞུང་གིས་ཁྲལ་རྩ་དང་སྤུ་ལས་མི་བཀལ་ཟེར་ཞུ་ནི་སྦེ་ཨིན། ང་བཅས་ད་རེས་འབྲུག་རྒྱལ་ཁབ་ནང་ལུ་ཁྲལ་སེལ་ན་མ་སེལ་མ་ད་རེས་ཨང་ཚར་གཅིག་སེལཝ་ད་ལུ་ང་བཅས་ག་ཅི་འབད་ཡི་ཟེར་བ་ཅིན་ཨ་ནི་ཁྲལ་འདི་གིས་ང་བཅས་ཨ་ལུ་གི་སི་ཀུལ་ནང་ལུ་སློབ་གྲྭ་ཕྱེ་དོ། ག་རི་ལམ་སྨོ་ལགས། སྨན་ཁང་གི་སྨན་ག་ར་ཁྲལ་ནང་ལས་འོང་དོ་ཟེར་ཞུ་ནི་སྦེ་ཨིན་ལགས། ད་ངེའི་དྲི་བ་འདི་ག་ཅི་སྨོ་ཟེར་བ་ཅིན་ཨ་ནི་ཆམ་ཆིམ་མེན་པར་རྒྱལ་ཁབ་ནང་ལུ་གཞི་འགྱམ་འདི་སྒྲིང་སྒྲི་སྦེ་བཙུགས་དགོ་པ་ཅིན་དམངས་གཙོ་གི་ལམ་ལུགས་འདི་ཨིན་ལགས། དམངས་གཙོ་གི་ལམ་ལུགས་འདི་ངན་ལྷད་མེད་པར་སྒྲིང་སྒྲི་བཟོ་དགོ་པས་ལགས། དུས་ཅི་བཙག་འཐུ་ལྷན་ཚོགས་ཀྱིས་སྒོ་བདའ་སྟེ་འགྱོ་ནི་མེད་ཟེར་མི་འདི་ང་རའི་ཧོངས་ལས་གནམ་མེད་ས་མེད་རྒྱབ་སྐྱོར་བརྒྱ་ཆ་ལས་བརྒྱ་ཆ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ནཱ་ད་རེས་རྟེན་འབྲེལ་ཚོགས་པ་འགོ་དང་པ་བཅའ་མར་གཏོགསཔ་ད་ལུ་ཏེ་རྟེན་འབྲེལ་ཚོགས་པ་ནང་ལུ་ངན་ལྷད་དང་འབྲེལ་བ་ཡོད་ནི་གི་བཀག་ཐབས་འབད་ནི་གི་དོན་ལས་ཏེ་རྟེན་འབྲེལ་ཚོགས་པ་ནང་ལུ་ཁས་བླངས་ག་ཅི་ར་ཡོད་ག། འཆར་གཞི་ག་ཅི་ར་ཡོད་ག། དམངས་གཙོ་གི་ལམ་ལུགས་ཀྱི་གཞི་འགྱམ་འདི་སྒྲིང་སྒྲི་སྦེ་བཙུགས་ནི་གི་དོན་ལས་ཁས་བླངས་ག་ཅི་ར་ཡོད་ག་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ། ད་གཅིག་འདི་མ་པ་ང་བཅས་ཀྱིས་ཁས་བླངས་ནང་མ་བཙུགས་རུང་ལགས། ང་བཅས་ཀྱིས་ད་དང་པ་ར་ང་བཅས་སྲིད་འཛིན་མཆོག་དང་ང་བཅས་འདེམས་ངོ་འདི་ཚུ་གིས་ག་དེ་འབད་ཡི་ཟེར་བ་ཅིན་ང་བཅས་རང་གི་ཨ་ནི་སླབ་མས་ལགས། མོ་རལ་རི་སི་པོན་སི་བི་ལི་ཊི་སྨོ་ལགས། དེ་ནང་ཐོན་ནི་ལས་ང་བཅས་བཙག་འཐུ་ལྷན་ཁག་གི་ལེ་ཤ་ར་ཡོད་ལགས། ཨ་ནི་ང་བཅས་བཅའ་མར་མ་གཏོགས་པའི་ཧེ་མ་ཨ་ནི་ཚུ་གིས་ང་བཅས་ཀྱི་ཀྲའི་ཊི་རི་ཡ་ཕུལ་ཕིལ་འབད་དོ་ག་མ་འབད་དོ་ག་དེ་འདི་གཅིག་ཨིན་ལགས། ད་དེ་བཟུམ་སྦེ་ར་ད་ང་བཅས་ ད་དུས་ཚོད་སོང་འདུག་ལགས། དགོངསམ་མ་ཁྲེལ། ད་ང་ར་དང་གཅིག་ཁར་ལུ་སྐར་མ་2་འབད་མི་གི་གོ་སྐབས་འདི་ཞུ་གེ་ཞུ་ནི་ལགས། བྷུ་ཊཱན་རྟེན་འབྲེལ་ཚོགས་པ་གིས་གཏའ་མ་མེད་པའི་གི་སྐྱིན་འགྲུལ་ཅིག་བྱིན་ནི་ཟེརཝ་ད་ལུ་དངུལ་ཁང་འདི་ཚུ་ག་དེ་སྦེ་ཁ་བཟེད་དོ་ག་མནོ་བའི་གི་དོགས་པ་ཅིག་སྦོམ་ར་ཆགས་ཅི། དེ་འབདཝ་ད་ལུ་མར་ཉན་ཉན་འབདཝ་ད་ལུ་BIIB ཟེར་གནས་སྐབས་དང་རིམ་པ་ཡོདཔ་འདྲཝ་ཅིག་འབད་བ་ཅིན་དེ་ལུ་གཏའ་མ་མེད་པའི་གི་ཏེ་ད་ལོན་འདི་ཨ་ནི་མེད་པ་ལགས། གནས་སྐབས་དང་རིམ་པ་འདི་ཧེ་མ་ལས་ར་གཏའ་མ་བཙུགས་ཏེ་གི་སྦེ་ཏེ་ལོན་ལེན་མི་གི་སྲོལ་འདི་མ་གོ་ལགས། ཏེ་དེ་གཉིས་ག་དེ་སྦེ་ནཱ་གིས་འགྲེལ་བཤད་གནང་ནི་ན་ཅིག། ལགས་ལགས་བཀའ་དྲིན་ཆེ། ད་Bhutan Idea and Innovation Bank ཟེར་སླབ་ད་སྨོ་ལགས། ད་ང་བཅས་ན་གཞོན་འབད་རུང་འདྲ་ཚོང་པ་འབད་རུང་འདྲ་ད་ག་ར་ལུ་མ་དངུལ་མེད་ལགས། ད་དེ་འབདཝ་ད་ད་ཕྱི་རྒྱལ་ཁབ་བཟུམ་ཅིག་འབད་བ་ཅིན་ད་ཕྱུགཔོ་འགྱོ་ནི་གི་དོན་དག་ལུ་ང་བཅས་ཏི་རུ་མ་དགོ་ལགས། ང་བཅས་ས་དང་ཁྱིམ་མ་དགོ་ལགས། དེ་འབདཝ་ད་གནས་སྐབས་དགོ་ལགས། ཨའི་ཌི་ཡ་ལགས། གནས་སྐབས་ཡོད་པ་ཅིན་ཏེ་ཕྱུགཔོ་འགྱོ་ར་འགྱོ་འོང་ལགས། ད་དེ་བཟུམ་སྦེ་ར་ང་བཅས་ནཱ་འབྲུག་རྒྱལ་ཁབ་ནང་ད་ཏི་རུ་མེད་རུང་ང་བཅས་ཉམ་ཆུང་གི་དོན་ལུ་ག་ཅི་སྦེ་ཟེར་བ་ཅིན་ད་བྷུ་ཊཱན་རྟེན་འབྲེལ་པར་ཊི་འདི་ང་བཅས་མི་ཆེ་ཉམ་ཆུང་འདི་ཚུ་གི་སྟབས་མ་བདེཝ་ཚུ་ག་ར་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ལགས། དེ་འབད་ནི་དེ་གིས་ང་བཅས་ཀྱིས་ད་ཆ་རོགས་འབད་ནི་གི་དོན་ལུ་ད་ང་བཅས་ཀྱིས་ད་ཏི་རུ་མ་དགོ། དེ་འབདཝ་ད་ནཱ་གི་གནས་སྐབས་དང་ལཱ་འབད་ནི་གི་སེམས་ཤུགས་ར་ཡོད་པ་ཅིན་ང་བཅས་ཀྱིས་རྒྱབ་སྐྱོར་གནང་འོང་ཟེར། ཏེ་དེ་འབད་ནི་དེ་ང་བཅས་ཀྱིས་བཙུགས་བཙུགསཔ་ཨིན་ལགས་ཁས་བླངས་ནང་། ལཱ་འབད་ནི་གི་གནས་སྐབས་དང་སེམས་ཤུགས་ཡོད་པ་ཅིན་ཏེ་རྒྱབ་སྐྱོར་ཕུལ་ནི་ཟེར། རྒྱབ་སྐྱོར་འདི་ཏེ་གནས་སྐབས་དང་སེམས་ཤུགས་འདི་གདོང་བཙུགས་ཏེ་སྦེ་ལཱ་འབད་དགོ་པ་ཅིན་རྒྱབ་སྐྱོར་འདི་ཏི་རུ་དགོ་ནི་མས་པ་ལགས། ད་དེ་གི་ཐབས་ཤེས་ག་ཏེ་ལུ་བཏོན་ནི་སྨོ་ལགས། ལགས་ལགས། ད་དེ་བཟུམ་སྦེ་ར་ད་ང་བཅས་ཚོང་པ་ལེ་ཤ་ར་ཡོད་ལགས། ལ་ལུ་ལུ་གནས་སྐབས་ལེགས་ཤོམ་མེད། ཏེ་གནས་སྐབས་འཚོལཝ་མས་ལགས། ད་གནས་སྐབས་ཡོད་པ་ཅིན་ཏེ་ང་བཅས་ཚོང་པ་འདི་ཚུ་གིས་ཏི་རུ་འདི་ནང་བཙུགས་ར་བཙུགས་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ད་སྐར་ཆ་19་འདི་ཕྱིས་ར་མས་ལགས། ང་དྲི་བ་ལོགས་སུ་སྦེ་མི་ཞུ། ད་སྐར་མ་4འི་གོ་སྐབས་འདི་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ལགས་སོ་བཀའ་དྲིན་ཆེ་ལགས། ད་ད་རིས་ང་བཅས་ར་ནཱ་ཏེ་བྱང་ཐིམ་ཕུག་གི་འདེམས་ཁོངས་ནང་ལུ་ཏེ་ག་ནི་བ་རྩ་ཆེ་བའི་གི་ཏེ་འདེམས་ཁོངས་ཨིན་དེ་ར་འབད་ས་ཅིག་རུང་ར་རྫོང་ཁག་20གི་དཔེ་ལྟ་ས་གི་འདེམས་ཁོངས་ཨིནམ་ལས་བརྟེན་ཏེ་གིས་སྦེ་ད་རིས་ང་ར་གི་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་གོ་སྐབས་ཞུ་སྟེ་གིས་སྦེ་ཏེ་ནཱ་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ཅིག་ཞུ་གེ་ཟེར་ཞུ་ནི་སྦེ། ད་མ་པ་ང་བཅས་ཀྱི་བཙག་འཐུ་གི་ལམ་ལུགས་འདི་དམ་དམ་ཡོད་ལགས། ཨིན་དེ་ར་འབད་ས་ཅིག་རུང་ང་བཅས་ཀྱི་གསུང་བཤད་འདི་ཚུ་མཇལ་བལྟ་འབདཝ་ད་ལུ་མང་ཤོས་ར་ཏེ་ཕྱག་འགྱེད་ཕུལ་དེས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་ར་འབད་ས་ཅིག་རུང་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་ང་བཅས་ཕྱག་འགྱེད་གསུམ་ཕུལ་དོ་ད་རིས་ལགས། ཕྱག་འགྱེད་དང་པམ་འདི་ང་བཅས་ར་གི་མཐུན་སྒྲིལ་ཨེཔ་འདི་ཨིན་ཟེར་ཞུ་ནི་སྦེ། འཕྲུལ་རིག་དང་དེང་སང་ལུ་ང་བཅས་ར་གི་མེད་ཐབས་མེདཔ་ཅིག་ཨིནམ་ལས་བརྟེན་ཏེ་གིས་འབད་ཞིན་ན་འབྲུག་མཐུན་སྒྲིལ་ཚོགས་པ་གིས་ང་བཅས་ཀྱི་ཏེ་ད་བཀོད་སྒྲིག་གི་སྐབས་ལས་ར་ད་ཁས་བླངས་གསལ་བསྒྲགས་གྲུབ་སྟེ་གིས་འབད་ཞིན་ན་ནཱ་ཕུལ་མི་འདི་ད་རེས་ང་བཅས་ར་གི་ སྤྱི་ཚོགས་ཀྱི་རྒྱལ་རབས་ནང་ལུ་འགོ་དང་པ་ཨིན་ཟེར་ཞུ་ནི། བཀའ་དྲིན་ཆེ་ཟེར། དེ་ནང་བྱང་ཐིམ་ཕུག་གི་མི་སེར་གྱི་ཐུགས་སྨོན་དང་སྐུ་མཛད་དྲིན་མ་ལས་བལྟ་སྟེ་གི་སྦེ་བརྟེན་ཏེ་གི་སྦེ་ཞིནམ་ལས་ང་བཅས་ཕུལ་དོ་ཟེར་ཞུ་ནི། ད་གཅིག་འདི་ང་བཅས་ར་གིས་མང་ཤོས་ར་དཀའ་ངལ་གྱི་སྐོར་ལས་ཞུ་དོ་ཟེར་ཞུ་ནི། ད་ང་ར་གིས་མཇལ་བལྟ་འབད་བ་ཅིན་ཟླ་གཅིག་ཁྱབ་དང་ཟླ་གཉིས་བྱུང་ཟེར་དོ་བཟུམ་མེན་མས། ཀོ་བིཌ་ཀྱི་ཉེནམ་ལས་བརྟེན་ཏེ་འབད་ས་ཅིག་རུང་དེ་ནང་ལུ་ང་བཅས་ར་གིས་གོ་སྐབས་ལེ་ཤ་མཇལ་ཡི་ཟེར་ཞུ་ནི་སྦེ་ཨིན། ད་ཨ་ནི་ནང་ལུ་འབདཝ་ད་ཁས་བླངས་གསལ་བསྒྲགས་215ལས་ང་བཅས་ཀྱིས་གཅིག་འདི་ད་མཐུན་སྒྲིལ་ཨེཔ་འདི་ང་བཅས་ཀྱིས་གྲུབ་ཚར་ཡི། ད་ཨ་ནི་འབདཝ་ད་214གུ་བུད་སོ་ཡི་ཟེར་ཞུ་དོ། ད་དེ་གུ་ང་བཅས་ཀོ་བིཌ་ཀྱི་ཉེནམ་ལས་བརྟེན་ཞིནམ་ལས་ང་བཅས་ཀྱིས་ཐབས་ཤེས་གནས་སྐབས་ག་ཅི་ཐོབ་ཅི་ཟེར་བ་ཅིན་དེ་ནང་དེ་ཉིད་ལས་མ་འོངས་པའི་དུས་ལུ་འདི་ང་བཅས་ར་གི་ན་གཞོན་འདི་ཚུ་ག་ར་ཏེ་ཕྱི་རྒྱལ་ཁབ་ལས་ཨིནམ་ལས་བརྟེན་ཏེ་གི་སྦེ་ནཱ་བུ་གིས་མ་སེམས་འདྲོག་ཅིག་འབད་བ་ཅིན་ཏེ་ང་བཅས་ཨོསི་ཊེ་ལི་ཡ་གི་སྨན་ཁང་དེ་ཞུ་ཡི་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ད་ང་བཅས་ཀྱིས་མར་ལས་ཁ་ཙ་ཁ་ཉིནམ་འབད་སྒང་ལས་ང་བཅས་ཨོསི་ཊེ་ལི་ཡ་གི་ཆ་རོགས་ཚུ་ལས་ཚོར་ད་ཨིན་མས་ལགས། ད་ཡར་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཀྱི་བསྟུན་གྲོས་མ་ཐུབ་ཐུབ་སྦེ་རྐྱབ་ནི་གི་ལེ་ཤ་ར་ཡོད། ཨིན་དེ་ར་འབད་ས་ཅིག་རུང་ད་ཨོསི་ཊེ་ལི་ཡ་གིས་ཏེ་དེམ་ཅིག་སྦེ་བཞག་ད་ཟེར་གསུངས་ཏེ་ཁོང་གིས། ད་གནས་སྐབས་དང་ཐབས་ཤེས་འདི་ད་ཚུན་ཚོད་མ་ཐོབ་པས། ཏེ་མཐུན་སྒྲིལ་ཚོགས་པ་གིས་གནང་སྟེ་བཀའ་དྲིན་ཆེ། ཏི་རུ་དགོ་པ་ཅིན་ང་བཅས་ར་ཡོད་ཟེར་གསུངས་ཏེ་ཁོང་གིས། ང་བཅས་འབྲུག་རྒྱལ་ཁབ་ལས་ཏི་རུ་མི་ཞུ་ཟེར་གསུངས་ཏེ། ག་ཅི་སྨོ་ཟེར་བ་ཅིན་ཀོ་བིཌ་ཀྱི་དུས་ཚོད་ལུ་ཏི་རུ་ཐེར་འབུམ་བརྒྱད་བརྒྱད་དགུ་དགུ་ཅིག་ང་བཅས་ར་ང་བཅས་ནཱ་ལུ་ཏེ་གློག་མེ་ལས་འཛིན་གྱི་ཁྲལ་འུ་འོང་འབབ་སྦེ་ཧབ་སྦེ་ཏི་རུ་མར་ལས་ཕུལ་བཏངམ་ལས་བརྟེན་ཏེ་གི་སྦེ་སྨན་ཁང་ཉོ་བ་ཅིན་ཐེར་འབུམ་གཅིག་དང་གཉིས་ཀྱི་ལཱ་ཨིན་མས། ཏེ་ང་བཅས་ར་གིས་འབད་དོ་ཆེ་ཡ། ཏེ་དུས་ཚོད་བརླག་སྟེ་གི་སྦེ་བསྟུན་གྲོས་རྐྱབ་མི་དགོ་པས་ཟེར་གསུངས་ཏེ། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་རིས་ང་བཅས་ར་གི་མི་སེར་བསྟུན་གྲོས་ང་བཅས་ར་གི་ན་གཞོན་དང་ཚུ་ཏེ་མ་འོངས་པའི་དུས་ཚོད་དང་ཕྱི་རྒྱལ་ཁབ་ཀྱི་མི་སེར་དང་བསྟུན་གྲོས་རྐྱབ་པ་ལས་བརྟེན་ཏེ་གི་སྦེ་ཞིནམ་ལས་ད་ང་བཅས་ཀྱི་ཨོསི་ཊེ་ལི་ཡ་གི་སྨན་ཁང་གི་ཁས་བླངས་གསལ་བསྒྲགས་འདི་ད་རུང་ཁོང་ར་གིས་མཛད་པ་ལས་བརྟེན་ཏེ་གི་སྦེ་ཞིནམ་ལས་གནས་སྐབས་འདི་ང་བཅས་ཀྱིས་ཕུལ་ད་ཡི། ཕྱག་ལཱ་འདི་ཁོང་ར་མཛད་པ་ལས་བརྟེན་ཏེ་གི་སྦེ་ཏེ་ང་བཅས་གྲུབ་སོ་སྦེ་རྩིས་ར་བཏུབ་པས་ཟེར་ཞུ་ནི་ཨིན་ལགས། ཨ་ནི་གཅིག་ལགས། ད་གསུམ་པ་ཐད་ཁར་ང་བཅས་ར་ག་ནི་བ་ཁག་ཆེ་འདི་ག་ཅི་སྦེ་མཇལ་ཡི་ཟེར་བ་ཅིན་ཏེ་ང་བཅས་ར་གི་ནཱ་རྒྱལ་ཁབ་ནང་འོང་འབབ་སྦོམ་ཤོས་ཅིག་ག་ཅི་འདུག་ཟེར་བ་ཅིན་ཏེ་གློག་མེ་ལས་འཛིན་ལས་བརྟེན་ཏེ་གི་སྤུ་ན་གཙང་ཆུ། ཨ་ནི་འབད་བ་ཅིན་གནམ་མེད་ས་མེད་ག་ར་ཐུག་ས་ཅིག་འདུག་ཟེར་ཞུ་ནི་སྦེ། སྤུ་ན་གཙང་ཆུ་འདི་ང་བཅས་ཀྱིས་ག་དེ་སྦེ་མཇལཝ་སྨོ་ཟེར་བ་ཅིན་དེ་ནང་ལུ་ང་བཅས་ཀྱིས་ཏེ་ད་རེས་ཀ་ལཱ་འདི་ཏེ་བཀའ་ཐང་བཀའ་ཆ་འབདཝ་ལས་བརྟེན་ཏེ་གི་སྦེ་ཞིནམ་ལས་དེ་ནང་ལུ་ཐེར་འབུམ་86ང་བཅས་ཀྱིས་འཛུལ་སོ་ཡི་ལགས། དེ་ལས་བུ་ལོན་ཐེར་འབུམ་60ཡོད་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཞིནམ་ལས་ད་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁོངས་ལས་ཁས་བླངས་གསལ་བསྒྲགས་ག་ཅི་ཕུལ་དོ་ཟེར་བ་ཅིན་ང་བཅས་ཀྱི་འོང་འབབ་འདི་ཐེར་འབུམ་30། བུ་ལོན་ཡངས་ཆག་འདི་ཐེར་འབུམ་30། དེ་བ་ཡང་ཧབ་སྦེ་བུ་ལོན་གྱི་ཏེ་བཏབ་ནི་གི་ང་བཅས་ཀྱི་དུས་ཚོད་འདི་ཕར་འཕུལ་རྐྱབ་སྟེ་གི་ལོ་30ཟེར་30 by 30 by 30ཟེར་མི་འདི་ཐད་ཀར་དུ་ཆ་འཇོག་མ་འདྲཝ་སྦེ་ཕུལ་དོ་ཟེར་ཞུ་ནི། དེ་ག་ཅི་སྨོ་ཟེར་བ་ཅིན་ང་བཅས་ར་གི་སྤུ་ན་གཙང་ཆུ་འདི་འགོ་བཙུགས་ཏེ་གི་སྦེ་ང་བཅས་ལཱ་འགོ་བཙུགས་དཔ་འདྲཝ་ཅིག་འབད་བ་ཅིན་ཌེམ་གྱི་ཐོག་ཚད་བཅད་དཔ་འདྲཝ་ཅིག་འབད་བ་ཅིན་དེ་གིས་ལོ་རེ་རེ་ང་བཅས་ར་གི་འོང་འབབ་ཐེར་འབུམ་30ཐོབ་ཟེར་ཞུ་ནི། དེ་བ་ཡང་ཧབ་སྦེ་ང་བཅས་ར་གི་ཀོ་བིཌ་ཀྱི་ཐབས་ཤེས་གནས་སྐབས་ག་ཅི་ཐོབ་ཅི་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གིས་སྐྱིད་སྡུག་གནངམ་ལས་མ་ཚད་པར་དེ་བ་ཡང་ཧབ་སྦེ་ང་བཅས་ར་གི་བུ་ལོན་བཏབ་མ་དགོ་པར་ང་བཅས་ར་གི་དུས་ཚོད་འདི་ཕར་འཕུལ་རྐྱབ་ཐོབ་ཅི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་སྦེ་སྤུ་ན་གཙང་ཆུ་འབད་ས་ཅིག་རུང་ང་བཅས་ར་གི་གན་རྒྱ་དང་འཁྲིལ་ཏེ་གི་སྦེ་ཞིནམ་ལས་རྒྱ་གར་གཞུང་ལུ་ཞུ་སྟེ་གི་སྦེ་ཞིནམ་ལས་ང་བཅས་ཀྱི་ཐེར་འབུམ་30འདི་བུ་ལོན་འདི་ང་བཅས་བཏབ་མ་དགོ་པར་ང་བཅས་བཟོ་ཚུགས་ཟེར་ཞུ་ནི། མཇུག་ར་དེ་བཟུམ་སྦེ་ང་བཅས་ཀྱིས་གནས་སྐབས་གསརཔ་ཅིག་ག་ཅི་ཐོབ་ཅི་ཟེར་བ་ཅིན་སྤུ་ན་གཙང་ཆུ་འདི་ལོ་12ནང་ལུ་བུ་ལོན་བཏབ་དགོ་ལགས། ད་ང་བཅས་ཀྱིས་ཀོ་བིཌ་ཀྱི་དེ་སྦེ་བརྟེན་ཏེ་གི་སྦེ་ཞིནམ་ལས་ལོ་30ནང་བཏབ་ནི་གི་སྦེ་ང་བཅས་ཐད་ཀར་དུ་ནཱ་ལུ་ཕུལ་ཚུགས་ཟེར་ཞུ་ནི། བཀའ་དྲིན་ཆེ། ལགས་སོ་ལགས། ད་ང་བཅས་ར་གི་དཔལ་འབྱོར་འདི་བཅོ་ཁ་རྐྱབ་དགོཔ་འདྲཝ་ཅིག་འབད་བ་ཅིན་དེ་འཕྲོ་ལས་བཅོ་ཁ་རྐྱབ་དགོཔ་འདྲཝ་ཅིག་འབད་བ་ཅིན་ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འབད་བ་ཅིན་དཔལ་འབྱོར་ལྷན་ཐབས་དེ་སྦེ་དེ་སྦེ་བརྩི་དོ་ཟེར་ཞུ་ནི་ཨིན་ལགས། ཧེ་མ་2013གི་བར་མཚམས་ནང་ཕར་དཔལ་འབྱོར་གྱི་གནས་སྟངས་མེདཔ་ཐལ་ཏེ་སྦེ་ཡོདཔ་ད་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཐེར་འབུམ་5གི་སྦེ་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་མེདཔ་ཐལ་མི་འདི་དེ་སྦེ་བཅོ་ཁ་རྐྱབ་ཅི་ཟེར་ཞུ་ནི་ཨིན་ལགས། དུས་ཅི་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ཐེར་འབུམ་15དེ་སྦེ་ཚུད་དེ་སྦེ་ཡོད་ཟེར་ཞུ་ནི་ལགས། ད་ང་ར་གི་འབྲུག་མཐུན་སྒྲིལ་གྱི་ད་ཁས་བླངས་གསལ་བསྒྲགས་འདི་མཇལ་སྦེ་འབདཝ་ད་ལུ་ཏེ་ཁོང་གི་ནང་ལས་དཔལ་འབྱོར་ལྷན་ཐབས་ཏེ་ཐེར་འབུམ་10དེ་སྦེ་ཚུད་དེ་སྦེ་འདུག་ཟེར་ཞུ་ནི་ཨིན་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཨིནམ་འདྲཝ་ཅིག་འབད་བ་ཅིན་འཆར་གཞི་13པའི་ནང་མེན་པར་སོ་སོ་སྦེ་ར་ཡོད་པས་ལགས། ད་ནི་མཐུན་སྒྲིལ་ཚོགས་པ་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་འཆར་གཞི་13པའི་ནང་ལུ་ཚུད་དེ་སྦེ་ཡོད་པས་ན་ཡང་སོ་སོ་ཅིག་སྦེ་ཡོད་པས་ན་ད་ནི་ཁ་གསལ་ཅིག་ནཱ་ལུ་ཞུ་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱིས་མ་པ་Sunnomic Stimulus Scheme ཟེར་SSS ཟེར་འབད་ཞིནམ་ལས་ང་བཅས་རའི་དཔལ་འབྱོར་ལྷན་ཐབས་ཀྱི་མགྱོགས་པ་ར་ང་བཅས་དཔལ་འབྱོར་ཡར་རྒྱས་གཏང་ནི་གི་ཐེར་འབུམ་10བཞག་ཡི་ཟེར་ཞུ་ནི། ཏེ་ང་བཅས་ཀྱིས་སྦོམ་ཆུང་ལུ་མ་བལྟ་བར་དེ་ནང་ག་ཅི་ཚུད་ཅི་ཟེར་བ་ཅིན་དཔྱེ་འབད་བ་ཅིན་Nation First Youth Foremost ཟེར། ཨ་ནཱ་ལུ་ས་ཡ་500འདི་ང་བཅས་ག་ཅི་གུ་བཞག་ཡི་ཟེར་བ་ཅིན་ང་བཅས་ཀྱི་ན་གཞོན་འདི་ཚུ་ཏེ་ད་མཐའ་ཟུར་རྒྱལ་ཁབ་ཀྱི་མཐའ་ཟུར་གྱི་རྫོང་ཁག་གི་ཨ་ནཱ་སངས་རྒྱས་སྒྲོལ་མའི་བུ་ཚུ་ཅིག་ཕར་ཀུར་སྟོད་ཡང་བ་རི་དང་ཀུར་སྟོད་གདོང་ཁ་སྤྱི་འོག་ནང་ལས་བཏང་དགོཔ་འདྲཝ་ཅིག་འབད་བ་ཅིན་གོ་སྐབས་འདི་ང་བཅས་ནཱ་ཐིམ་ཕུག་བཞུགས་མི་གི་བསོད་བདེ་བསོད་ནམས་ཅན་གྱི་མི་སེར་དང་འདྲ་འདྲ་ཁོང་བུ་ཚུ་མར་བཏང་ཚུགསཔ་གི་ལུང་ཕྱོགས་འདྲ་མཉམ་གྱི་གནས་སྐབས་གསརཔ་ཅིག་ཨ་ནཱ་སངས་རྒྱས་སྒྲོལ་མ་གིས་བཏོན་དེས་ཟེར་ཞུ་ནི་སྦེ། ཨ་ནཱ་ལས་བཏོན་ཏེ་གི་སྦེ་ས་ཡ་500འདི་ང་བཅས་ཀྱི་ཐད་ཀར་དུ་སི་ཊི་མུ་ལཱས་པི་ལཱན་ནང་ཡོད་ཟེར་ཞུ་ནི། དེ་བ་ཡང་ཧ་སྦེ་ང་བཅས་ཅིག་ག་ཅི་ཡོད་ཟེར་བ་ཅིན་Mother of All Markets ཟེར་ཅིག་ཡོད་པས། ག་ཅི་སྨོ་ཟེར་བ་ཅིན་དེ་ནང་ལུ་ང་བཅས་ཀྱིས་ཏེ་ས་ཡ་300་འདི་ག་ཅི་སྦེ་བཞག་ཡི་ཟེར་བ་ཅིན་ཏེ་ང་བཅས་ར་ཁོངས་མ་ལས་ཏེ་ང་བཅས་རའི་ཨམ་ཅིག་གིས་ཏེ་ཁོ་རའི་གི་ཀུ་ཤུ་ཐར་ཏེ་བཙོང་དགོཔ་འདྲཝ་ཅིག་འབད་བ་ཅིན་ཨ་ནཱ་ང་བཅས་ཀྱིས་དེང་སང་གི་འཕྲུལ་རིག་གི་ཐོག་ལས་སྦེ་QR ཀོཌ་བཙུགས་ཞིནམ་ད་སྐྱེད་ར་འདི་ཕར་ཕྱི་རྒྱལ་ཁབ་བཏང་ད་པ་ཅིན་རོགས་སྐྱེད་ར་འདི་QR འབད་ང་ལས་ཨམ་ཏེ་གནམ་གྱི་བཟང་མི་གི་པར་དེ་ཐོན་མོ་རའི་གི་བཤད་པ་འདི་ཚུ་རྐྱབ་སྦེ་ང་ལས་ཕྱི་གླིངཔ་འདི་ཚུ་ཧ་ལས་ཏེ་ཌོ་ལར་སྟོང་ཕྲག་སྟོང་ཕྲག་སྦེ་ཕུལ་ནི་གི་གོ་སྐབས་བཟོ་དོ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་འབད་ཞིན་ན་དེ་ནང་ལུ་བཅུག་སྲོལ་ཡོད། ང་བཅས་ཀྱིས་དེ་འབདཝ་ད་ང་བཅས་ཐད་ཀར་དུ་ཏེ་གཉིས་ནང་ཞུ་མི་འདི་བཀའ་དྲིན་ཆེ་ཟེར་ཞུ་ནི། འབྲུག་ཕུན་ཚོགས་པའི་ངོ་ཚབ་ལུ་ཕུལ་གེ་ལགས། ཕྱག་དང་པ་ནཱ་གིས་གསན་ཡི་པ། ལགས་སོ་ལགས། ད་ནཱ་གིས་ཁས་བླངས་གསལ་བསྒྲགས་མཇལཝ་འདྲཝ་ཅིག་འབད་བ་ཅིན་ཏེ་ད་ཆོས་དང་ཏེ་ང་བཅས་ར་སྲིད་འདི་ཏེ་ལྟོ་དང་ཚོདམ་གྱི་དེ་ར་ཧ་ལམ་གྱིས་ད་ནུག་ལགས། ཏེ་ད་ག་ཅི་མེད་པར་ནཱ་བུ་གིས་ཏེ་ད་ནཱ་ལས་ཕར་གཞུང་སྐྱོང་ནི་གོ་སྐབས་ཅིག་ཐོབ་པ་ཅིན་ཧེ་མ་ར་ལྷན་རྒྱས་གདན་ས་འདི་འདུག། དེ་ལས་དེ་ནང་ལས་མར་ཡོདཔ་ཅིག་དྲུང་ཆེན་མདོ་ཆེན་ཏེ་དེ་ནང་མར་གྱི་ཏེ་ག་ནི་དགོཔ་མེདཔ་སྦེ་ང་ད་ཞབས་ཏོག་འདི་ག་ར་ཡར་ལྷན་རྒྱས་གདན་ས་ལས་སྦེ་ཏེ་གནང་ནི་པ་ཁག་འདྲས་ལགས། ང་ད་བསྟུན་གྲོས་ཅིག་ལགས། ཨ་ནི་གི་སྐོར་ལས་ནཱ་གིས་ཏེ་མདོར་བསྡུས་ཅིག་གསུང་བཀའ་དྲིན་བསྐྱང་གནང་ལགས། ག་ཅི་སྨོ་ཟེར་བ་ཅིན་ལྷན་རྒྱས་གདན་ས་འདི་ནང་ལུ་ཏེ་མ་དངུལ་དམ་དུམ་ཨིན་ཟེར་རོགས་ཅིག་བཏང་བཏངམ་མེན་མས་ལགས། དེ་ཚུ་རོགས་ཏེ་མ་འོངས་དངོས་གཟིགས་ཅན་གྱི་འགོ་ཁྲིདཔ་འདི་ཚུ་གིས་ཙང་ཙང་མས། ཏེ་ཨ་ནི་ག་དེ་སྦེ་མཛད་ནིའི་འཆར་གཞི་ཅིག་ཡོདཔ་ཨིན་ན་ཚར་ཅིག་གསུང་བཀའ་དྲིན་བསྐྱང་གནང་ལགས། བཀའ་དྲིན་ཆེ་ལགས། ད་ཨ་ནི་ཆོས་ལུགས་ཀྱི་འདི་ང་གིས་ཧ་གོ་ཡི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་སན་ནོ་མིགསི་ཟེར་མི་འདི་ནང་ལུགས་ཀྱི་མ་རྩ་རིང་ལུགས་ཟེར་ཡོད་པས་ལགས། ཏེ་ཨ་ནི་ཨིང་སྐད་ནང་འབད་བ་ཅིན་Buddhist capitalism with the spirit of gross national happiness ཟེར། ཏེ་དེ་རུ་བཙག་འཐུ་གི་ཡར་ལུ་ཁྱད་ཆོས་འདི་ཚུ་གི་ཨིན་ཌི་པེན་ཌེནཊ་ཨེགསི་པརཊ་ཀོ་མི་ཊི་གིས་ཏེ་ཁོང་གིས་ཞིབ་འཚོལ་ཅིག་བལྟཝ་ད་ལུ་ཏེ་དྲི་བ་ང་བཅས་ལུ་ལྷོད་ཅི་ཟེར་ཞུ་ནི་སྦེ། ཨིན་དེ་ར་འབད་ས་ཅིག་རུང་རྩ་ཁྲིམས་ཆེན་པོ་གི་རྩ་ཚན་གསུམ་པ་དང་འཁྲིལཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་བུདྡྷིསཊ་ཟེར་མི་འདི་ཆོས་ལུགས་མེན་པར་ཞིན་ན་ང་བཅས་ཀྱི་རང་ལུགས་Spiritual Heritage of Bhutan ཟེར་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཆོས་ལུགས་དང་ཏེ་འབྲེལ་བ་མེད་ཟེར་ཞུ་ནི་སྦེ། གཅིག་འདི། གཉིས་པ་ཐད་ཀར་གསུངམ་ད་ལྷན་རྒྱས་གདན་ས་གི་འདི་ང་བཅས་གཞི་གསུམ་གུ་བཞག་དོ་ཟེར་ཞུ་ནི། གཅིག་འདི་ག་ཅི་སྨོ་ཟེར་བ་ཅིན་རྩིས་ཞིབ་དབང་འཛིན་གྱིས་ང་བཅས་ཀྱི་སྙན་ཞུ་ནང་མཇལཝ་འདྲཝ་ཅིག་འབད་བ་ཅིན་ལོ་ངོ་སྤྱི་ལོ་2017 18 18 19 ནང་ལུ་ལོ་རེ་རེ་ང་བཅས་ར་གི་ལྷན་ཁག་འདི་ཚུ་གིས་མ་དངུལ་ཐེར་འབུམ་ལྔ་དྲུག་བདུན་དེ་རེ་ལོ་ག་ཕུལ་ནུག་ས་ལགས། ཏེ་ལོ་ཆ་ཆུང་ཁ་ལས་བལྟཝ་འདྲཝ་ཅིག་འབད་བ་ཅིན་མ་དངུལ་མ་ལང་མི་དཀའཝ་ར་ཨིན་མས། མ་དངུལ་མ་ལང་མི་གི་དཀའ་ངལ་ར་ཨིན་མས། ཆ་ཆུང་ཁ་ལས་བལྟ་བ་ཅིན་མ་དངུལ་ཐེར་འབུམ་ལྔ་ལྔ་དྲུག་དྲུག་སྦེ་ལོ་ག་ཕུལ་ནུག། དེ་ག་ཅི་སྦེ་ཨིན་ན་ཟེར་གཙོ་བོ་ར་གཞུང་ཕྱོགས་བསྟུན་གྲོས་མིན་ནུག་ཟེར་མས་ལགས། ལྷན་ཁག་དང་ལྷན་ཁག་བསྟུན་གྲོས་མི་རྐྱབ་པས་ཟེར་མས། ལས་ཁུངས་དང་ལས་ཁུངས་བསྟུན་གྲོས་མི་རྐྱབ་པས། ལགཔ་དབྱེ་བ་འབད་མི་འདི་གཡོག་མ་མི་ཤེས་པས་ཟེར། དེ་ནང་དེ་གཉིས་ལས་ང་བཅས་ར་གི་དཀའ་ངལ་འདི་བྱང་ཐིམ་ཕུག་གི་མི་སེར་བཟུམ་ཅིག་འབད་བ་ཅིན་ག་ར་རང་ལམ་རང་གིས་རང་དགོཔ་རང་གིས་ལང་ལགས། ཨིན་དེ་ར་འབད་ས་ཅིག་རུང་སྲིད་བྱུས་ཀྱི་དཀའ་ངལ་འདི་སེལ་མི་ཚུགས་ལགས། ལྷན་ཁག་གཅིག་ནང་འགྱོ་བ་ཅིན་གཅིག་ནང་སོང་། གཅིག་ནང་འགྱོ་བ་ཅིན་གཅིག་ནང་སོང་ཟེར་ལོ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལྷན་རྒྱས་གདན་ས་འདི་གཅིག་ཁར་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་བློན་པོ་10་མེན་པར་ཞིན་ན་མི་100་ཡར་བཙུགས་འབད་ཞིན་ན་ཐད་ཀར་དུ་ང་བཅས་ཀྱིས་ཏེ་ད་དཀའ་ངལ་འདི་ཨིན་ཅི་མིན་ཅི་སེལ་ཚུགས་ཟེར་ཞུ་ནི་སྦེ་ཨིན། ལྷན་རྒྱས་གདན་ས་དང་ཞབས་ཏོག་གདན་ས་གི་ལོ་རྒྱུས་འདི་ཅིག་མ་ཐུབ་རུང་བཏུབ་པས་ལགས། ད་དུས་ཧ་ལམ་ཅིག་ག་ར་མཁྱེན་ཆོག་བཟུམ་ཡར་སོ་ཡི། ད་ལོགས་སུ་ཞུ་དགོཔ་མིན་ནུག། བུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ཀྱི་དྲི་བ་ཨ་ནི་ཕྲང་བསྐྱོན་གནང་ལགས། ལགས་བཀའ་དྲིན་ཆེ་ལགས། ད་ང་ར་ཚོང་པ་ཅིག་འབད་ནི་འདི་གིས་ད་ཚོང་དང་འབྲེལ་བ་ཡོད་པའི་དྲི་བ་ཅིག་དྲི་དགོ་པས་ལགས། ད་ད་རེས་ནངས་པ་ག་ར་གིས་མཁྱེན་མས་ལགས། ད་ང་བཅས་ཀྱི་ཁྲལ་སྨོ་ལགས། གནམ་མེད་ས་མེད་ཡར་བཀལ་ནུག། འདི་གི་སྐོར་ལས་གསུང་བཀའ་དྲིན་བསྐྱང་གནང་ལགས། ལགས། ཨ་ནི་འདི་མ་པ་བཀའ་དྲིན་ཆེ། བྱང་ཐིམ་ཕུག་མི་སེར་ཚུ་ལུ་གནམ་མེད་ས་མེད་ཕན་ཐོགས་པས་ལགས། ད་ཅི་ང་ར་སྤྱི་འོག་དང་པ་གི་ཏེ་བསྟུན་གྲོས་རྐྱབ་པར་འགྱོ་བའི་སྐབས་སུ་ལུ་ཨིན་པས་ལགས། ཁྲལ་འདི་ཏེ་ད་ཅི་མ་པ་ནཱ་ལས་ཞུ་གནང་སྟེ་ང་བཅས་ར་གི་བིལ་ཌིང་གི་ང་བཅས་ཁང་ཆེན་སྦེ་འབད་བ་ཅིན་ཁྲལ་འདི་ཧེ་མ་1000་འདི་ད་18000་གུ་བཀལ་ཏེ་ཟེར། དེ་ནང་དེ་ནི་ལས་ས་འདི་འབདཝ་འདྲཝ་ཅིག་འབད་བ་ཅིན་DC་12་པའི་གི་ས་གུ་ཧེ་མའི་ཁྲལ་འདི་1425་ཡོད་པ་ཅིན་ད་26450་གུ་ཐོན་སོ་ཡི་ཟེར། ཏེ་ལོ་དང་པ་བལྟ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ལོ་གཉིས་པའི་ཚེ་ནང་ལུ་ཏེ་ཕའིན་རེ་བཏབ་སྦེ་བཏུབ་པས་ཟེར། ལོ་གཉིས་པ་བལྟ་མ་ཚུགས་པ་ཅིན་ཕའིན་བཏབ་བཏུབ་པས་ཟེར། ལོ་གསུམ་པ་བལྟ་བའི་སྒང་ལས་ཕའིན་ཡང་བཏབ་མི་དགོ་པས། ཁྲལ་བཏབ་མི་དགོ་པས། ག་ཅི་སྨོ་ཟེར་བ་ཅིན་བིལ་ཌིང་དང་ས་དང་གཞུང་བཞེས་ནི་མས་ཟེར། ཨ་ནི་སྦེ་རྣམ་རྟོག་ལང་འདུག་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་འབད་ཞིན་ན་ཨ་ནི་བཟུམ་ཚུ་ང་བཅས་ར་གི་མི་སེར་དང་བསྟུན་གྲོས་རྐྱབ་སྟེ་གིས་སྦེ་འབྲུག་མཐུན་སྒྲིལ་ཚོགས་པའི་ཁས་བླངས་གསལ་བསྒྲགས་ནང་ཐད་ཀར་དུ་མར་ཕབ་ནི་གི་ཁས་བླངས་གསལ་བསྒྲགས་ཕུལ་དོ་ཟེར་ཞུ་ནི་ལགས། འབྲུག་མཉམ་རུབ་ཚོགས་པ་གི་སྐར་ཆ་10་ནང་བསྐྱོན་གནང་ལགས་དྲི་བ་འདི། ལགས་ལགས། ལགས་ལགས། སྐར་ཆ་10་ནང་ག་ཅི་སླབ་ན་མི་ཤེས་པས་མས་ལགས། ལགས། ངེ་གི་དྲི་བ་འདི་མཐུན་འབྲེལ་ཨེཔ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ད་རེས་འབྲུག་རྒྱལ་ཁབ་ནང་ལུ་མི་སེར་ག་ར་གིས་མིག་ཏོ་གི་པར་ལགཔ་གི་པར་ག་ར་ལེན་ཚར་ཡི་ལགས། ཏེ་ང་བཅས་ར་ནེ་ཤ་ནཱལ་ཌི་ཇི་ཊལ་ཨའི་ཌི་ཟེར་མི་ཅིག་ཡོད་ལགས། མི་འབུམ་བདུན་ག་ར་གི་ཐོ་ཨ་ནི་ནང་ཡོད་ལགས། ནངས་པ་ལས་ཞབས་ཏོག་ལེན་པར་འགྱོཝ་ད་ལུ་ག་ནི་འབད་མི་དགོ་ལགས། ཨ་ནི་ནང་འབད་ད་པ་ཅིན་བཏུབ་ལགས། ད་མཐུན་འབྲེལ། བཀའ་དྲིན་ཆེ། དུས་ཚོད་ཚང་སོ་ལགས། ད་ནཱ་གིས་དྲི་བ་སྦེ་བཀོད་ནི་འདི་མནོ་བ་གིས་ཧེ་མ་ལས་བཟོ་ཚར་མི་འདི་བཤད་དེ་ཡོདཔ་ལས་བརྟེན་ཏེ་སྦེ་ད་ལྟོ་ཅིག་ཁས་བླངས་དང་དྲི་བ་གཅིག་ཁར་སྦེ་ཨ་ནུ་མེན་སྨོ་ལགས། ག་ར་གིས་གོ་སྐབས་དེ་སྦེ་ར་བཞེས་མས་ལགས། གནམ་མེད་ས་མེད་མཁས་དྲགས་འདུག་ལགས། ང་བཅས་ར་ངོ་ཚབ་སྦེ་འཐོན་མི་ཚུ་ལགས། ལགས། ད་ནཱ་གིས་གསུངས་མི་འདི་གུ་ར་རྗེས་སུ་བཟུང་སྟེ་སྦེ་ང་རའི་དྲི་བ་འདི་གུ་ར་ཞུ་ནི་སྦེ་འདུག་ལགས། ཨ་ནི་མཐུན་འབྲེལ་ཨེཔ་འདི་ལགས། ད་རེས་ནཱ་ངོ་ཚབ་ཀྱི་ཁ་ཐུག་ལས་མཐུན་འབྲེལ་ཨེཔ་འདི་ཕྱག་མཇལ་སྦེ་ཕུལ་དེས་པ་ལགས། ཆ་འཇོག་སྦེ་ཕུལ་བའི་སྐབས་སུ་ལུ་ད་རེས་མཐུན་འབྲེལ་གྱི་ཨེཔ་འདི་ནང་ལུ་ཡོད་པའི་གི་ཞབས་ཏོག་ཚུ་ཕུལ་ནི་ས་གོ་མིན་འདུག་སྨོ་ལགས། མཐུན་འབྲེལ་གྱི་ཨེཔ་འདི་མི་སྡེ་ངོ་མ་འདི་མཐུན་འབྲེལ་གྱི་ཚོགས་པ་འདི་ནང་ལུ་མི་ངོམ་ག་དེམ་ཅིག་ཡོད་ག་གྱངས་ཁ་རྐྱབ་ནི་གི་དོན་ལུ་རྐྱངམ་ཅིག་ཨིན་མི་གི་ཚོར་སྣང་བཟུམ་ཅིག་བྱུང་ཟེར་ནི་མས། དེ་གསུང་གནང་ཤིག། དེ་མི་བདེན་ཟེར་ཞུ་ནི། མཐུན་འབྲེལ་ཨེཔ་འདི་ང་བཅས་ཀྱིས་ད་ཞག་10་དེ་ཅིག་ཡར་སོ་ཡི། དེ་ནང་འཁོད་ར་ང་བཅས་ཀྱིས་མི་2000་དེ་ཅིག་ང་བཅས་ཀྱིས་ཐོ་བཀོད་གནང་ཡི། བཀའ་དྲིན་ཆེ་ཟེར་ཞུ་ནི། ཏེ་དེ་ང་བཅས་ཀྱིས་ད་མཐུན་འབྲེལ་ཨེཔ་འདི་ཕུལ་དགོཔ་འདི་ག་ཅི་སྨོ་ཟེར་བ་ཅིན་མི་སེར་དང་བསྟུན་གྲོས་རྐྱབ་སྟེ་མི་སེར་ག་ཅི་གསུངས་ཏེ་ཚོགས་པ་ག་ར་ཨིན་ཟེར་འབད་ཟེར་ཅི་རུང་བོཊ་མ་ཐོབ་པའི་བར་དུ་ཁྱེད་ཀྱིས་ཁ་ཡང་གསོ་ཡང་འབད་བྱིན་གེ་ཟེར་སླབ་མས། ཐོབ་ཚར་ཞིནམ་ལས་ཁྱེད་ཊེ་ལི་ཕོན་ཅིག་ར་འཐུ་མི་བཏུབ་འོང་ཟེར་དགོངསམ་ཁྲེལཝ་མས་ལགས། ཨ་ནི་འབདཝ་ལས་མཐུན་འབྲེལ་ཨེཔ་འདི་ནཱ་བུ་གིས་ཐོ་བཀོད་གནང་དཔ་འདྲཝ་ཅིག་འབད་བ་ཅིན་ཊེ་ལི་ཕོན་འདི་ག་ཟེར་མི་འདི་ལུ་གནང་ཡི་ག་འདེམས་ངོ་ག་ཟེར་མི་ལུ་ནཱ་བུ་གིས་ཏེ་བཀའ་སློབ་གནང་ཡི་ག་ཨ་ནི་ཚུ་ང་བཅས་ཨེཔ་ནང་ཀྲིག་ཀྲི་སྦེ་ཐོན་ཏེ་འོང་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་འབད་ཞིནམ་གྷན་ཊ་24་གི་ནང་འཁོད་ལུ་འདེམས་ངོ་འདི་གིས་ནཱ་གི་ལུ་ཊེ་ལི་ཕོན་མ་གནངམ་འདྲཝ་ཅིག་འབད་བ་ཅིན་ང་བཅས་ཡིག་ཚང་ཁ་ཐུག་ལས་བཅར་འོང་ལགས། ད་ནཱ་གིས་གསུངས་དེ་ལགས། ཁས་བླངས་ཚུ་གི་གྲས་ལས་མཐུན་འབྲེལ་ཨེཔ་འདི་གྲུབ་ཅི་ཟེར། བཙག་འཐུ་མ་གྲུབ་ལས་ཁས་བླངས་གྲུབ་མི་འདི་གོ་རིམ་ཨ་ཙི་མ་འཛོལ་ག་ལགས། ག་ཅི་སྨོ་ཟེར་བ་ཅིན་ཡང་ན་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་བཙག་འཐུ་གི་དུས་ཚོད་ཨ་ཙི་ཕྱིས་སུ་སོང་མ་མཇལ་ག་ལགས། གོ་རིམ་མ་འཛོལ་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་ལྟོ་གི་ཨ་ནི་ཞབས་ཏོག་འདི་ད་ལྟོ་ཕུལ་ཚུགས་པས་ལགས། ཏེ་དེ་བ་ཡང་ལྷག་སྦེ་ད་རུང་ང་བཅས་ར་གི་གྲ་སྒྲིག་འདི་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་འགོར་ལོང་མིན་ནུག་ཟེར་ཞུ་ནི། ང་བཅས་དུས་ཚོད་བརླག་ནི་གི་གོ་སྐབས་མིན་འདུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ནངས་པ་ཟེར་ཁ་ཙ་ར་ང་བཅས་གྲ་སྒྲིག་འབད་དགོཔ་གི་ཏེ་ད་ང་བཅས་ཀྱིས་ད་ཏེ་དེ་ནང་གོ་སྐབས་ཅིག་ཕུལ་དོ་ཟེར་ཞུ་ནི་ལགས་ནི། ལགས། ད་སྐར་ཆ་ཁལ་གཅིག་བདུན་དེ་ཅིག་འདུག། ད་ད་ལྟོ་ཞབས་ཏོག་ག་ཅི་ར་ཕུལ་དོ་ག་ལགས། མི་སེར་གྱི་ལས་ལོ་རྒྱུས་ཉན་ནི་འདི་རྐྱངམ་ཅིག་ཨིན་ན་ལགས། ཅིག་མེན་ལགས། ཅིག་ཨ་ནི་ཡོད་ལགས། མཐུན་འབྲེལ་ཨེཔ་ནང་ལུ་ནཱ་བུ་གིས་སྤྱི་འོག་དང་རང་གི་གཡུས་ཚན་ག་ར་དེ་ནང་ལུ་ཨ་ནི་ཚུད་ས་ལགས། ཏེ་ཅིག་གལ་སྲིད་ག་དེམ་ཅིག་སྦེ་ནཱ་བུ་གིས་ལམ་འདི་འབག་ནི་ཡར་སོངམ་འདྲཝ་ཅིག་འབད་བ་ཅིན་གལ་སྲིད་ག་དེམ་ཅིག་སྦེ་དཀའ་ངལ་བྱུངམ་འདྲཝ་ཅིག་འབད་བ་ཅིན་ཨ་ནི་པར་བཏབ་སྦེ་མཐུན་འབྲེལ་ཨེཔ་ནང་བཙུགས་བཏུབ་ས་ལགས། དེ་མ་ཚད་ནཱ་བུ་གིས་གསུང་བཤད་གནང་བཏུབ། ཏེ་ད་ཚུན་ཚོད་ཝི་ཅེཊ་ལོ་ཝཊས་ཨེཔ་ལོ་ཊེ་ལི་གརམ་ལོ་ཁ་ཙ་གི་ལོ་ད་རིས་བདའ་མ་ཚུགས་ལ་ལུ་གིས་ལོ་ནངས་པ་བདའ་མ་ཚུགས་སྦེ་སྦེ་ཨ་ནི་མགུ་ཏོ་འཐོམ་ར་མི་འཐོམ་ལགས། མཐུན་འབྲེལ་ཨེཔ་འདི་ཨ་ནཱ་བཙུགས་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་ཡོད་ཟེར་ཞུ་ནི་སྦེ་ལགས། ཨ་ནི་འབྲེལ་བ་འཐབ་གནང་ཟེར་ཞུ་དོ་ལགས། དེ་གུ་ལུ་དྲི་བ་ཞུ་ནི་གི་ས་ཅིག་ལགས་ཨིན། ཨིན་ཏར་བིའུ་དུས་ཚོད་ཚང་སོང་འདུག་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ད་གོ་སྐབས་ནཱ་བུ་གནང་ཟེར་ཞུ་དགོ་ནི་མས་ལགས། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ལས་སྐར་མ་4་གོ་སྐབས་འདི་ཕུལ་གེ་ལགས། ལགས་སོ། འབྲུག་མི་ཡོངས་ཏེ་འབྲུག་རྒྱལ་ཁབ་ནང་བཞུགས་མི་དང་ཕྱི་རྒྱལ་ཁབ་ལས་ཕར་ཏེ་ང་བཅས་ནཱ་མཉམ་རུབ་ཚོགས་ག་ཅི་ལོ་མཐུན་འབྲེལ་ཚོགས་པ་གི་སྨན་ཁང་རྐྱབ་ས་ལས་ཕར་བཞུགས་མི་འབྲུག་མི་ཡོངས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ལྷག་པར་དུ་ཡང་ད་རིས་ནཱ་སྐུ་དངོས་སུ་སྦེ་བྱོན་གནང་མི་ཏེ་ང་བཅས་ར་ཐིམ་ཕུ་དྲག་ཤོས་རྫོང་བདག་གིས་དབུ་གཙོས་པའི་གི་ཏེ་བྱང་ཐིམ་ཕུ་གི་མི་སེར་དེ་ལས་ཐིམ་ཕུ་ཁྲོམ་གྱི་མི་སེར་ག་ར་ལུ་ཏེ་ནཱ་བུ་གི་ཕྱག་ལཱ་སྐུ་རྒྱབ་ལུ་བཞག་སྟེ་གི་སྦེ་ཏེ་ནཱ་སྐུ་དངོས་སུ་སྦེ་བྱོན་གནང་མི་འདི་ལུ་ཏེ་དང་པ་ར་ཏེ་ང་བཅས་ར་ག་ར་གིས་ཏེ་མཁྱེན་ས་ཤེས་ས་ཨིན་ལགས། ངེ་གི་ཚོགས་པ་འདི་འབད་བ་ཅིན་ཏེ་གནམ་མེད་ས་མེད་འཇམ་ཏོང་ཏོ་ག་ར་གི་ཕྲག་དང་རྩ་ནང་ར་ཡོད་མི་གི་ཚོགས་པ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་སྦེ་འཐུས་མི་རང་གི་ངོ་ཚབ་རང་གི་ཁ་ཐུག་ལས་སྦེ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ཏེ་ད་རེས་གཅིག་ཁར་ཏེ་ད་བཙག་འཐུ་གི་ལས་རིམ་འདི་ག་དེ་ཅིག་འགོ་འདྲེན་འཐབ་ཞིནམ་ལས་སེམས་མ་དགའཝ་ཅིག་ག་ཅི་ཆགས་ཅི་གོ་ཟེར་བ་ཅིན་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་དཔལ་འབྱོར་གྱི་གནས་སྟངས་གནམ་མེད་ས་མེད་སྟབས་མ་བདེཝ་གི་ཐོན་མི་ལོ་རྒྱུས་ཅིག་དང་ཏེ་འབྲུག་རྒྱལ་ཁབ་སྟོངམ་ཐོན་མི་ལོ་རྒྱུས་འདི་གིས་ཏེ་ཉེ་ལོ་གཉིས་ལུ་ཏེ་ཨ་ཙི་ཅིག་བར་མ་ཆག་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འབྲུག་མི་ཡོངས་ལུ་ད་རིས་ངེའི་ཁ་ཐུག་ལས་ཏེ་ཁ་གསལ་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ང་བཅས་ར་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གི་སྦས་གནས་ཁྱད་པར་ཅན་ཏེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་གྱིས་ཏེ་ཆོས་སྲིད་འཁོར་ལོ་བསྒྱུར་གནང་བའི་རྒྱལ་ཁབ་དེའི་ནང་ལས་ང་བཅས་ར་དབང་ཕྱུག་བརྒྱུད་འཛིན་གྱི་ཏེ་ང་བཅས་ར་དགའ་སྐྱིད་དཔལ་འཛོམས་ཀྱི་ཐོག་ལས་སྦེ་སྐྱོང་བའི་རྒྱལ་ཁབ་ཏེ་སྐྱབས་རྗེ་བླམ་བླ་སྤྲུལ་ལ་སོགས་པ་གིས་བྱིན་གྱིས་བརླབས་པའི་ཆོས་ཀྱི་ཞིང་ཁམས་བཟུམ་འདི་ནང་ལུ་ཏེ་དེ་བཟུམ་གྱི་སྟབས་མ་བདེཝ་འདི་ཧེ་མ་ཡང་མ་བྱུང་ཟེར་ཞུ་ནི་ལགས། ད་ལས་ཕར་ར་འབད་རུང་མི་འབྱུང་ལགས། ཏེ་དེ་བཟུམ་དང་དེ་དང་གཅིག་ཁར་ལུ་ཏེ་ནཱ་ཆ་ཁྱབ་ཀྱི་ཏེ་སྙན་ཁ་ལས་ཕར་དེ་བཟུམ་མའི་ལོ་རྒྱུས་ཤེས་མི་རེ་ཐོན་ཏེ་འབད་ས་ཅིག་རུང་ནཱ་ཆ་ཁྱབ་ཀྱིས་ཏེ་ཁ་གསལ་རྐྱབ་སྟེ་གིས་སྦེ་དེ་ཚུ་ལུ་ཏེ་དེ་ཚུ་གི་རྟིང་བདའ་སྟེ་གིས་སྦེ་ཏེ་འགྱོ་ནི་མི་འོང་ཟེར་ཞུ་ནི་ལགས། དེ་ཚུ་རྟིང་བདའ་འགྱོ་དགོཔ་ཅིག་འབད་བ་ཅིན་ཏེ་སེམས་ཅན་ག་ཅི་ཨིན་ན་ཅིག་གི་རྟིང་བདའ་འགྱོ་བ་ཅིན་ཆབ་གསང་ནང་ལས་ཕར་སྐྱེ་འོང་ཟེར་བའི་དཔྱེ་གཏམ་ཅིག་ཡོདཔ་སྨོ་ལགས། ཨ་ནི་བཟུམ་སྦེ་ཏེ་སྟབས་བདེཝ་མ་བདེཝ་ལེ་ཤ་ཐོན་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། དང་པ་ར་ཨ་ནི་ཐུགས་ཁ་ལུ་ཨ་ནི་བསྣམ་གནང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་རའི་གི་རྒྱལ་ཁབ་ནང་ལུ་དེ་བཟུམ་གྱི་སྟབས་མ་བདེཝ་འདི་དང་པ་ལུ་རྒྱལཔོ་ཡབ་སྲས་གཉིས་བཞུགས་ཏེ་ཡོད། དེ་བཟུམ་མའི་སྟབས་མ་བདེཝ་འདི་ཐོན་ནི་གི་ཉེན་ཁ་རྩ་དང་སྤུ་ལས་ར་མེད། ཏེ་གཉིས་པ་ལུ་ག་ཅི་མེད་པ་ཏེ་དེ་བཟུམ་མའི་ལོ་རྒྱུས་ཏེ་སླབ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཕམ་བཟངམ་ཚུ་གིས་སླབ་ནི་ཡོད། མི་སྙན་གྱིས་གཡུས་དཀྲོག། བྱ་སྙན་གྱིས་གདང་དཀྲོག་ཟེར། ཏེ་གཟའ་དང་སྐར་མ་ཚེས་ངན་པ་བཟུམ་གུ་ལུ་ཕོགཔ་འདྲཝ་ཅིག་འབད་བ་ཅིན་ཏེ་ལྟ་མ་ཨ་ནི་བཟུམ་རྒྱལ་ཁབ་སྟོངམ་ཐོན་དཀའ་ངལ་སྦོམ་ཐོན་ནི་གི་ཉེན་ཁ་ཡོད་ཟེར་ཞུ་དོ་ལགས། ད་ང་བཅས་ར་གི་ཁས་བླངས་གསལ་བསྒྲགས་ནང་དུམ་གྲ་ཅིག་འགྱོ་འདྲཝ་ཅིག་འབད་བ་ཅིན་ལགས། ད་མ་པ་འདི་ཞུ་དགོཔ་མིན་འདུག། ནངས་པ་ཚེས་ལྔ་ལས་ཏེ་ང་བཅས་ཀྱི་རྩོད་བསྡུར་གྱི་ལས་རིམ་འདི་མཇུག་བསྡུ་ནི་མས། ཏེ་ད་རིས་ཚུན་ཚོད་འབདཝ་ད་ལུ་ཡོདཔ་ཅིག་ཁས་བླངས་གསལ་བསྒྲགས་ཏེ་མི་ཐོག་10་10་ར་ རྣམ་ཅོ་ཅུ་ཅུ་ར་ཉན་ནི་གི་གོ་སྐབས་ཐོབ་ཅི་ལགས། ཨིན་དེ་ར་འབད་ས་ཅི་རུང་ཏེ་ཨ་ཙི་ཙི་མ་འདྲཝ་སྦེ་ཞུ་འདྲཝ་ཅིག་འབད་བ་ཅིན་ལགས་ཐུགས་ཁར་བསྣམ་དགོཔ་ཅིག་ག་ཅི་ཡོད་གོ་ཟེར་བ་ཅིན་ང་བཅས་ར་འབྲུག་པའི་མི་སེར་ཆ་ཁྱབ་ཀྱིས་ཐུགས་ཁར་བསྣམ་དགོཔ་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་ག་ཅི་ཡོད་གོ་ཟེར་བ་ཅིན་ན་གཞོན་འདི་ཚུ་སྨྱོ་རྫས་ལུ་ལོངས་སྤྱོད་དེ་སྦེ་མེདཔ་འབད་ནི་ཡོད་མནོ་གི་ཐུགས་ཀྱི་ཚ་གྱང་ཡོད་ཟེར་ཞུ་ནི་ལགས། གཉིས་པ་ལུ་ག་ཅི་ཡོད་གོ་ཟེར་བ་ཅིན་ཐུགས་ཀྱི་དགོངས་བཞེད་ཅིག་ག་ཅི་ཡོད་གོ་ཟེར་བ་ཅིན་ང་བཅས་ཡུན་བརྟན་གྱི་ཕྱུགཔོ་སྦེ་ནམ་ར་འབད་ས་ཅི་རུང་ཨ་ལུ་དགའ་བ་ཇོ་ཇོ་སྐྱིད་པ་སྦེ་སྡོད་དགོ་ཟེར་གྱི་ཐུགས་ཀྱི་དགོངས་བཞེད་ཅིག་ཡོད་ཟེར་ཞུ་ནི་ལགས། ང་བཅས་ཕུན་སུམ་ཚོགས་པ་ནང་ལུ་ག་ཅི་ཡོད་གོ་ཟེར་བ་ཅིན་ཨ་ནི་གཉིས་སྒྲུབ་ཐབས་ཀྱི་ཏེ་ཁས་བླངས་གསལ་བསྒྲགས་དག་པ་ཅིག་ཡོད་ལགས། ཡོད་པའི་ནང་ལས་ལེ་ཤ་ཡོད། ཡོད་དེ་ར་འབད་ས་ཅི་རུང་ཁས་བླངས་གསལ་བསྒྲགས་ཧ་ལམ་ཅོག་ར་གཅིག་སྦེ་གཅིག་མེན་མ་གཅིག་མེན་དུམ་གྲ་ཅིག་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་སྟབས་མ་བདེཝ་གཙོ་བོ་གཙོ་བོ་དེ་ར་ག་ཅི་སྨོ་ཟེར་བ་ཅིན་ང་བཅས་ར་གཡུས་ཁར་སྡོད་མི་མི་ཚུ་གིས་མཁྱེནམ་སྨོ་ལགས། ཤིང་འདི་བཀབ་ད་ལུ་གཟེབ་འདི་གུ་རྐྱབ་པ་ཅིན་ཤིང་བཀབ་འཇམ་མས་ལགས། དེ་ར་འཇམ་ཏོང་ཏོ་སྦེ་བཀབ་ཚུགས་ལགས། ཨ་ནི་བཟུམ་སྦེ་ཡར་ཐགཔ་གི་གཙོ་བོ་འདི་བཟུང་ཚུགས་པ་ཅིན་ལགས། གཙོ་བོ་ར་ང་བཅས་ར་གཡོག་མེད་པའི་དཀའ་ངལ་འདི་སེལ་ཚུགས་པ་ཅིན་ག་ར་སེལ་ཡར་འོང་ཟེར་ཞུ་ནི་ལགས། ཨ་ནི་སྐབས་ཅིག་དོན་སྙིང་ལགས། གཡོག་མེད་པའི་དཀའ་ངལ་འདི་སེལ་ད་པ་ཅིན་དང་པ་ཅིག་ལུ་རྒྱལ་ཁབ་ཀྱི་འོང་འབབ་སྦེ་དེ་གིས་ཕན། གཉིས་པ་ཟེརཝ་ད་ལུ་ང་བཅས་ར་ན་གཞོན་བཀྲ་མ་ཤིསཔ་འབད་མི་སྨྱོ་རྫས་ལུ་ལོངས་སྤྱོད་སྡོད་མི་ཚུ་ལུ་དེ་གིས་ལེ་ཤ་ཕན་ཟེར་ཞུ་ནི་ལགས། ང་བཅས་གཡོག་གི་དཀའ་ངལ་འདི་ག་དེ་སྦེ་སེལ་ནི་སྨོ་ཟེར་བ་ཅིན་ང་བཅས་ཀྱི་གློག་མེ་འཕྲུལ་ཁང་འདི་ཚུ་ཧེ་མ་བློན་པོ་ཟངས་ལི་འབྲུག་པ་གིས་གསུངས་ནི་ཡོད་པ་ལགས། ང་བཅས་གློག་མེ་འཕྲུལ་ཁང་འདི་ཚུ་ཏི་རུ་གི་ཤིང་བཟུམ་ཅིག་ཨིན་ཟེར། དོ་རུང་ཏི་རུ་གི་ཤིང་གསུམ་དེ་ཅིག་བཙུགས་ནི་གི་ཏེ་ནེམ་ཡོད་ལགས། ཧེ་མ་གི་ཏི་རུ་ཤིང་འདི་ཚུ་ཨ་ཙི་ཙི་གཙོ་བོ་ལུ་རྩྭ་དང་ཆུ་ལེགས་ཤོམ་སྦེ་མ་སོང་པས། ཨ་ནི་འབད་ནི་འདི་གིས་དེ་ཚུ་འཕྲོ་མཐུད་དེ་ར་བླུག་ནི་གི་འཆར་གཞི་ཡོད་ཡོད་ཟེར་ཞུ་ནི་ལགས། ལགས། ད་སྐར་མ་དྲུག་གི་གོ་སྐབས་འདི་ཕུལ་གེ་སྨོ་ལགས། ད་བར་ན་ཀོ་ལས་ང་ར་ཨ་ཙི་རེ་ཞུ་དགོ་མི་འདི་ག་ཅི་ང་བཅས་མ་ལས་དུས་ཚོད་ཨ་ཙི་དལ་ལིག་འབད་དགོ་པས་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ད་རུང་མི་མང་གི་ཐུགས་འཆར་བཀོད་མས་ལགས། ང་བཅས་གནམ་མེད་ས་མེད་བར་ན་ཀོ་ཨ་ནི་སྦེ་བློ་སླབ་མས་ཟེར། ཨ་ཙི་རེ་ང་བཅས་དུས་ཚོད་ཨ་ཙི་རེ་ང་བཅས་ཀྱིས་ཟ་མི་འདི་དུས་ཚོད་ཨ་ཕོ་སྦེ་ཕར་སྤྱན་འབུལ་ཞུཝ་ད་ལུ་དུས་ཚོད་ཨ་ཙི་འགོརཝ་མས་པ་ལགས། ཊའིམ་སེཊ་འབདཝ་ད་ལུ་ལགས། ཨ་ནི་ཨིན་ལགས། ད་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ཕུལ་གེ། དང་པ་ར་ཕྱག་གནང་གེ་ཟེར་ཨིན་པ་ལགས། བཀའ་དྲིན་ཆེ་ལགས། ཏེ་ད་ཅི་གོང་ལས་ཞུ་མི་འདི་གནམ་མེད་ས་མེད་ང་ར་ཧོངས་ལས་དེ་སྦེ་དམ་ཚིག་དང་འཁྲིལ་ཏེ་བཏོན་ཏེ་གིས་འབད་ཞིན་ན་ཏེ་རྒྱབ་སྐྱོར་ཡོད་ཟེར་ཞུ་ནི། ད་རྣམ་རྒྱལ་ལུ་བཀྲ་ཤིས་བདེ་ལེགས་དང་ཏེ་བཅས་ཏེ་གིས་འབད་ཞིན་ན་ཁོ་རའི་ཁོ་ལོང་ཆུ་ཧའི་ཌྲོ་པ་ཝར་པྲོ་ཇེཀཊ་ནང་ལུ་ཏེ་ཕྱག་ཞུ་མི་ཅིག་འབདཝ་ལས་བརྟེན་ཏེ་གིས་འབད་ཞིན་ན་ཏེ་ང་བཅས་རའི་གློག་མེ་ལས་འཛིན་ལས་ཕྱག་ཞུ་ནི་འདི་གིས་ཏེ་གནམ་མེད་ས་མེད་སྤྲོ་བ་ཡོད་ཚ་གྱང་ཡོད་ཟེར་ཞུ་ནི་སྦེ་ཨིན། ཏེ་ཅིག་དེ་བཟུམ་སྦེ་ཁོ་ལོང་ཆུ་འདི་དཔེར་ན་གཙང་ཆུ་བཟུམ་སྦེ་ཏེ་གོང་རོང་རྫ་རོང་ནང་ལུ་ཏེ་ད་ལུས་སོ་ཡི། ད་ཨ་ནི་འབདཝ་ད་ལུ་ད་ཤིང་འདི་ནང་ལུ་ཆུ་ཡང་མ་ཐོབ་བཟུམ་སྦེ་ར་ཏོ་ཡང་འབད་དཔ་བཟུམ་ཅིག་སྦེ་མཐོང་ཡི་ལགས། ད་ཨ་ནི་འབདཝ་ད་ལུ་ནཱ་གིས་ཏེ་དེ་མ་ཚད་ང་བཅས་ར་གི་ཏེ་ཕར་གྱི་ལས་སྣ་འདི་ང་བཅས་ར་བཀག་ཆ་འབད་ཡི་ང་ལས་ཏེ་ད་ཨའི་ཨེན་ཨར་རྒྱ་གར་གྱི་རུ་པི་ལས་འགོ་བཟུང་སྟེ་གིས་སྦེ་ཐེར་འབུམ་བཞི་ལྔ་དེ་ཅིག་ཕར་ཏེ་རོགས་ལུ་སྤྲོད་པའི་ང་ལས་ཏེ་ད་རེས་ནངས་པ་ང་བཅས་ཚོང་པ་འདི་ཚུ་ཨར་ཊི་ཇི་ཨེསི་མ་ཐོབ་མི་འདི་གཙོ་བོ་ར་དེ་ཨིན་ཟེར་ཞུ་ནི། དཔལ་འབྱོར་གྱི་འདི་སྐུདཔ་ཨང་གོང་དོ་བཟུམ་སྦེ་འདི་ཕི་ཁེ་སུ་མི་ཅིག་གོ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རྣམ་རྒྱལ་ཁོ་ར་གིས་གོ་སྐབས་ཐོབ་འགྱོ་ཅིག་འབད་བ་ཅིན་ཁོ་ལོང་ཆུ་འདི་ད་ལྟོ་ཚུན་ཚོད་ཀྱི་ཐུགས་ཐག་བཅད་མི་འདི་དེ་ལུ་ཉེ་རང་ཡོད་ག། ཁོ་གིས་མ་འདྲཝ་ཅིག་སོ་སོ་ག་ཅི་འབད་ནི་ཡོད་ག། ཨ་ནི་ཅིག་ཞུ་གནང་ཟེར། ལགས་སོ། བཀའ་དྲིན་ཆེ་ལགས། ནཱ་གིས་དྲི་བ་དེ་སྦེ་གསུངས་གནང་མི་འདི་ལགས། ཏེ་ད་དེ་ནང་ལུ་ཏེ་ག་ར་ཁ་བ་རི་བ་སྦེ་མ་ཤེས་ཏེ་འབད་ས་ཅི་རུང་ཤེས་ཤེསཔ་འདི་ཆ་ཤས་ཙམ་ཅིག་ཞུ་འགྱོ་ཅིག་འབད་བ་ཅིན་ལགས། ཁོ་ལོང་ཆུ་འདི་གནམ་མེད་ས་མེད་ཏེ་གློག་མེ་ལས་འགུལ་ལེགས་ཤོམ་ཅིག་ཨིན་ལགས། ཏེ་གློག་མེ་ལས་འགུལ་ལེགས་ཤོམ་ཨིན་མི་ཁར་ལུ་མེ་ག་ཝཊ་རེ་ཅོག་ཅོག་མེན། མེ་ག་ཝཊ་600་དེ་ཅིག་ཡོད་ཟེར་ཞུ་ནི་ལགས། མེ་ག་ཝཊ་ཟེར་མི་འདི་འཇམ་ཏོང་ཏོ་སྦེ་ཞུ་འགྱོ་ཅིག་འབད་བ་ཅིན་ཏེ་ང་བཅས་ར་མང་སྟེ་ཞུ་སྟེ་མེ་ག་ཝཊ་720་ར་མེན། དེ་གིས་ཏི་རུ་ཐེར་འབུམ་12་དེ་རེ་ཏེ་ང་བཅས་ར་དཀའཝ་སྤྱད་དེ་སྦེ་སྡོདཔ་ད་ལུ་ག་དེམ་ཅིག་ཕན་ཐོགས་ཡོད་ག་མཁྱེན་མས། དེ་བཞིན་ཁོ་ལོང་ཆུ་འདི་ཨ་ནེམ་ཅིག་སྦེ་འོང་ཚུགསཔ་འགྱོ་ཅིག་འབད་བ་ཅིན་ང་བཅས་ལུ་གནམ་མེད་ས་མེད་ཕན་ཐོགས་ཐོགསཔ་འོང་ཟེར་ཞུ་ནི་ལགས། ཨིན་དེ་ར་འབད་ས་ཅི་རུང་ཧེ་མ་དབྱིན་ལོ་ད་ཧེ་མ་གི་གཞུང་ཚུ་གིས་ལགས་དབྱིན་ལོ་2014 ད་ལོ་30་གུ་སེལ་ནི་ཟེརཝ་ད་ལུ་ཏེ་སྤྱིར་བཏང་རུང་སྲིད་བྱུས་འདི་གཞི་བཙུགས་འབདཝ་ད་ལུ་ལོའི་ལོ་ཚད་ཅིག་བཞག་མི་འདི་ཏེ་ཚོང་མ་རྐྱབ་རྩིས་རྐྱབ་ཟེར་ཨ་ནེམ་ཅིག་ཁར་ལུ་བཞག་འགྱོ་ཅིག་འབད་བ་ཅིན་བཞག་འགྱོ་ཅིག་འབད་བ་ཅིན་ཁེ་གྱོང་མཉམ་མེད་ཟེར་བའི་གི་ཚིག་ཅིག་བཏོན་ཞིནམ་ལས་བཟོ་བཟོཝ་འོང་མས་ལགས། ལོ་30་གུ་སེལ་དཔ་འགྱོ་ཅིག་འབད་བ་ཅིན་དོ་རུང་དེ་ནང་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡང་བྱུང་སྲིད་འོང་ག་མི་ཤེས། སྲིད་སོང་པ་ཅིན་དེ་གི་ཐབས་ཤེས་ག་ཅི་བཏོན་ཏེ་སྦེ་བཞག་ནི་ཨིན་ན་ཅིག་ལགས། ད་དེ་ནང་ལས་ང་ར་གིས་བལྟཝ་ད་འདི་ཏེ་སྟབས་མ་བདེཝ་འདི་ཏེ་མི་ཐོནམ་འོང་ཟེར་མནོཝ་མས་ལགས། ད་ག་ཅི་སྦེ་ཟེར་བ་ཅིན་ཏེ་ད་རུང་ཞི་གཡོགཔ་འདི་ཚུ་ལོ་10་གུ་ལང་ཞིནམ་ལས་ཡར་འཛུལ་བའི་ངང་ལས་ཏེ་ཁོང་གིས་དེ་ནང་ལུ་འཛུལ་མི་བཏུབ་པས་ཟེར། ཏེ་ད་སྦོམ་སྟབས་ཅིག་ལུ་ཕུལ་དཔ་འདྲཝ་ཅིག་འབད་བ་ཅིན་དེ་ད་ཡིག་ཚང་གི་ཁ་ཐུག་ལུ་སྟབས་མི་བདེ་ཟེར་ལགས། ད་ཨ་ནི་འབདཝ་ད་ལུ་ད་ལོ་ཨ་ཙི་ཅིག་ཡར་སེང་སྟེ་སྦེ་འབད་དོ་བ་ཅིན་ཏེ་ང་རའི་གི་ཁ་ཐུག་ལས་ཏེ་ཁེ་ཕན་འདི་དེ་སྦེ་ར་ཐོབ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་སྐར་ཆ་བརྒྱད་དེ་ཅིག་ར་མས། ང་དེ་ནང་ལུ་གོ་སྐབས་མི་ཞུ་ལགས། ད་ང་གིས་གོ་སྐབས་འདི་ནཱ་བུ་གི་ནང་འཁོད་ལུ་སྐར་མ་དྲུག་གི་གོ་སྐབས་འདི་ཕུལ་ནི། ད་ཅི་གོ་སྐབས་ཕུལ་ནི་འབདཝ་ཅིག་ར་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ཀྱིས་གོ་སྐབས་བཞེས་ནི་གི་རྩིས་རྐྱབ་སྟེ་ལགས། ད་ནཱ་ལུ་ར་ཕུལ་གེ་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་ར་གི་མཐུན་སྒྲིལ་ཚོགས་པ་ཁ་ཐུག་ལས་འབད་ས་ཅིག་རུང་ར་ང་བཅས་ར་གི་ཕ་མའི་དྲིན་ལན་དང་ན་གཞོན་གྱི་གྲོགས་རམ་ཟེར་ཡོད་ཟེར་ཞུ་ནི་སྦེ་ཨིན། ད་ཐད་ཀར་དུ་ང་བཅས་ཀྱིས་མཇལ་བལྟ་འབདཝ་ད་ལུ་ཏེ་ང་བཅས་ར་གིས་རྩིས་ཁྲ་བཏོན་འབདཝ་ད་ལུ་ང་བཅས་ར་གི་མ་ལས་ཏེ་ག་ར་ང་བཅས་རྒན་རྒས་འགྱོ་ནི་མས་ལགས། ཏེ་འཛམ་གླིང་སྤྱིར་བཏང་གི་ཏེ་གནས་ཚུལ་འདི་དེ་སྦེ་ར་མས་ཟེར་ཞུ་ནི། ད་ང་བཅས་ར་གི་རྩིས་ཁྲ་མཇལ་བལྟ་འབདཝ་ད་ལུ་ཏེ་མ་པ་ད་ལྟོ་འདི་ང་བཅས་ར་གི་རྒྱལ་ཁབ་ནང་ལུ་ ཏེ་རི་ཊ་ཡར་མེནཊ་དང་པེན་ཤཱན་གྱི་བེ་ནི་ཕིཊ་ཟེར་མི་དེ་ང་བཅས་ཀྱི་བརྒྱ་ཆ་ལས་གནམ་མེད་ས་མེད་ཉུང་མས་ལགས། ག་ཅི་སྨོ་ཟེར་བ་ཅིན་ཞི་གཡོགཔ་ནང་གང་མིན་ནུག། མང་ཤོས་ར་གཡུས་ཁར་སྡོད་མི་མས། ད་དེ་ཚུ་ང་བཅས་ག་ར་ཕུལཝ་ད་ལུ་ང་བཅས་ཀྱིས་ད་མཇལ་བལྟ་འབདཝ་ད་ད་ལྟོ་ཞི་གཡོགཔ་ནང་ཡོད་མི་ཚུ་གིས་ར་ཏེ་ལོ་20དེ་ཅིག་ཁ་ལས་ཏེ་ན་གཞོན་གྱིས་བཟོ་མི་གི་འོང་འབབ་འདི་གིས་རྒས་ཤོས་ཀྱི་ཏི་རུ་བདའ་མི་ཚུགས་མས་ཟེར་རྩིས་འདི་ཕྱེ་ཐོན་སྲིད་ར་རྩིས་འདི་ཕྱེ་དོ་ལགས། ཨ་ནི་གི་ཐབས་ཤེས་གནས་སྐབས་ཅིག་ཏེ་ག་དེ་སྦེ་ཡོད་ག་ཟེར་ཨ་ནི་ཅིག་དྲི་བ་ལགས། ལགས་ལགས། ད་ང་བཅས་ར་ཨ་ནི་འདི་གོང་ཞུ་དང་འཚོ་རྟེན་མ་དངུལ་གྱི་ཟུར་ཕོགས་ཐོབ་ཐང་གི་ཐད་ཁར་ལྷོདཔ་ད་ལུ་ལགས། ཏེ་ད་ང་བཅས་ར་ཏེ་ནཱ་གིས་གསུང་དོ་བཟུམ་སྦེ་ཨིན་པས། ད་མང་ཤོས་ཅིག་གིས་ཏེ་ད་ཅི་ང་ར་གོང་ལུ་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་ནི། ཏེ་ད་ཨ་ནི་ལོ་19གི་ཏེ་ནང་ན་ལས་འབད་བ་ཅིན་གོང་ཞུ་དང་འཚོ་རྟེན་མ་དངུལ་གྱི་ཨ་ནཱ་ལུ་ཚུདཔ་མས་པ་ལགས། ད་ཨ་ནཱ་ལུ་ཏེ་སྤྲོ་བ་ཅིག་མེད་པའི་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ཏེ་ད་དེ་ནང་ལུ་ང་བཅས་ར་གིས་འབད་ཐབས་ར་ཟེར་སླབ་སྟེ་འབད་དེ་འབད་རུང་ཏེ་ད་ཨ་ནི་གི་ཡར་སེང་སྟེ་སྦེ་ཏེ་ལོ་30དེ་ཅིག་གི་ནང་འཁོད་ལུ་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ད་ཨ་ནི་གི་ནང་ལུ་ར་ཕན་ཅིག་ཐོགས་འོང་ཟེར་དེ་སྦེ་མནོཝ་མས་ཟེར་ཞུ་ནི་ཨིན་ལགས། ལགས་སོ། གཞན་གྱི་ཡོད་ག་ལགས། ལགས་སོ་ལགས། ད་འཐུས་མི་ལུ་ག་ཅི་ལོ་ངོ་ཚབ་ལུ་དྲི་བ་འདི་ད་ནཱ་གིས་གཞུང་གཡོགཔ་ནང་བཞུགས་མི་གི་མི་ངོམ་ཅིག་འབད་བ་ཅིན་ཏེ་ནཱ་གིས་ཐུགས་བཞེད་ཐུགས་ཐག་ག་དེ་སྦེ་ཅིག་བཅད་འོང་ལགས། དགུང་ལོ་ལུ་ཅིག་ལོ་19དེ་ཅིག་གཞུང་གི་གཡོག་ཕྱག་ཞུ་སྦེ་ཏེ་དེ་ནང་ལས་ཕར་འཕྲོ་མཐུད་དེ་སྦེ་ཏེ་ང་བཅས་ར་པེན་ཤཱན་གྱི་ལམ་ལུགས་འདི་ནང་འཛུལ་ནི་གི་ཐུགས་ཐག་ཅིག་བཅད་བཅདཔ་འོང་གོ། ཏེ་ཡང་ཅིན་དེ་ནང་ལས་ཏེ་མ་དངུལ་འདི་ལེན་འབག་སྦེ་ཚོང་ཅིག་རྐྱབ་ནི་གི་ཐུགས་བཞེད་ཅིག་གནང་གནངམ་འོང་གོ། ཨ་ནི་ཅིག་ཏེ་ཡང་ཅིན་ཐུགས་ཐག་ག་བཅད་དགོ་མི་དོན་དག་འདི་ག་ཅི་ཨིན་ན་ཅིག་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ལགས་ལགས། ད་ང་ར་ནཱ་གིས་གསུང་གནང་མི་ད་ག་དེ་ཅིག་སྦེ་ཏེ་ད་ང་ར་ལུ་ཨ་ནི་གོ་སྐབས་འདི་ཐོབ་འདྲཝ་ཅིག་འབད་བ་ཅིན་ཏེ་ཡང་ཅིན་ཚོང་ཅིག་རྐྱབ་ནི་ཨིན་ན་ཟེར་བའི་གི་ལོ་རྒྱུས་ཨིན་པས་ལགས། ཏེ་ད་ང་གིས་འབད་བ་ཅིན་ཏེ་ད་དེ་ཚོང་རྐྱབ་ནི་གི་སྦེ་མེན་པར་འབད་ཞིན་ན་སྦེ་ཏེ་ད་དེ་ནང་ལས་ཕར་ལུ་འཕྲོ་མཐུད་དེ་སྦེ་ར་ད་ང་བཅས་དེ་སྦེ་སྡོད་དོ་འདྲཝ་ཅིག་འབད་བ་ཅིན་དེ་གི་ཁེ་ཕན་ཅིག་དེ་སྦེ་ར་ཐོབ་ཨིན་ཟེར་ཞུ་ནི་ཨིན་ལགས། ལགས་སོ། གཞན་གྱི་ལགས། རྒྱལ་ཡོངས་གོང་ཞུ་དང་འཚོ་རྟེན་མ་དངུལ་གྱི་སྲིད་བྱུས་གུ་ལུ་ལགས། ད་སྲིད་བྱུས་འདི་ཁྱེད་ཀྱིས་བཏུབ་པས་འདྲས་ལགས། ག་ར་གིས་ག་ནི་གསུང་མི་བཏུབ་པས། ཁྱེད་ཀྱིས་མ་བཏུབ་མི་འབྲུག་ཕུན་སུམ་ཚོགས་པ་དང་མཐུན་སྒྲིལ་རྐྱངམ་ཅིག་འདྲས་མེན་ན་ལགས། གཞན་མི་ཡོད་ག་ལགས། སྐར་མ་3དེ་ཅིག་འདུག་ལགས། དྲི་བ་ལོག་གསུང་རུང་བཏུབ་ལགས། མ་པ་གོ་སྐབས་ཚར་གཅིག་བཞེས་དཔ་ཅིག་དེ་གིས་རྫོགས་པས་མེན་ལགས། ལགས་སོ། ད་ང་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་མ་པ་ང་བཅས་ར་གི་གཞུང་གཡོགཔ་ནང་འདི་ཏེ་ད་མི་གྱངས་ཁ་20ལས་བརྒལ་མེད་ཟེར་ཞུ་ནི། ང་བཅས་ར་གི་མི་ད་ལྟོ་ལཱ་འབད་ཚུགས་མི་ང་བཅས་གྱངས་ཁ་རྩིཝ་འདྲཝ་ཅིག་འབད་བ་ཅིན་350,000དེ་ཅིག་ལས་བརྒལ་མེད་ཟེར་ཞུ་ནི། 350,000གི་གྲས་ཁ་ལས་300,000དེ་ཅིག་ང་བཅས་ད་ལྟོ་200,000ལྷགཔ་ཅིག་ང་བཅས་གཡུས་ཁར་ཡོད་ལགས། ཁོང་ལུ་པེན་ཤཱན་མི་ཐོབ་ཟེར་ཞུ་ནི། ཁོང་ལུ་རི་ཊ་ཡར་མེནཊ་བེ་ནི་ཕིཊ་མི་ཐོབ་ཟེར་ཞུ་ནི། ད་དེ་ནང་དེ་ཉིད་ལས་གཞུང་གཡོགཔ་ནང་ལུ་འབད་བ་ཅིན་ང་བཅས་30000ལས་བརྒལ་མེད་ལགས། དེ་ལས་ལྷགཔ་འདི་མེད། ད་ཨ་ནི་འབདཝ་ད་ལུ་ང་བཅས་ཀྱི་གཞུང་གཡོགཔ་དང་ལས་སྡེ་ནང་འདི་ང་བཅས་ཀྱིས་པེན་ཤཱན་ཕུལ་ཚུགས་པས། ཨིན་དེ་ར་འབད་ས་ཅིག་རུང་ད་ང་བཅས་ར་གི་མར་ས་གོ་ནང་ཐད་ཀར་དུ་གྲོང་གསེབ་ནང་ལས་ཕར་ལུ་ཏེ་མི་རྒས་རྒས་རྒན་རྒས་འདི་ཚུ་ལུ་ང་བཅས་ཀྱིས་ཞབས་ཏོག་ག་ཅི་ཞུ་དོ་ག། ད་ཨ་ནི་འདི་ང་བཅས་ཀྱི་མཐུན་སྒྲིལ་ཚོགས་པ་ཁ་ཐུག་ལས་འབད་བ་ཅིན་ཏེ་ཁྱིམ་མེད་མི་ཚུ་ལུ་ཁྱིམ་དང་དེ་ཚུ་ཕམ་མི་གི་དྲིན་ལན་འདི་ཡོདཔ་ཨིན། ད་ཨ་ནི་ཅིག་དོ་རུང་དེ་གི་སོ་སོ་ཁས་བླངས་གསལ་བསྒྲགས་ནང་ཡོད་པ་ཅིན་གསུང་གནང་ཟེར་བའི་དྲི་བ་ཨིན་ལགས། ལགས་ལགས། ད་ང་བཅས་ར་གོང་ཞུ་དང་འཚོ་རྟེན་མ་དངུལ་གྱི་ཐད་ཁར་ལྷོདཔ་ད་ལུ་ལགས། ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ཏེ་སོ་སོ་སྦེ་ཏེ་ཚུད་དེ་མེད་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་ད་གོང་ཞུ་དང་འཚོ་རྟེན་མ་དངུལ་གྱི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ཀྱིས་ད་ད་ལྟོ་ག་ཏེ་ར་བལྟ་སྟེ་འབད་དེ་འབད་རུང་ཏེ་ད་སྒེར་གྱི་ནང་ལུ་ཡང་ཏེ་དེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ལ་ལུ་དེ་ལུ་སྤྲོ་བ་ལེན་ཏེ་སྦེ་སྡོད་པའི་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ད་ང་བཅས་ར་གི་སྒེར་གྱི་ནང་ལུ་སྤྲོ་བ་ཡོད་མི་ཆ་ཁྱབ་ལུ་ཡང་ཏེ་གོ་སྐབས་དེ་བཙུགས་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་སྦེ་ཕན་ཐོགས་འོང་ཟེར་མནོ་བསམ་བཏངམ་མས་ཟེར་ཞུ་ནི་ལགས། ལགས། བུ་ཊཱན་རྟེན་འབྲེལ། ལགས་ལགས། ང་བཅས་བུ་ཊཱན་རྟེན་འབྲེལ་པར་ཊི་གིས་ལེགས་ཤོམ་སྦེ་ཞིབ་འཚོལ་འབདཝ་ད་ད་ཨ་ནི་པེན་ཤཱན་གྱི་ཐད་ཁར་ཡོདཔ་ད་ད་ལོ་20འགྱོཝ་ད་སྟབས་མ་བདེཝ་འདི་མེད་པ་ལགས། ད་ནཱ་བུ་ཚུ་ད་ནཱ་གིས་ད་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ད་ཨ་ནི་བསྐྱར་ཞིབ་འབད་ནི་གི་འབད་ནི་ཨིན་ན་ཟེར་ལགས། ལགས་ལགས། ད་གལ་སྲིད་ཀྱི་ང་བཅས་ར་མི་སེར་ཆ་ཁྱབ་ཀྱིས་ཐུགས་གཏད་དེ་སྦེ་དེ་སྦེ་གོ་སྐབས་གནང་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཨ་ནི་ནང་ལུ་སྟབས་བདེཝ་མ་བདེཝ་ང་བཅས་ཀྱིས་ལེ་ཤ་སྦེ་མཇལ་ཡི་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ད་ང་བཅས་ཀྱིས་ད་གོ་སྐབས་ར་ཐོབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་ལེགས་ཤོམ་སྦེ་ཏེ་བསྐྱར་ཞིབ་འབད་ནི་གི་དེ་སྦེ་ཁ་འཆམ་སྟེ་སྦེ་ཡོད་ཡོད་ཟེར་ཞུ་ནི་ལགས། ལགས། ད་མ་པ་དྲི་བ་མིན་འདུག་སྨོ་ལགས། ད་ང་རའི་ཁ་ཐུག་ལས་ཞུ་དགོ་ནི་མས། ད་དུས་ཚོད་འདི་ཚང་ར་ཚང་དགོ་པས། འགན་ཁུར་ང་ར་འབག་དགོཔ་བཟུམ་ཅིག་འདུག་ལགས། ཨ་ནི་འབདཝ་ད་ལུ་ད་སྟབས་མ་བདེཝ་འདི་འདུག་ལགས། ད་སྟབས་མ་བདེཝ་སེལ་ནི་གི་དོན་ལུ་རྒན་རྒས་ཚུ་ལུ་འཐུས་བྱིན་ནི་གཞོནམ་ཚུ་ལུ་སེམས་ཤུགས་བྱིན་ནི་ཟེརཝ་མ་གཏོགས་ཅིག་བར་ན་བཀོ་སྡོད་མི་ཚུ་ལུ་བདག་འཛིན་འབད་ནི་གི་ཏེ་ཐབས་ལམ་ཅིག་སྟོན་ཏེ་ཡོད་མི་འདི་མིན་འདུག་ལགས། དེ་ཅིག་གསུང་གནང་ཤིག་ལགས། ལགས་ལགས། ད་མ་པ་ང་བཅས་ཀྱི་གོང་ཞུ་དང་ཚོགས་ཐེངས་མ་དངུལ་གྱི་ཐོབ་ཐང་འདི་ད་ང་བཅས་ར་ཡར་རྒྱས་ཤོས་ལུ་ཨིན་པས་པ་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་བར་ན་ཁམས་ལུ་ཕར་སྡོད་མི་འདི་ཚུ་ལུ་འབད་དེ་འབད་རུང་ད་ང་བཅས་ཀྱིས་གོ་སྐབས་བཟོ་སྟེ་སྦེ་ཏེ་ཕུལ་དགོཔ་འདི་གནམ་མེད་ས་མེད་ཀྱི་ཁག་ཆེ་ཟེར་ཨ་ནི་ཅིག་ཞུ་ནི་ལགས། བཀའ་དྲིན་ཆེ་ལགས། ད་སྐར་ཆ་10་འདི་ཅིག་ར་མེན་སྨོ་ཤིག་ལགས། ཨ་ནི་འབདཝ་ད་ལུ་ད་དྲི་བ་ཞུ་ཤེས་ཀྱི་ལགས། ད་ང་གིས་ནཱ་ལས་དོན་ཚན་གདམ་ཁ་གནང་ནི་གོ་སྐབས་འདི་ཕུལ་དགོ་ནི་མས་ལགས། ད་དོན་ཚན་གདམ་ཁ་གནང་ནི་འདི་བྷུ་ཊཱན་རྟེན་འབྲེལ་ཚོགས་པའི་གི་ངོ་ཚབ་ཨིན། ནཱ་གིས་གོ་སྐབས་བཞེས་གནང་ལགས། དྲི་བ་དང་པ་འདི་རྫོགས་ཅི། གཉིས་པ་གསུམ་པ་བཞི་པ་ལྔ་པ་ཡོད་ལགས། དེ་ལས་གཅིག་གདམ་ཁ་གནང་ཤིག་ལགས། ལགས་ལགས། ཨང་གསུམ་པ་ལགས། ལགས། གསུམ་པ་འདི་ཁ་ཕྱེ་གནང་ལགས། དོན་ཚན་གསུམ་པ། ལྷག་སྟེ་སྦེ་ཕུལ་གེ་ལགས། ངན་ལྷད་ལུ་གདོང་ལེན་དང་འབྲེལ་ཡོད་གཙུག་སྡེ་གི་མཉམ་འབྲེལ་ཟེར་མས་ལགས། ལགས་ལགས། བཀའ་དྲིན་ཆེ། ད་འདི་འདི་གནམ་མེད་ས་མེད་ཁག་ཆེ་ལགས། ད་གཙོ་བོ་ར་ད་ལྟོ་ཚུན་ཚོད་ང་བཅས་ཀྱིས་ག་དེ་སྦེ་ཞིབ་འཚོལ་འབད་ཡི་ཟེར་བ་ཅིན་ད་ད་རིས་ནངས་པ་གི་སྟབས་མ་བདེཝ་འདི་ད་ལྷན་ཁག་ལྷན་ཁག་ཁ་སླབ་ནི་མིན་འདུག་ལགས། ད་དེ་བཟུམ་སྦེ་ར་ང་བཅས་ཀྱི་འབྲེལ་བ་ཡོད་ནི་གཙུག་སྡེ་འདི་ཚུ་ག་ར་ད་སི་ཊེཀ་ཧོལ་ཌརསི་སླབ་མས་ལགས། ཨིང་སྐད་ནང་ཞུ་དོ་ཅིག་འབད་བ་ཅིན་ད་འདི་ཚུ་ག་ར་ལེགས་ཤོམ་སྦེ་ར་གསུང་གྲོས་གནང་དགོ་ལགས། གཅིག་འདི་ད་ད་ལྟོ་གི་སྐབས་ད་ལྟོ་གི་འདི་ནང་ལུ་ང་བཅས་ཀྱིས་ག་དེ་སྦེ་མཐོང་ཡི་ཟེར་བ་ཅིན་ད་ལྷན་ཁག་ལྷན་ཁག་གིས་ཏེ་དབང་ཚད་ལེན་སྦེ་སྡོདཔ་མས་ལགས། ད་དཔེ་བཟུམ་ཅིག་འབད་བ་ཅིན་ད་ག་ཅི་ལོ་ཨེམ་པོལོའི་མེནཊ་ཨེ་ཇེན་སི་མངམ་འདྲོག་སི་སི་ནད་གཞི་ལགས། ང་བཅས་འབྲུག་རྒྱལ་ཁབ་ནང་ད་འདི་ནཱ་བུ་ཚུ་ག་ར་གིས་མཁྱེན་མས་ལགས། མིག་ཏོ་ཚ་ནི་གི་ནད་གཞི་འདི་ནང་ཐོན་ནི་ལས་ཨི་གོ་ལགས། ཨི་གོ་ཨིན་མས་ལགས། ག་ཅི་སྦེ་ཟེར་བ་ཅིན་གཅིག་གཅིག་གི་ས་གོ་ནང་བདག་འཛིན་འཐབ་སྟེ་གིས་སྦེ་ཐེ་ཐེ་སྐབས་ད་ང་ག་ར་ལུ་སླབ་མེན་ལགས། ཏེ་ལ་ལུ་གིས་འདི་ད་རྒྱལ་ཁབ་ཀྱི་དོན་ལུ་མེན་པར་ད་རང་དོན་གྱི་དོན་ལུ་རྐྱངམ་ཅིག་མནོ་བསམ་བཏང་སྦེ་སྡོདཔ་བཟུམ་ཅིག་མཐོང་ཡི་ཟེར་ཞུ་ནི་ལགས། ད་འདི་ག་ར་ད་ལེགས་ཤོམ་སྦེ་མནོ་བསམ་བཏང་སྟེ་གིས་སྦེ་ད་མཉམ་རུབ་ཀྱི་ཐད་ལས་ལེགས་ཤོམ་སྦེ་ཁ་སླབ་པ་ཅིན་གཅིག་འདི་སི་ཊེཀ་ཧོལ་ཌརསི་ཟེར་སླབ་སྨོ་ལགས། ད་འདི་ཚུ་ག་ར་ལེགས་ཤོམ་སྦེ་ཁ་སླབ་པ་ཅིན་ང་བཅས་ཀྱི་དཀའ་ངལ་ག་ཅི་ར་ཨིན་རུང་ད་ད་ལྟོ་འབད་བ་ཅིན་འདི་ནད་ལས་ནི་མེན་སྨོ་ལགས། ཀོ་རབ་ཤཱན། ད་འདི་ཚུ་ག་ར་མཉམ་རུབ་ཀྱི་ཐད་ལས་ད་ག་ཅི་ར་ཨིན་རུང་གྲུབ་འབྲས་ཐོན་ར་ཐོན་ཚུགས་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ང་བཅས་ཀྱིས་ད་འགན་ཁུར་དང་འགན་འཁྲི་འབག་ནི་མེད་ཟེར་རྩ་དང་སྤུ་ལས་ཞུཝ་མེན་ལགས། ད་ནཱ་བུ་ཚུ་དེ་སྦེ་ཐུགས་ཚ་གྱང་བཞེས་མ་ད་ལགས། ད་ང་གིས་འདི་ད་ཇེ་ནེ་རལ་སྦེ་སྨོ་ལགས་སྤྱིར་བཏང་སྦེ་ཞུ་ཡི་ལགས། ད་ག་ཅི་སྦེ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་འདི་ནང་ད་དཔེ་བཟུམ་ཅིག་འབད་བ་ཅིན་ད་ང་བཅས་དམངས་གཙོ་གི་རིང་ལུགས་ལོ་15་ཡར་སོ་ཡི་ལགས། ད་འདི་ད་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་འགྱོ་འགྱོ་བ་ཅིན་ད་ང་བཅས་ད་ཚོགས་པ་གསརཔ་ད་འགོ་བཙུགས་མི་དགོ་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་རྒྱལ་ཁབ་མི་སེར་ག་ར་ཡར་རྒྱས་འགྱོ་འགྱོ་འོང་སྟེ་ལགས། ད་དེ་འབད་ནི་འདི་གིས་ང་བཅས་སྲིད་ཚོགས་བཞི་ལྔ་ད་དེ་སྦེ་གདོང་ཁར་ཐོན་མི་དགོ་ལགས། ད་ག་ར་སྟབས་བདེ་ཏོག་ཏོ་ཡོད་པ་ཅིན། དེ་འབད་ནི་འདི་གིས་ད་ང་ལུ་འདི་ད་ཕྲང་སྦེ་ཞུ་དགོ་པས་ལོ་སྨོ་ལགས། ཤོ་སྦེ་རྐྱབ་མི་ཤེས། དེ་འབདཝ་ད་ཨིན་མི་འདི་ཨིནམ་དང་མེན་མི་མེན་ཞུ་དགོ་པས་ལགས། དེ་འབད་ནི་འདི་གིས་ང་ར་རང་རྐྱང་གི་བསམ་འཆར་ཨིན་ལགས། ལགས་བཀའ་དྲིན་ཆེ། ལགས། སྐར་མ་བཞི་འབད་མི་གོ་སྐབས་འདི་ང་ར་ཞུ་གེ་ལགས། ངན་ལྷད་ལུ་གདོང་ལེན་དང་ངན་ལྷད་ལུ་གདོང་ལེན་ལུ་གཙུག་སྡེ་མཉམ་འབྲེལ་ཟེར་མས་པ་ལགས། ད་ངན་ལྷད་གདོང་ལེན་འབད་ནི་གི་དོན་ལུ་གཙུག་སྡེ་ག་དང་ག་མཉམ་འབྲེལ་འབད་དགོཔ་ཨིན་ན་གསུང་གནང་ཤིག་ལགས། དང་པ་ལགས། ལགས་ལགས། ད་གཙོ་བོ་འདི་ད་ང་བཅས་ཀྱིས་སླབ་མས་སྨོ་ལགས། ད་དགེ་གྲོགས་ཅིག་སླབ་རུང་ཨེན་ཊི་ཀོ་རབ་ཤཱན་ཟེར་སྨོ་ལགས། ཨེན་ཊི་ཀོ་རབ་ཤཱན་སྨོ་ལགས། ད་གཅིག་འདི་གཙུག་སྡེ་འདི་འདི་ལུ་ང་བཅས་ཀྱིས་ད་ཕྲང་སྦེ་ཞུ་དགོ་སྨོ་ལགས། ང་བཅས་ཀྱི་འགན་ཁུར་འགན་འཁྲི་འདི་ནང་ཐོན་ནི་ལས་བློ་སྟོབས་སྦོམ་སྦེ་བསྐྱེད་དགོ་བྱིན་བྱིན་དགོ་ལགས། ག་ཅི་སྦེ་ཟེར་བ་ཅིན་ད་ནཱ་བུ་ཚུ་ག་ར་གིས་གཟིགས་འོང་ལགས། རྒྱང་མཐོང་ནང་འབད་རུང་ཡང་ཅིན་གནས་ཚུལ་ནང་གནས་ཚུལ་ང་བཅས་ཀྱི་ད་འབྲུག་པའི་གནས་ཚུལ་ཀུན་གསལ་ནང་འབད་རུང་ལགས། ལ་ལུ་ཐོནམ་མས། ད་ངན་ལྷད་འབད་ཡི་ཟེར་ཐོནམ་མས་སྨོ་ལགས། ཏེ་ད་ར་ཌི་ཊེལ་ར་ཟླཝ་གཅིག་གཉིས་ཀྱི་ཤུལ་ལས་ག་དེ་སྦེ་ཐོནམ་མས་ཟེར་བ་ཅིན་ངན་ལྷད་མེན་མས་ཟེར་ཐོནམ་མས་ལགས། ད་འདི་ཕྲང་སྦེ་ཞུ་བ་ཅིན་དགེ་གྲོགས་བཟུམ་སྦེ་འགྱོཝ་མས་ལགས། ད་ང་བཅས་ལེགས་ཤོམ་སྦེ་མནོ་བསམ་བཏང་པ་ཅིན་ད་འདི་ལུ་ང་བཅས་ཀྱིས་ད་ལགས་བཀའ་དྲིན་ཆེ། ད་ནཱ་གིས་གསུང་མི་འདི་གུ་ར་གཞི་བཞག་དགོ་ནི་མས་ལགས། གཙུག་སྡེ་གཅིག་གི་ཁ་ཐུག་ལས་ལོ་ལས་ལོ་བཅད་དེ་གིས་སྦེ་ཞིབ་དཔྱད་འདི་ཚུ་འབད་ཞིནམ་ལས་ངན་ལྷད་ཡོད་པའི་གི་གནད་དོན་ཐོན་ཞིནམ་ལས་གཙུག་སྡེ་གཅིག་ནང་ལས་ལྷོདཔ་ད་ལུ་ཏེ་ངན་ལྷད་མེད་པའི་གནད་དོན་འདི་ཐོན་མི་འདི་གཙུག་སྡེ་གཉིས་ཀྱི་བར་ན་འབྲེལ་བ་དང་མཉམ་འབྲེལ་ལེགས་ཤོམ་ཡོད་པའི་རྟགས་ཨིན་མས་ག་ལགས། ཡང་ན་གཙུག་སྡེ་རེ་རེ་གིས་ངན་ལྷད་དང་འབྲེལ་བའི་བཅའ་ཁྲིམས་སོ་སོ་སྦེ་ཕྱག་ལུ་བསྣམས་ཏེ་ཡོད་པའི་གི་ཚོར་སྣང་རེ་མི་བྱུང་མས་ག་ལགས། ལགས་སོ་ལགས། དགོངས་པ་ཁྲེལ། ད་ལེགས་ཤོམ་སྦེ་ཧ་མ་གོ། ནཱ་གི་དྲི་བ་ད་ར་ཚར་ཅིག། གཙུག་སྡེ་གཅིག་གིས་ཞིབ་དཔྱད་འབད་ཞིནམ་ལས་ངན་ལྷད་ཡོད་པའི་གི་གནད་དོན་ཐོན། གཙུག་སྡེ་གཅིག་གི་ཧོངས་ལས་ཏེ་ངན་ལྷད་མེད་པའི་ཆ་མེད་བཏང་བའི་འབདཝ་ད་ལུ་གཙུག་སྡེ་རེ་རེ་ལུ་ངན་ལྷད་དང་འབྲེལ་བའི་བཅའ་ཁྲིམས་རེ་རེ་ཕྱག་ལུ་བསྣམས་ཏེ་ཡོད་པའི་གི་ཚོར་སྣང་རེ་མི་བྱུང་མས་ག་ཟེར་ཨིན་ལགས། ལགས་སོ་ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་གཙོ་བོ་ར་ད་དཔེ་འབད་བ་ཅིན་ད་ཨེན་ཊི་ཀོ་རབ་ཤཱན་ཟེར་སླབ་མས་སྨོ་ལགས། ད་སྣེ་ལེན་གྱི་ལྷན་ཁག། ད་དེ་བཟུམ་སྦེ་ར་ད་ང་བཅས་ཀྱི་ཨོ་ཌིཊ་སླབ་རུང་འདྲ་སྨོ་ལགས། ད་གཅིག་ནང་ད་སྣེ་ལེན་བཟུམ་སྦེ་ཐོནམ་འདྲཝ་ཅིག་འབད་བ་ཅིན་ད་གཅིག་ནང་མེནམ་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་ལེགས་ཤོམ་སྦེ་མནོ་བསམ་བཏང་དགོ་ལགས། ད་ག་ཅི་སྦེ་ཨིན་ན་ཟེར་ལགས། ད་འདི་ད་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ད་ང་བཅས་རྒྱལ་ཁབ་ཀྱི་དོན་ལུ་ཨིན་པ་ཅིན་ད་ཨིན་མི་འདི་ཨིནམ་དང་མེན་མི་འདི་མེནམ་དཀོན་མཆོག་གསུམ་སྦུག་ན་བཙུགས་ཏེ་གིས་སྦེ་ལག་ལེན་འཐབ་དགོ་ལགས། ད་ག་ར་མཁྱེན་ས་དང་གཟིགས་ས་ཨིན་ལགས། ད་དྲི་བ་འདི་གུ་བཞག་དགོ་པའི་གནད་དོན་ཁག་ཆེཝ་ལས་བརྟེན་ཏེ་གིས་གཙུག་སྡེ་གཅིག་གི་ཁ་ཐུག་ལས་ངན་ལྷད་ཡོད་པའི་ཏེ་ད་ཐོན་ཞིནམ་ལས་གཙུག་སྡེ་སོ་སོ་ལུ་བཏངམ་ད་ལུ་ངན་ལྷད་མེད་པའི་ཏེ་ཌོབ་ཀེསི་སླབ་མས་སྨོ་ལགས། ཏེ་ད་བཏང་ད་ཡི། ལོག་སྟེ་ར་གཙུག་སྡེ་གཞན་མི་འདི་གིས་ལེན་ཏེ་སྦེ་ཏེ་ད་ཁྲིམས་ཀྱི་འདུན་སར་རྩོད་གཞི་ཕྱེ་ག་ལས་ངན་ལྷད་སྦོམ་འབད་འབདཝ་གི་ཉེས་ཁྲིམས་ཕོག་སྦེ་འབདཝ་ད་ལུ་གཙུག་སྡེ་གཅིག་གིས་ཨ་ཙི་སེམས་སེམས་ནི་ནང་ལུ་ཟུག་སུ་ཅིག་ཡང་ཟ་སུ་ཅིག་སྦེ་སྡོད་སྡོད་པའི་གི་གནས་སྟངས་མེན་མས་ག་ལགས། ད་འདི་འདི་ཐད་རི་བ་རི་ཨིན་ལགས། ད་འདི་འབད་ནི་འདི་གིས་ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ང་བཅས་སྤྱི་ཚོགས་ཀྱི་ཉི་ཟླ་མི་དབང་མངའ་བདག་རིན་པོ་ཆེ་མཆོག་ཨིན་ལགས། ད་འདི་གི་ནང་ལས་ད་ང་བཅས་ཀྱི་ཁྲིམས་ཨིན་ལགས། ད་ཁྲིམས་དང་འཁྲིལ་སྦེ་ང་བཅས་ག་ཅི་ར་འབད་རུང་ང་བཅས་བཅའ་ཁྲིམས་ཨིན་ལགས། བཅའ་ཁྲིམས་ཆེན་མོ་ཨིན་ལགས། ད་དེ་བཟུམ་སྦེ་ར་ང་བཅས་ག་ལུ་ཡང་འདྲོག་དགོཔ་འཚེར་དགོཔ་མེད་ཟེར་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་ཀྱི་མི་སེར་ག་ར་འདྲན་འདྲ་ཨིན། ཁྲིམས་ཀྱི་འོག་ལས་ཨིན་ལགས། ད་དེ་བཟུམ་སྦེ་ར་ད་ལཱ་འདི་ལེགས་ཤོམ་སྦེ་འབད་བ་ཅིན་ད་ག་ཅི་གི་དོན་ལུ་ཡང་འདྲོག་དགོཔ་མེད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ག་དེམ་ཅིག་སྦེ་ནཱ་བུ་བཙག་འཐུ་གྲུབ་སོང་པ་ཅིན་གཙུག་སྡེ་འདི་ཚུ་མཉམ་འབྲེལ་འབད་ཞིནམ་ལས་གཅིག་གིས་མཛད་མི་འདི་གཅིག་གིས་བློ་གཏད་ཚུགསཔ་ཅིག་གཅིག་གིས་མཛད་མི་འདི་གཅིག་གིས་ཆ་བཞག་ཚུགས་པའི་གི་ཐབས་ལམ་ཅིག་ག་ཅི་སྟོན་ནི་སྨོ་ལགས། ལགས་སོ་ལགས། ད་གཙོ་བོ་ར་ད་ང་བཅས་ཀྱི་ད་འགན་ཁུར་འདི་དྲང་སྦེ་ཞུ་བ་ཅིན་ད་ཨེན་ཊི་ཀོ་རབ་ཤཱན་ལུ་བྱིན་བྱིནམ་ཨིན་སྨོ་ལགས། ད་ང་བཅས་སྣེ་ལེན་གྱི་ལྷན་ཁག་ལུ་ད་འདི་ལུ་ང་བཅས་ཀྱིས་བློ་གཏད་སྦེ་ཀོན་ཕི་ཌེནསི་བྱིན་སྦེ་ར་ང་བཅས་ཀྱིས་ད་འགན་ཁུར་དང་འགན་འཁྲི་འབག་སྟེ་གིས་སྦེ་ར་ང་བཅས་ཀྱིས་ད་འདི་ལུ་ཆ་བཞག་དགོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་བཀའ་དྲིན་ཆེ། ད་སྐར་ཆ་12་དེ་ཅིག་ར་མས་ལགས། དྲི་བ་ཞུ་ཤེས་ཀྱི་ལགས། ད་ནང་འཁོད་ལུ་སྐར་མ་6་གི་གོ་སྐབས་འདི་ཕུལ་དགོ་ནི་མས་ལགས། གཞུང་ག་ར་བྱོན་ཏེ་འབད་རུང་ཕྱག་ལཱ་གྲུབ་འབྲས་ལེགས་ཤོམ་སྦེ་སྟོན་དགོ་པ་ཅིན་ངན་ལྷད་འདི་མེདཔ་སྦེ་ཕྱག་ལཱ་མཛད་དགོ་ཟེར་ག་ར་གིས་གསུངམ་མས། ངན་ལྷད་མཛད་མི་འདི་ཚུ་སྣང་མེད་བཞག་པ་བཅུག་བཞག་དཔ་འདྲཝ་ཅིག་འབད་བ་ཅིན་གཞུང་གི་ཕྱག་ལཱ་ལུ་ཐོ་ཕོགཔ་མས་སྨོ་ཤིག་ལགས། ཨ་ནི་འབད་ནི་འདི་གིས་གནད་དོན་འདི་གུ་ལུ་བཞག་ཞིནམ་ལས་གཙུག་སྡེ་མཉམ་འབྲེལ་གྱི་དོན་ལུ་གཙུག་སྡེ་མཉམ་འབྲེལ་འབད་དེ་སྦེ་ངན་ལྷད་ལུ་གདོང་ལེན་ག་དེ་སྦེ་འབད་ནི་ལགས། གནད་དོན་འདི་གུ་ལུ་བཞག་ཞིནམ་ལས་དྲི་བ་བཀོད་གནང་ལགས། སྐར་མ་6་ཡོད་ལགས། ལགས། འབྲུག་ཕུན་ཚོགས་པའི་ངོ་ཚབ་ལགས། ལགས་སོ་ལགས། ད་ཆོས་ཟབ་ས་དུས་ཟབ་དུས་ཟབ་ཟེར་མི་འདི་ཏེ་ད་ལང་ཤོར་ཅིག་མས་སྨོ་ལགས་ང་བཅས་ར། ཏེ་ཨ་ནི་འབདཝ་ད་ལུ་ངན་པ་ལྷད་མི་འདི་ག་ཏེ་ཡོད་དོ་མས། དེ་ནང་ལས་སྟབས་མ་བདེཝ་སྦོམ་ཤོས་འདི་ར་ང་བཅས་ར་གཙུག་སྡེ་གཅིག་དང་གཅིག་གི་བར་ན་ལུ་ཏེ་ངན་ལྷད་ཐོན་མི་སྐབས་སུ་ལུ་ད་ཅི་ནཱ་རྒྱང་བསྒྲགས་ཀྱིས་གསུངས་དོ་བཟུམ་སྦེ་མས། གཅིག་གཅིག་གིས་ངོས་ལེན་འབད་མ་བཏུབ་མི་འདི་མས། ཏེ་ད་གནམ་མེད་ས་མེད་དཔེ་ཕར་ཐག་རིང་སོང་པ་ཅིན་ང་བཅས་ར་སེམས་ཀྱིས་བདའ་མི་ཚུགས་མས་ལགས། ཏེ་མདང་ཞག་ཁམས་ཅིག་ཁར་ལུ་ཏེ་ང་བཅས་ར་སྲིད་ཚོགས་གཅིག་ནང་ལུ་ཏེ་གཙུག་སྡེ་གཅིག་གི་ཁ་ཐུག་ལས་ངན་ལྷད་ཡོདཔ་སྦེ་ཐོན། ཏེ་དེ་ལས་གཙུག་སྡེ་གཅིག་གི་ཁ་ཐུག་ལས་ཏེ་ངན་ལྷད་མིན་འདུག་ཟེར་ཐོནམ་ད་ལུ་ཏེ་ནཱ་གི་ཏེ་རྟེན་འབྲེལ་ཚོགས་པ་གི་ཁ་ཐུག་ལས་འབད་བ་ཅིན་དེ་གི་ཐུགས་འཆར་ཅིག་ཏེ་དེ་ག་ནཱ་བུ་བསྟུན་གྲོས་ཅིག་ཚོགས་སོང་སྨོ། ག་དེ་སྦེ་ར་བསྟུན་གྲོས་ཅིག་རྐྱབ་ཅི་ག་ཅིག་གསུང་བཀའ་དྲིན་བསྐྱང་གནང་ལགས། ལགས་ལགས། བཀའ་དྲིན་ཆེ། ད་མ་པ་ང་ད་དཔྱེ་གཏམ་སླབ་མས་སྨོ་ལགས། དཔྱེ་གཏམ་སླབ་ནི་གི་མི་ཅིག་མེན། ཨིན་རུང་ད་དཔྱེ་གཏམ་ཅིག་ཞུ་དགོ་པས་ལགས། ད་སེམས་མནོ་བྱ་མ་འདྲེས་ད་ཆེ་ཟེར། སྒོམ་སྤོ་བྱ་མ་འདྲེས་དོ་ད་ཆེ་ཟེར་སླབ་དོ་བཟུམ་སྦེ་ལགས། ང་བཅས་ཀྱི་ཨེ་ན་ལི་སིས་པེ་ར་ལི་སིས་ལགས། མནོ་བསམ་གནམ་མེད་ས་མེད་བཏང་སྦེ་དེ་འབདཝ་ད་ད་གྲུབ་འབྲས་ག་ནི་མ་ཐོན་དོ་བཟུམ་སྦེ། ད་དཔེ་བཟུམ་ཅིག་འབད་བ་ཅིན་ད་ནཱ་བུ་ཚུ་ག་དེམ་ཅིག་མཁྱེན་མས་ལགས། ང་བཅས་མི་དབང་མངའ་བདག་རིན་པོ་ཆེ་མཆོག་གིས་ག་དེ་སྦེ་གསུངས་གསུངས་ས་ཨིན་ལགས། ང་བཅས་ཀྱི་ཡི་གུ་ནང་འབད་བ་ཅིན་འདི་འབྲུག་རྒྱལ་ཁབ་ཀྱི་ལྟག་ལས་ག་ཏེ་མེད་ཟེར་ཞུ་ནི་ལགས། དེ་འབདཝ་ད་ཨིམ་པི་ལི་མེན་ཊེ་ཤཱན་སླབ་མས་ལགས་ཨིང་སྐད་ནང་། ང་བཅས་ཀྱིས་ལག་ལེན་འཐབ་ད་འདི་ད་ང་བཅས་ག་ཏེ་མེད་མས་ལགས། ང་བཅས་རྒྱལ་ཁབ་ད་ཕར་དམག་རྐྱབ་ནི་གི་རྒྱལ་ཁབ་དཔེ་འབད་བ་ཅིན་ག་ར་གིས་མཁྱེན་མས་ལགས། ཨབ་གྷ་ནི་སི་ཐན་ལོ། ད་དེ་བཟུམ་གྱི་རྒྱལ་ཁབ་ནང་ར་ཨིན་ཟེར་ཞུ་ནི་ལགས། ད་ལོ་འདི་ཨིན་མི་ཨིན་མི་ད་ཨིནམ་ད་མེན་མི་མེནམ་ཞུ་དགོ་པས། ད་དེ་བཟུམ་སྦེ་ར་ད་ང་ར་རྐྱངམ་གཅིག་གི་བསམ་འཆར་ཨིན་ལགས། ང་གིས་ག་དེ་སྦེ་མནོ་ཡི་ཟེར་བ་ཅིན་ད་སྟོབས་ཆེ་ཤོས་ཀྱི་དབང་ནང་ད་མ་འགྱོ་ག་ཟེར་ལགས། ག་ཅི་སྦེ་ཟེར་བ་ཅིན་ད་མ་པ་ལས་ར་ལོ་གཅིག་གི་ལོ་གཅིག་ཡར་སེང་ལགས་ལེགས་ཤོམ་སྦེ་ཞིབ་འཚོལ་འབད་དེ་གིས་སྦེ་ཏེ་གྲུབ་འབྲས་དེ་བཟུམ་གྱི་ཐོནམ་ད་ད་ང་བཅས་ག་ར་རྒྱང་མཐོང་ནང་ཡང་གཟིགས། འདི་ནང་ཐོན་ནི་ལས་ང་བཅས་ནིའུས་ནང་ཡང་གཟིགས་ལགས། ཧབ་ཅིག་ལགས། དེ་འབདཝ་ད་ ད་ཤུལ་ལས་འབདཝ་ད་མེནམ་བཟུམ་སྦེ་ཆ་མེད་བཏངམ་ད་ད་ང་བཅས་སེམས་མི་དགའ་ཡི་ཟེར་ཞུ་ནི་ལགས། ལགས་ལགས། ད་ང་རའི་གི་ཁ་ཐུག་ལས་ཞུ་དགོ་མི་འདི་ལགས། ཏེ་ད་ལྟོ་ཚུན་ཚོད་ང་བཅས་ར་མི་ལུ་ཉེས་འཛུགས་ག་ནི་ཡང་མེད་པ་ལུ་ཏེ་ད་དང་པ་ར་ངན་ལྷད་བཀག་སྡོམ་གྱི་ཁ་ཐུག་ལས་འབད་དེ་འབད་རུང་གཙུག་སྡེ་ག་དང་ག་གི་ཁ་ཐུག་ལས་འབད་དེ་འབད་རུང་ཉེས་འཛུགས་ཅིག་བཀལ་ཏེ་སྦེ་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་མི་མང་གི་སྦུག་ལུ་ཏེ་ད་ཁོ་ལུ་ཉེས་འཛུགས་མེད་པར་ཉེས་འཛུགས་བཀལ་ཏེ་སྦེ་འགྱོ་སྦེ་འབདཝ་ད་ལུ་དེ་ལས་ཤུལ་མ་ཏེ་ཡར་རྩིས་ཕྱི་ཤེལ་ལས་ཕྱི་འབདཝ་ད་ལུ་ཉེས་འཛུགས་མེད་པར་ཐོན་སྦེ་འབདཝ་ད་ལུ་ཏེ་དེ་ལུ་ཡང་ཅིན་ཏེ་བསལ་མི་ཅིག་ག་ཡང་མིན་འདུག་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་ཏེ་དཔེ་དང་སྲིད་དོན་ལེ་ཤ་འདུག། ད་ཨ་ནི་འབདཝ་ད་ལུ་ཏེ་ད་རྟེན་འབྲེལ་གྱི་ངོ་ཚབ་ཀྱི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཚུ་ལུ་རྒྱབ་སྐྱོར་ཏེ་ག་དེ་སྦེ་ཕུལ་ནི་ཨིན་མོ་ཟེར་ཞུ་ནི་ཨིན་ལགས། ད་གཙོ་བོ་ར་ལགས། ད་ང་བཅས་ཀྱིས་ད་ད་ར་ད་ང་བཅས་ང་ལུ་ག་ཅི་ག་དེ་སྦེ་ག་ཅི་མནོ་བསམ་བཏངམ་མས་ཟེར་བ་ཅིན་མི་གཅིག་གིས་རྟ་གཉིས་ནང་བཞོན་མི་ཚུགས་ལགས། དེ་བཟུམ་སྦེ་ར་ང་བཅས་གཙུག་སྡེ་གཉིས་ལུ་འགན་ཁུར་ཕུལ་མི་ཚུགས་ལགས། གཙུག་སྡེ་གཅིག་ལུ་ར་ཕུལ་དགོ་ལགས། ད་ང་བཅས་གཙུག་སྡེ་གཉིས་ལུ་ད་འགན་ཁུར་དང་འགན་འཁྲི་འདྲན་འདྲ་སྦེ་བྱིན་པ་ཅིན་དཔེ་འབད་བ་ཅིན་ད་སྣེ་ལེན་གྱི་ཐད་ལས་ཨིན་མས་ལགས། ད་དཔེ་འབད་བ་ཅིན་ད་RAA དང་ཨེན་ཊི་ཀོ་རབ་ཤཱན་སྨོ་ལགས། སྣེ་ལེན་གྱི་ལྷན་ཁག་ལུ་འདྲན་འདྲ་སྦེ་བྱིན་པ་ཅིན་ཏེ་ཁོང་ཚུ་ག་དེ་སྦེ་ཐག་བཅད་ནི་ལགས། ག་ཅི་སྦེ་ཟེར་བ་ཅིན་ད་གཅིག་གིས་ཨིན་ཟེར་སླབ་འོང་གཅིག་གིས་མེན་ཟེར་སླབ་འོང་ཏེ་ལགས། ད་དེ་བཟུམ་སྦེ་ར་ད་ང་བཅས་ཀྱི་འགན་ཁུར་དང་འགན་འཁྲི་ང་བཅས་ཐད་རི་བ་རི་བྱིན་ནི་འབད་བ་ཅིན་ད་གཅིག་ལུ་བྱིན་དགོ་ལགས། ད་ངེའི་ཁ་ཐུག་ལས་འབད་བ་ཅིན་འདི་ཨེན་ཊི་ཀོ་རབ་ཤཱན་ཨིན་ལགས། ང་བཅས་ཀྱི་སྣེ་ལེན་གྱི་ལྷན་ཁག། ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། ད་ངེའི་གི་དྲི་བ་འདི་ང་བཅས་ར་ངན་ལྷད་འདི་ག་དེམ་ཅིག་བཀག་ཐབས་འབད་ནི་འདི་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ར་འབྲུག་རྒྱལ་ཁབ་མི་ཡོངས་ཀྱིས་མཁྱེན་ཟེར་ཞུ་ནི་སྦེ་ཨིན་ལགས། ང་བཅས་འཛམ་གླིང་ནང་ལུ་ཀོ་རབ་ཤཱན་པར་སེབ་ཤཱན་ཨིན་ཌེགསི་ཟེར་བལྟ་ནི་ཅིག་ཡོད་ལགས། ཕོ་ཚོད་ཅིག་བལྟ་ནི་ཅིག་ཡོད་ལགས། ཨ་ནི་ཕོ་ཚོད་འདི་གཟིགས་པ་ཅིན་2009ནང་ལུ་ང་བཅས་ཀྱི་རྒྱལ་ཁབ་ཀྱི་ཀོ་རབ་ཤཱན་འདི་ལགས་49དེ་ཅིག་རྒྱལ་ཁབ་ཀྱི་མེད་པའི་གི་གྲལ་ཁར་ཨིན་མས་ལགས། ད་རེས་ང་བཅས་ཀྱིས་ག་ཏེ་བཀལ་ཡི་ཟེར་བ་ཅིན་2022ནང་ལུ་ཀོ་རབ་ཤཱན་ཨིན་ཌེགསི་འདི་རྒྱལ་ཁབ་25གི་གྲལ་ཁར་ང་བཅས་འཛུལ་ཏེ་ཡོད་ལགས། ངན་ལྷད་མེད་པའི་གི་རྒྱལ་ཁབ་25གི་གྲལ་ཁར་འབྲུག་རྒྱལ་ཁབ་འཛུལ་ཏེ་གི་སྦེ་ཡོད་ལགས། ཨ་ནི་འབདཝ་ད་ལུ་རྟེན་འབྲེལ་ཚོགས་པ་གིས་ནཱ་ལས་ཕར་འགྱོཝ་ད་ལུ་དམིགས་གཏད་འདི་ཕོ་ཚོད་འདི་ག་ཏེ་ཁ་ཐུག་ཕར་བཀལ་དོ་ག་ཟེར་བའི་གི་དྲི་བ་ཨིན་ཟེར་ཞུ་དོ་ལགས། ལགས་ལགས། བཀའ་དྲིན་ཆེ། དྲི་བ་འདི་གནམ་མེད་ས་མེད་ཨིན་མས་ལགས་མི་རྗེ། ད་ང་དྲི་བ་གནམ་མེད་ས་མེད་ལེགས་ཤོམ་ཨིན་མས་ལགས། ད་རྟེན་འབྲེལ་ཚོགས་པ་གི་ཁ་ཐུག་ལས་འབད་བ་ཅིན་Zero Tolerance to Corruption ཨིན་ལགས། ད་ང་བཅས་སྣེ་ལེན་གྱི་དོན་ལུ་མ་པ་ལས་ར་ད་གཙང་མི་སྡོད་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་སྣེ་ལེན་འདི་ད་ཨིང་ལིཤ་ནང་ཨིང་སྐད་ནང་ཞུ་དོ་ཅིག་འབད་བ་ཅིན་ཀེན་སར་ཨིན་ལགས། ཀེན་སར། འདི་གོ་ལེ་གོ་ལེ་སྦེ་ང་བཅས་མི་སེར་ག་ར་ལུ་མེདཔ་བཏངམ་ཨིན་ལགས། དེ་འབད་ནི་འདི་གིས་ད་ང་བཅས་ཀྱི་ད་དམིགས་གཏད་ང་བཅས་ཀྱི་གོལ་ཟེར་སླབ་མས་སྨོ་ལགས། ད་ང་བཅས་ཀྱི་ད་དམིགས་གཏད་འབད་རུང་ང་བཅས་ཀྱིས་ད་ག་ཏེ་འགྱོ་དགོཔ་ཨིན་ཟེར་བ་ཅིན་ཨང་དང་པ་ནང་ང་བཅས་རྒྱལ་ཁབ་འདི་ད་ག་ར་གིས་ཤེས་ལགས། ང་བཅས་འབད་ཚུགས་མ་ཚུགས་པའི་ཁྱད་པར་མེད། འབད་མ་འབད་བའི་ཁྱད་པར་ཨིན་བཟུམ་སྦེ་ང་བཅས་མི་དབང་མངའ་བདག་རིན་པོ་ཆེ་མཆོག་གིས་གསུངམ་གསུངམ་ས་ར་ཨིན་ལགས། དེ་འབད་ནི་འདི་གིས་ང་བཅས་ཨང་དང་པ་ནང་ལྷོད་དགོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ནི་གཙུག་སྡེ་གི་ཏེ་འབྲེལ་བ་དང་དེ་ཚུ་གི་སྐོར་ལས་ཏེ་གསུང་གནང་སྟེ་ཏེ་ང་ར་ལས་ཐད་ཀར་དུ་ད་ང་བཅས་ཀྱི་ཏེ་ངན་ལྷད་བཀག་སྡོམ་ནང་ར་འབད་ས་ཅིག་རུང་ལོ་15འི་བར་ན་མི་106དགོངསམ་ཞུ་ཡར་སོ་ནུག་ཟེར་ཞུ་ནི། 2021ལུ་མི་10། 2022ལུ་མི་12དང་15འི་བར་ན་དགོངསམ་ཞུ་ཡར་སོ་ནུག། ཏེ་ད་བཙག་འཐུ་སོ་སོ་འདི་ཕར་སྦེ་བཞག། བཙག་འཐུ་ངོ་མ་ར་ངན་ལྷད་བཀག་སྡོམ་ནང་ར་ང་བཅས་ཀྱི་མི་རློབས་འདི་ག་དེ་སྦེ་བརྩོན་ཤུགས་བསྐྱེད་བཅུག་ནི་གི་ཐབས་ཤེས་གནས་སྐབས་ཅིག་ཡོད་ག་ཟེར་ཨ་ནི་ཞུ་ད་ནི་སྦེ། ལགས་ལགས། ད་ད་ཅི་མ་པ་ང་གིས་གོང་ལུ་ཞུ་ཡི་ལགས། ཨིན་རུང་ད་ང་བཅས་ཀྱི་གཞུང་གཡོགཔ་ལུ་ཅིག་འདི་བློ་གཏད་དགོ་ལགས། དང་པ་ར། ལགས་བཀའ་དྲིན་ཆེ་ལགས། མ་པ་ལན་ཕུལ་ནི་གི་གྲ་སྒྲིག་འདུག། དེ་འབདཝ་ད་ལུ་དུས་ཚོད་འདི་གི་གྲ་སྒྲིག་སྦེ་སྡོད་མ་བཏུབ་ལགས། གདོང་ཐུག་ཡོད་པ་ལགས་ནཱ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དགོངསམ་ར་ཞུ་གེ། ད་ང་གིས་སྐར་མ་བཞི་འབད་མི་གོ་སྐབས་འདི་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ལུ་ཕུལ་གེ་ལགས། དོན་ཚན་གདམ་ཁ་ཕུལ་གནང་ཞུ་གེ། དོན་ཚན་དང་པ་དང་གསུམ་པ་འདི་རྫོགས་ཅི། གཉིས་པ་བཞི་པ་ལྔ་པ་ཡོད། ཏེ་དེ་ནང་ལས་གཅིག་གདམ་ཁ་གནང་ད་ལགས། ལྔ་པ་ཞུ་གེ་ལགས། ལགས། དོན་ཚན་ལྔ་པ་འདི་ལགས། ལགས། དངུལ་འབྲེལ་ཞབས་ཏོག་དང་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་ཚད་མཉམ་ཟེར་མས་ལགས། དངུལ་འབྲེལ་ཞབས་ཏོག་དང་སྐྱིན་འགྲུལ་ལོག་བཏབ་མ་ཚུགས་མི་ཚད་མཉམ། ལགས་བཀའ་དྲིན་ཆེ། ད་ང་བཅས་ར་གི་དངུལ་འབྲེལ་ཞབས་ཏོག་དང་བཏབ་མ་ཚུགས་པའི་གི་སྐྱིན་འགྲུལ་གྱི་ཚད་མཉམ། ཏེ་དེ་ང་བཅས་ར་གི་ཨིང་སྐད་ནང་འབད་བ་ཅིན་Financial Access དང་Non-Performing Loans། ཏེ་དེ་ང་ར་ཧེ་མ་འབྲུག་དངུལ་ཁང་ནང་ལུ་ཏེ་བཀོད་ཁྱབ་གཙོ་འཛིན་སྦེ་ཕྱག་ཞུ་སྡོདཔ་ལས་བརྟེན་ཏེ་གིས་སྦེ་ཏེ་དེའི་སྐོར་ལས་ཉམས་མྱོང་ ཏེ་དུམ་གྲ་རེ་ཡོད་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་འཛམ་གླིང་གི་ང་བཅས་ར་གི་ནང་ལུ་ཚོང་འབྲེལ་གྱི་དཀའ་ངལ་ག་ཅི་འདུག་ཟེར་འཛམ་གླིང་གི་ཏེ་ཝརལཌ་བེངཀ་ཨིན་མས་ལགས། དངུལ་ཁང་གིས་འབད་ཞིན་ན་ནཱ་ཞིབ་འཚོལ་འབད་བལྟཝ་ད་ལུ་ག་ར་གིས་ལན་ག་ཅི་ཞུཝ་སྨོ་ཟེར་བ་ཅིན་access to finance འདི་ར་ཨིན་ཟེར། བུ་ལོན་མི་ཐོབ་པས་ཟེར། སྐྱིན་འགྲུལ་མི་ཐོབ་པས་ཟེར། ཏེ་གཅིག་འདི་དཀའ་ངལ་དེ་ར་ཏེ་གསུངམ་མས་ཟེར་ཞུ་ནི་སྦེ་ཨིན། ད་ཨིན་དེ་ར་འབད་ཟེར་ཅི་རུང་ད་རིས་ནངས་པ་ང་བཅས་ཀྱིས་མཇལ་བལྟ་འབདཝ་འདྲཝ་ཅིག་འབད་བ་ཅིན་ཏེ་གཞུང་ག་ར་འོང་རུང་ར་དེ་ཚུ་access to finance འདི་ཏེ་མ་པ་བོཊ་ལུ་ཕན་ནི་འདི་ཕནམ་མས། ཏེ་ག་ར་གིས་ཁས་བླངས་གསལ་སྒྲོན་ནང་ཕུལ་དེས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཧེ་མ་ཏེ་ད་ང་བཅས་ར་གི་BOIC ཟེར་ནཱ་བུ་གིས་གསན་ཨིན། REDCL ཟེར་ནཱ་བུ་གིས་གསན་ཨིན། NGCSI ཟེར་ནཱ་བུ་གིས་གསན་ཨིན། དེ་ལས་མཇུག་ར་CICS ཟེར་ནཱ་བུ་གིས་གསན་ཨིན། ད་ཨ་ནི་ཚུ་ག་ར་ང་བཅས་ར་གི་དངུལ་ཁང་ནང་ལུ་access to finance གི་དོན་དག་ལས་གཞི་བཙུགས་འབད་ཡི་པ་ལགས། གཞི་བཙུགས་འབད་བ་གིས་མ་ཚད་ང་བཅས་ར་གིས་ཐེར་འབུམ་ཐེར་འབུམ་སྦེ་དོན་དག་ཟད་འགྲོ་བཏང་སྟེ་གི་ཡར་སོ་ཡི་ཟེར་ཞུ་ནི་སྦེ་ཨིན། ད་མཇུག་མཐའ་མཇུག་ལུ་ང་བཅས་ཀྱིས་ག་ཅི་ག་ཐོས་ཚུགས་ཟེར་འདྲཝ་ཅིག་འབད་བ་ཅིན་ཏེ་ཁ་ཙ་ཁ་ཉིནམ་བདུན་ཕྲག་གཅིག་གི་ཧེ་མ་ལུ་CSI བེངཀ་འདི་ང་བཅས་མར་BDBL ནང་བརྡབ་བཏང་ད་ཡི་ལགས། ད་ག་ཅི་སྨོ་ཟེར་བ་ཅིན་ད་NPL ཐོན་སོ་ཡི་པ་ཏེ་ད་ལགས། ཧེ་མ་access to finance མ་ཐོབ་པའི་བྱུས་ར་ཡི་ད་NPL གི་བྱུས་སྦོམ་ཐོན་དོ་ལགས། BDBL ནང་ག་ཅི་འབད་དེས་ཟེར་བ་ཅིན་ད་NPL འདི་སོ་སོ་སྦེ་བཞག་སོང་མས། ང་བཅས་རྩིས་ཁྲ་ནང་མ་བཙུགས་ཟེར། ད་ཨ་ནི་NPL འདི་ང་བཅས་རྩིས་ཁྲ་ནང་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་འབདན་ཏེ་ཀླུ་རུལ་རུལ་འདི་གིས་ཏེ་ནཱ་ང་བཅས་ར་གི་ཏེ་ད་གཞན་མི་ཚུ་མེདཔ་བཏང་ད་ཟེར། ཨ་ནི་འབདཝ་ལས་བརྟེན་ཏེ་གིས་འབད་ཞིན་ན་ད་ཨ་ནི་འདི་ང་བཅས་དཀའ་ངལ་སྦོམ་བྱུང་དོ་ལགས། ད་access to finance འདི་མ་པ་ཁག་ཆེ་ནི་འདི་ཆེ། དེ་འབདཝ་ད་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་ལུ་ཏི་རུ་མེདཔ་འདི་འདི་མེན་མས་ས་ལགས། ང་བཅས་འཛམ་གླིང་ནང་ལུ་གཙོ་བོ་ར་གནས་སྐབས་དང་གོ་སྐབས་མེན་མས། གནས་སྐབས་དང་གོ་སྐབས་ཡོདཔ་འདྲཝ་ཅིག་འབད་བ་ཅིན་དཔེ་ད་ད་ཅི་ང་བཅས་གོང་ལས་མི་ཞུ་ཟེར་ཞུ་ཡི། དེ་འབདཝ་ད་ད་ཐབས་མེད་དུམ་གྲ་ཅིག་ཞུ་དགོ་པས། ད་མར་ང་བཅས་ཀྱི་ཕྱི་རྒྱལ་འགྱོ་མི་བུ་ཚུ་གསུངམ་མས། ཁོང་གནས་སྐབས་ཡོད་པ་ཅིན་ཏི་རུ་འདི་ཐོབ་པས་ཟེར་ཁོང་ལགས། ཕྱི་རྒྱལ་ཁབ་ལུ་access to finance ཟེར་མི་འདི་རུང་ཕར་ལུ་ཏེ་ད་དཀའ་ངལ་ར་མིན་འདུག་ཏེ་ལགས། ག་ཅི་སྨོ་ཟེར་བ་ཅིན་གནས་སྐབས་འདི་བྱུང་པ་ཅིན་ཏི་རུ་འདི་ཐོབ་པས། སྐྱེད་མར་ཉུང་སུ་ཅིག་སྦེ། ད་ང་བཅས་ར་གི་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་access to finance འདི་མ་པ་ག་ར་གིས་རེ་འདོད་འདི་སྦོམ་འདུག་ཟེར་ཞུ་ནི་སྦེ་ཨིན། དང་པ་ཅིག་ལུ་གཡུས་ཁ་ལས་ཕར་འགྱོཝ་ད་ག་ཅི་གསུངམ་མས་ཟེར་བ་ཅིན་ཏེ་ཕར་ཐིམ་ཕུག་ལུ་མ་གི་ས་འདི་གོང་ལེ་ཤ་རྐྱབ་སྦེ་འབད་ཞིན་ན་ཀོ་ལེ་ཊರལ་སྦེ་བཏུབ་པས་འོང་། ང་བཅས་ནཱ་མཐའ་ཟུར་གྱི་ས་འདི་མི་ཐོབ་པས། ད་ཨ་ནི་འདྲ་འདྲ་བཟོ་དགོ་པས་ཟེར་གསུངམ་མས་མི་སེར་གྱིས་ལགས། ཏེ་དེ་འབདཝ་ད་ཏེ་དཀའ་ངལ་ཡོད། བེངཀ་ནང་གི་ཏི་རུ་འདི་ང་བཅས་ཀྱི་གཞུང་གི་ཏི་རུ་མེན་ལགས། བེངཀ་ནང་གི་ཏི་རུ་འདི་མི་སེར་གྱི་ཏི་རུ་གིས་ནཱ་བུ་ཆ་ཁྱབ་ཀྱི་ཏི་རུ་བེངཀ་ནང་བཙུགས་བཞག་དོ་བ་ལགས། ཏེ་ཕར་སྐྱེད་ཀ་བཏང་སྦེ་ལོ་མ་ཐོབ་འདྲཝ་ཅིག་འབད་བ་ཅིན་ལོག་ནཱ་བུ་ཏི་རུ་བཞེས་འོངམ་ད་ག་ཏེ་ལས་སྤྲོད་ནི་ལགས། ད་ཨ་ནི་འབདཝ་ད་ང་བཅས་access to finance དང་NPL འདི་ང་བཅས་གནམ་མེད་ས་མེད་ཏེ་འདི་རྩ་ཆེ་ཤོས་ཅིག། ད་རེས་བཟུམ་ཅིག་འབད་བ་ཅིན་ཏེ་དངུལ་ཁང་གཉིས་གསུམ་ཅིག་འདི་ཨ་ནི་NPL གི་དཀའ་ངལ་སྦོམ་ཐོན་དོ་ལགས། གནམ་མེད་ས་མེད་དཀའ་ངལ་ཐོན་དོ། ད་ཨ་ནི་ཏི་རུ་འདི་ཚུ་ཏེ་ལོག་ག་ཏེ་ལས་བཏབ་ནི་ལགས། ད་ང་དང་གཅིག་ཁར་ལུ་སྐར་མ་གཉིས་འབད་མི་གོ་སྐབས་འདི་ཞུ་དགོ་ནི་མས། ད་ནཱ་གིས་གསུངས་དེ་ལགས། དངུལ་འབྲེལ་གྱི་ཞབས་ཏོག་འདི་འཇམ་ཏོང་ཏོ་སྦེ་བཟོཝ་ལས་བརྟེན་ཏེ་གིས་སྦེ་ད་རེས་NPL གི་དཀའ་ངལ་ལེ་ཤ་ཐོན་དོ་ཟེར། སྐྱིན་འགྲུལ་ལོག་བཏབ་མ་ཚུགས་པའི་དཀའ་ངལ་ལེ་ཤ་ཐོན་དོ་ཟེར། ཚོགས་པ་འདི་ཚུ་གི་ཁས་བླངས་ནང་མཇལཝ་འདྲཝ་ཅིག་འབད་བ་ཅིན་ད་ལྟོ་ནཱ་གིས་གསུངས་མི་ལུ་གཞི་བཞགཔ་འདྲཝ་ཅིག་འབད་བ་ཅིན་གནས་སྐབས་དང་རིག་པ་བཅོས་ནི་གི་དོན་ལུ་access to finance ལགས། དངུལ་འབྲེལ་གྱི་ཞབས་ཏོག་འདི་འཇམ་ཏོང་ཏོ་སྦེ་ཐོབ་དགོ་ཟེརཝ་ད་ལུ་དངུལ་འབྲེལ་གྱི་ཞབས་ཏོག་འཇམ་ཏོང་ཏོ་ཐོབ་མི་འདི་གིས་NPL ལེ་ཤ་ཐོན་དེས་ཟེར་མི་འདི་དང་དོ་རུང་ལོག་སྟེ་ར་དངུལ་འབྲེལ་གྱི་ཞབས་ཏོག་འདི་འཇམ་ཏོང་ཏོ་སྦེ་བཟོ་དགོ་ཟེརཝ་ད་ལུ་NPL འདི་མ་གུ་གུ་ལུ་གོང་མཐོ་རྩིས་ཏེ་སྦེ་འགྱོ་ནི་ཉེན་ཁ་ཅིག་མེན་མས་ཟེར་མི་འདི་ལགས། འདི་འགྱོ་འོང་ལགས། དེ་ད་གཙོ་བོ་ར་ཨ་ནི་དོན་ཆེ་ར་ཨ་ནི་གི་དཀའ་ངལ་སེལ་དགོཔ་ལས་བརྟེན་ཏེ་གིས་དཔལ་འབྱོར་གྱི་གདོང་འཛིན་འདི་དགོ་ཟེར་མི་འདི་ཨ་ནི། དཔལ་འབྱོར་གྱི་མ་འདི་དགོ་ཟེར་མི་འདི་ཨ་ནི། ཨི་ཀོ་ནོ་མིག་ཕི་ལོ་སོ་ཕི་དགོ་ཟེར་མི་འདི་ཨ་ནི། དཔལ་འབྱོར་གྱི་མདུན་ལམ་དགོ་ཟེར་མི་འདི་ཨ་ནི། དེ་མེན་པ་ཅིན་ང་བཅས་ཀྱིས་ནཱ་ལས་པིམ་པལ་ཐོནམ་མས་ཟེར་ནཱ་ཅིག་བཞག། ཕར་ལས་པིམ་པལ་ཐོནམ་མས་ཟེར་ཕར་སྨན་དབུར་འབད་བ་ཅིན་ང་བཅས་ཀྱི་གདོང་དྲག་མི་ཚུགས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲུག་མཐུན་སྒྲིལ་ཚོགས་པ་ལས་སན་ནོ་མིགསི་ཕུལ་མི་འདི་ཨ་ནི་འབད་དོ་བ་ལགས། ཏེ་ཕར་ལུ་ཚོང་གི་གོ་སྐབས་ག་ནི་མེད་པར་ཏེ་access to finance ཟེར་ཏེ་རུང་བུ་ལོན་མ་ཧེ་ཏེ་བྱིན་བཞག། ཏེ་ལོག་ཕར་ལས་ཕར་ག་དེ་སྦེ་བཏབ་ནི་ལགས། ཨ་ནི་འདི་གཙོ་བོ་ར་ང་བཅས་ར་གི་དཔལ་འབྱོར་ཟེར་ང་ལས་སྐུདཔ་ཨང་གོ་གུང་གོ་བཟུམ་ཨིན་ཟེར་ལགས། འདི་ཕུལ་སེལ་དགོ་ཨ་ནི་ལགས། ནཱ་ལས་བསྡམ་པ་ཅིན་ཕར་ལས་ཤུལ་ཐོན་འོང་། ཕར་ལས་ཕུལ་བ་ཅིན་ནཱ་ལས་བསྡམ་ཐོན་འོང་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་དཔལ་འབྱོར་གྱི་གཞི་རྩ་ངོ་མ་ར་སན་ནོ་མིགསི་ནང་ལུ་འབད་བ་ཅིན་ག་ར་ཚུདཔ་ཨིན་ལགས། ཨ་ནི་འབདཝ་ད་ལུ་ནཱ་ལས་བཏང་ད་པ་ཅིན་ཕར་ལས་མི་ཐོབ་ཟེར་ཐུགས་ཚ་གྱང་མ་བཞེས་ཟེར་ཞུ་ནི། ཚར་གཅིག་གོ་སྐབས་གནང་སྟེ་མ་ཅིན་ཏེ་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་ནཱ་ལས་ཕར་གྲུབ་འབྲས་ཕུལ་འོང་ཟེར་ལགས། འབྲུག་མཐུན་སྒྲིལ་ཚོགས་པ་འདི་བཙག་འཐུ་གྲུབ་སོངམ་འདྲཝ་ཅིག་འབད་བ་ཅིན་ལགས། ད་རེས་དངུལ་ཁང་གཉིས་ལུ་སྟབས་མ་བདེཝ་ཐོན་དེས་ཟེར་གསུངས་ཏེ། དངུལ་ཁང་གཉིས་ལུ་སྟབས་མ་བདེཝ་ཐོན་མི་འདི་རྒྱབ་ཁར་བཅུག་བཞག་སྟེ་མི་བཏུབ་འོང་ལགས། གདོང་ཁར་སྟོན་ཞིནམ་ལས་NPL གི་དཀའ་ངལ་འདི་སེལ་དགོཔ་འོང་ལགས། ད་ཨ་ནི་འབདཝ་འདྲཝ་ཅིག་འབད་བ་ཅིན་ད་ཧེ་མ་ད་ལྟོ་གཞུང་འདི་ཚུ་ག་ཅི་ལ་གསུངམ་སྨོ་ཟེར་བ་ཅིན་གཞུང་དང་པའི་བྱེམ་གཉིས་པ་གཉིས་པའི་བྱེམ་གསུམ་པ་ཕོག་ཞིནམ་ལས་ཏེ་ད་དཀའ་ངལ་དེ་སྦེ་ཐོན་མས་ཟེར་བའི་ལོ་རྒྱུས་གསུང་ནི་འདུག། མཐུན་སྒྲིལ་ཚོགས་པ་ག་དེམ་ཅིག་སྦེ་གོ་སྐབས་ཐོབ་བཅུག་འདྲཝ་ཅིག་འབད་བ་ཅིན་ཨ་ནི་NPL གི་བྱེམ་ལས་བརྟེན་ཏེ་སྦེ་ནཱ་བུ་ལུ་ཨ་ཙི་སྟབས་མ་བདེཝ་མི་ཐོན་མས་ག་ལགས། དེ་མི་ཐོན་ལགས། ག་ཅི་སྨོ་ཟེར་བ་ཅིན་ང་བཅས་གོ་སྐབས་བཟང་བཞགཔ་མས་ལགས། གནས་སྐབས་སྦེ་ང་བཅས་ཕུལཝ་མས་ལགས། དེ་ནང་ལུ་ཉམས་མྱོང་ཡང་རྒྱགས་ས་ཡོད་པ་ལགས། ཨ་ནི་འབདཝ་ད་དེ་མི་ཐོན་ཟེར་ཞུ་ནི་སྦེ་ཨིན། ད་དེ་ང་བཅས་ཀྱི་ནང་ལུ་ཏེ་ད་མདོར་བསྡུས་སྦེ་ཞུ་འདྲཝ་ཅིག་འབད་བ་ཅིན་ ད་NPL སྦེ་ཐོན་མི་འདི་ལུ་ཐད་ཀར་དུ་ང་བཅས་ཀྱི་སི་ཊི་མུ་ལས་སི་ཀིམ་ནང་ལུ་ག་དེམ་ཅིག་བཞག་ཡི་ཟེར་བ་ཅིན་ཐེར་འབུམ་གཉིས་བཞག་ཅི་ལགས། ད་ཐེར་འབུམ་གཉིས་འདི་གིས་ང་བཅས་ད་ལྟོ་ཡོད་པའི་དངུལ་ཁང་ཐོན་ནི་ཚུ་ནང་ལུ་ང་བཅས་ཀྱིས་ཨ་ནི་ཚུ་ལེགས་ཤོམ་སྦེ་དབྱེ་ཞིབ་འབད་ཞིནམ་ད་ཕར་བྱིནམ་འདྲཝ་ཅིག་འབད་བ་ཅིན་དེ་ནང་ལུ་གནས་སྐབས་འདི་ཚུ་བཏོན་མ་བཏུབ་བཏུབ་སྦེ་ཏེ་གྲོགས་རམ་འབདཝ་འདྲཝ་ཅིག་འབད་བ་ཅིན་ཐེར་འབུམ་གཉིས་ཀྱིས་ལོ་གསུམ་གྱི་ནང་ལུ་ཐེར་འབུམ་བདུན་ཡར་འགྱོ་ས་ལགས། ཨ་ནི་གིས་ལེ་ཤ་སངས་ཚུགས་ཟེར་ཞུ་ནི། གནས་སྐབས་དང་རིག་པ་ཡོད་དེ་གིས་ར་དངུལ་འབྲེལ་གྱི་ཞབས་ཏོག་ཚུ་འཇམ་ཏོང་ཏོ་སྦེ་ལེན་ཞིན་ན་སྦེ་རིག་པ་འདི་འོག་བཀོལ་ཞིན་ན་སྦེ་NPL ཐོན་ནི་གི་མནོ་བསམ་ག་ཡང་མི་འོང་ལགས། སྐྱིན་འགྲུལ་ལོག་བཏབ་མ་ཚུགས་པར་སྡོད་ནི་མནོ་བསམ་ག་ཡང་མི་འོང་། དེ་འབདཝ་ད་གནས་སྐབས་དང་རིག་པ་དྲག་ར་དྲག་ཞིན་ན་སྦེ་དེ་ལས་དངུལ་འབྲེལ་གྱི་ཞབས་ཏོག་དེ་འཇམ་ཏོང་ཏོ་ཐོབ། དེ་ལོག་སྟེ་བཅོལ་མ་ཚུགས་པར་སྦེ་སྟབས་མ་བདེཝ་ཐོན་ཞིན་ན་སྦེ་འབད་བའི་སྒང་ལས་ཏི་རུ་ཟེར་སྒང་ལས་ང་བཅས་འབྲུག་རྒྱལ་ཁབ་ཀྱི་ཏི་རུ་ཨིན་མས་ལགས། མི་སེར་ག་ར་གི་ཏི་རུ་མས། མི་རེ་རེ་གཉིས་ཀྱི་ལག་པར་ཚུད་སྦེ་འབད་བའི་སྒང་ལས་དེ་ཚུ་བཞག་ཚུགས། བཏབ་མ་ཚུགས་པའི་སྒང་ལས་དོ་དམ་འོག་ལུ་རྐྱངམ་ཅིག་མས་ལགས། ལོག་ཐོབ་ས་གོ་མིན་འདུག་སྨོ་ཤིག་ལགས། ཨ་ནི་འབདཝ་ད་ལུ་སྟབས་མ་བདེཝ་འདི་ག་ཅི་ར་དངུལ་འབྲེལ་གྱི་ཞབས་ཏོག་འདི་འཇམ་ཏོང་ཏོ་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་མི་སེར་དམངས་ཀྱི་རྒྱུ་ནོར་འདི་འབྱང་ནི་གི་ཉེན་ཁ་ཅིག་མི་བྱུང་མས་ལགས། དེ་འཇམ་ཏོང་ཏོ་སྦེ་ཟེར་མེན་ལགས། དེ་ག་ཅི་འཕྲུལ་རིག་གི་ཐོག་ལས་འབད་ཞིན་ན་དེ་མ་བཏུབ་བཏུབ་སྦེ་ང་བཅས་ཀྱིས་བློ་གཏད་ཚུགསཔ་སྦེ་བཟོ་ཚུགས་ཟེར་ཞུ་ནི། ད་ལྟོ་ང་བཅས་ཀྱིས་མང་ཤོས་ཅིག་ར་ང་བཅས་ར་གི་འབྲེལ་བ་ཡོད་པའི་གི་སྦེ་ཟེར་ན་ངོ་ཤེས་འདྲིས་ཤེས་དང་མཐུན་ཏེ་གིས་ཡར་འགྱོ་ལགས། དེ་ཚུ་གིས་ང་བཅས་ཀྱི་ཐད་ཀར་དུ་མར་གྱི་གནས་སྐབས་འདི་ལེགས་ཤོམ་ཡོད་ག་མེད་ག་ང་བཅས་ཧ་མི་གོ་ཟེར་ཞུ་ནི། ད་འཕྲུལ་རིག་གི་ཐོག་ལས་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་མོ་བཱའིལ་བརྒྱུད་འཕྲིན་འདི་ཚུ་ང་བཅས་བཏང་ཐངས་ཀྱི་ནང་ལས་ར་ཧ་གོ་ས་ལགས། ཨ་ནི་མཐུན་འབྲེལ་ཨེཔ་འདི་ང་བཅས་ཀྱིས་ནཱ་བུ་གིས་ལག་ལེན་འཐབ་འདྲཝ་ཅིག་འབད་བ་ཅིན་ནཱ་གིས་ལོན་བཏབ་ནི་ན་མ་བཏུབ་པས་ན་ང་བཅས་ཀྱིས་ཧ་གོ་ལགས། བཏབ་དང་མ་བཏབ་ཧ་གོ་ནི་རྐྱངམ་ཅིག་མེན་པར་ད་བཏབ་ཅི་ག་མ་བཏབ་ག་འདི་མཁྱེན་དགོཔ་ཁག་ཆེ་བས་ལགས། ཏེ་ལོན་བཏབ་ར་མ་བཏབ་པ་ཅིན་མ་བཏབ་པས་ཟེར་མི་འདི་བཞགཔ་འདྲཝ་ཅིག་ཏེ་NPL གི་གྲངས་སུ་འདི་འོང་ལགས། ཏེ་མཐུན་འབྲེལ་ཨེཔ་འདི་གིས་བཏབ་དང་མ་བཏབ་རྐྱངམ་ཅིག་བལྟ་ནི་འདྲཝ་ཅིག་འབད་བ་ཅིན་མ་བཏབ་མི་ཚུ་NPL སྦེ་རྩིས་སྦེ་དེ་སྦེ་ར་བཞག་ནི་ཨིན་ལགས། བཏབ་དང་མ་བཏབ་ཀྱི་འདི་བེངཀ་ནང་ལས་བདའ་ཚུགས་ཟེར་ཞུ་ནི། ད་ང་བཅས་ཀྱི་མཐུན་འབྲེལ་ཨེཔ་འདི་ནང་ག་ཅི་ཡོད་ཟེར་བ་ཅིན་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་དེ་གིས་ལག་ལེན་ལེ་ཤ་འཐབ་འབད་བཏུབ་པས་ལགས། ཨ་ནི་འབདཝ་ད་ལུ་ད་ལོན་མ་བྱིནམ་ལས་ང་བཅས་ཀྱིས་ཏེ་ད་ཅི་གི་ཞུ་སླབ་མི་འདི་མས། ཏེ་སེམས་ཅན་སྟག་གི་རི་མོ་ཕྱི་ལས་དང་མགུ་ནག་མི་གི་རི་མོ་ནང་ལས་ཟེར་ཨ་ནི་ང་བཅས་ཀྱིས་བདའ་མི་ཚུགས་ལགས་བེངཀ་གིས། ཏེ་ཨ་ནི་འདི་ང་བཅས་ཀྱིས་འཕྲུལ་གྱི་ལག་ལེན་འཐབ་འདྲཝ་ཅིག་འབད་བ་ཅིན་ཏེ་རང་གི་ལམ་ལུགས་སྲོལ་དང་རང་གི་ཏེ་ད། བཀའ་དྲིན་ཆེ་ལགས། ད་ནཱ་ཁྱོད་སྐར་མ་དྲུག་གི་གོ་སྐབས་འདི་ད་ཅི་ལས་འབྲུག་ཕུན་སུམ་ཚོགས་པ་གི་ཕྱག་གསན་ཏེ་ལགས། དྲི་བ་འབད་ས་ས་ཡོད་དོ་མས། གསུང་བཀའ་དྲིན་ཆེ་ལགས། ལགས་སོ། ད་ནཱ་འབྲུག་མཐུན་སྒྲིལ་གྱི་ཁ་ཐུག་ལས་སྐྱིབས་གོང་གོངམ་འདི་སེལ་ནི་གི་གོ་སྐབས་ཅིག་ཕུལ་དགོ་པས་ལགས། སྐྱིབས་གོང་གོང་ཆེན་ཟེར་གསུངས་དེས་པ་ལགས། ད་ད་ལྟོ་NPL གི་བྱིའུ་འདི་ངོ་མ་ར་ག་དེ་སྦེ་ཐོན་ཐོནམ་སྨོ་ཟེར་བ་ཅིན་NPL འདི་ཚོགས་བཟུམ་ཅིག་འབད་དོ་བ་ལགས། ཨ་རྒས་འདི་BOIC ཨིན་སྨོ་ཤིག་ལགས། ཨ་རྒས་འདི་BOIC དེ་གི་བུ་འདི་REDCL ད་རུང་NGCS ཟེར་མི་ཅིག་ཚོགས་ཚབ་ཅིག་ཐོན་ཡི། དེ་བཞག་ད་ལགས། ད་ནི་ཚོགས་འདི་སྟབས་མ་བདེཝ་འདི་ཡར་ཨ་རྒས་འདི་བཟོ་བཟོཝ་འབད་དོ་བ་ལགས། BOIC འདི་གིས། ད་ནཱ་འབྲུག་མཐུན་སྒྲིལ་གྱི་ཁ་ཐུག་ལས་ད་ད་ལྟོ་སྦེ་ཟེར་ཏེ་ནཱ་འབྲུག་མཐུན་སྒྲིལ་གྱི་ངོ་ཚབ་སྦེ་བྱོན་ནི། ཏེ་ཧེ་མ་འབྲུག་ཕུན་སུམ་ཚོགས་པ་ནང་མ་བཞུགས་པར་མེན་པར་དམངས་གཙོ་ཚོགས་པ་ནང་འབདཝ་འདྲཝ་ཅིག་འབད་བ་ཅིན་ཨ་ནི་BOIC འདི་ནང་གནས་སྐབས་ཅིག་བཏོན་ཏེ་སྦེ་ད་ལྟོ་ཚོགས་འདི་དཀའཝ་ཅིག་མ་དགོཔ་ཅིག་སྦེ་ག་དེ་སྦེ་བཟོ་བཟོཝ་འོང་ལགས། ནཱ་གི་ཁ་ཐུག་ལས་ལགས། ད་འདི་འདས་པའི་ལོ་འདི་གསུང་མི་དགོ་པས་ལགས། ད་ང་བཅས་ར་མ་འོངས་པའི་དུས་ཀྱི་གསུང་བཤད་གནང་གེ་ཟེར་ཞུ་ནི་སྦེ་ཨིན། ད་གོ་སྐབས་ཅིག་ནཱ་ལས་ཕར་ཐོབ་འདྲཝ་ཅིག་འབད་བ་ཅིན་ང་ད་ཅི་གོང་ལས་ཞུ་ཡི་ལགས། ཞག་གྲངས་108ཀྱི་ནང་འཁོད་ལུ་ང་བཅས་ཐེར་འབུམ་གཉིས་བཞག་ཅི་ཟེར་ལགས། ཨ་ནི་ང་བཅས་ག་ཏེ་བཙུགས་ན་ནཱ་བུ་གིས་གཟིགས་དགོ་ལགས། ཏེ་ང་བཅས་ཀྱི་NPL ག་ཏེ་ཐོན་འོང་ག། NPL ག་དེ་སྦེ་ཐོན་འོང་ག། ཏེ་ང་བཅས་ཀྱིས་མང་ཤོས་ཀྱིས་གསུངམ་མས་པ་ལགས། གནམ་ཁའི་ས་འདི་ས་ཁ་ལས་མི་མཐོང་། ས་ཁའི་ས་ཏེ་དེ་འབདཝ་ད་ས་ཁ་གི་མོ་འདི་གནམ་ཁ་ལས་མཐོང་ལགས། ཨ་ནི་འབདཝ་ད་ང་རའི་འབྲུག་དངུལ་ཁང་ནང་ཕྱག་ཞུ་ཞུ་ཅིག་ལས་འབད་ནི་འདི་གིས་ཏེ་དེ་ཚུ་ག་ར་ཁྲ་ལམ་ལམ་དྲུག་ལམ་ལམ་སྦེ་ང་ར་གིས་ཨ་ཙི་རེ་སྦྱང་བ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ཞུ་བའི་གི་གོ་སྐབས་ལེན་པ་ཅིན་ཏེ་ང་བཅས་ཆུ་ཚོད་གསུམ་འབད་རུང་ཞུ་མི་ཚར་ཟེར་ཞུ་ནི། དྲི་བ། སྐར་མ་དྲུག་མས་ལགས། ད་ལྟོ་འདི་ཧ་ལམ་ཅིག་ར་ལགས། ལགས། ལགས་ལགས། ད་ང་བཅས་བྷུ་ཊཱན་ཊེན་ཌལ་པར་ཊི་གི་ཁ་ཐུག་ལས་འབད་རུང་ད་གཙོ་བོ་ར་ང་བཅས་ད་ཚོང་རྐྱབ་ད་སྟབས་མ་བདེཝ་འདི་access to finance ར་ཨིན་ལགས། ད་ནཱ་གིས་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ད་འདི་ཚུ་ག་དེ་སྦེ་སེལ་ནི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་མ་པ་ང་བཅས་ར་གི་ཏེ་མཇལ་དར་འབདཝ་ད་ལུ་དུས་རབས་21པའི་གི་ང་བཅས་རྒྱལ་ཁབ་འདི་ཕྱུགཔོ་འགྱོ་དགོཔ་འགྱོ་དེ་འབད་བ་ཅིན་ཏེ་ད་ལྟོ་འཆར་གཞི་13པའི་གི་ནང་ལུ་འབད་བ་ཅིན་ང་བཅས་ར་གི་ཏེ་མ་རྩ་ཏེ་མཁོ་སྒྲུབ་འདི་ང་བཅས་ཐེར་འབུམ་400རེ་མས་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་རྒྱལ་ཁབ་འདི་ལོ་10གྱི་ནང་འཁོད་ལུ་རྒྱལ་ཁབ་ཡར་རྒྱས་འགྱོ་བའི་གི་ས་གོ་གུ་བསྐྱལ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་མ་དངུལ་འདི་གཞི་བཙུགས་འདི་ག་དེམ་ཅིག་དགོ་པས་ཟེར་བ་ཅིན་ཐེར་འབུམ་1500དགོ་ཟེར་ཞུ་ནི། ད་ཨ་ནི་ང་བཅས་ར་གི་མཇལ་དར་འབདཝ་ད་ལུ་ད་རེས་བཟུམ་སྦེ་འབད་བ་གི་ཕྱག་ལཱ་འདི་མཛདཔ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཁབ་ཡར་རྒྱས་གཏང་ནི་གི་གོ་སྐབས་མེད་ནི་མས་ལགས། ག་ཅི་སྨོ་ཟེར་བ་ཅིན་ནཱ་འོང་འབབ་ཐོན་ཚུལ་ལས་བལྟ་འདྲཝ་ཅིག་འབད་བ་ཅིན་ཏེ་ཐེར་འབུམ་230འདི་ཅིག་ར་མས་ཟེར་ཞུ་ནི། དེ་ནང་ལས་ཁ་སྐོང་ག་ཏེ་ལས་ལེནམ་སྨོ་ཟེར་བ་ཅིན་ཐེར་འབུམ་70དེ་ཅིག་ཏེ་མར་རྒྱ་གར་གཞུང་ལས་སྦེ་ཏེ་རོགས་གནང་ནི་གི་གོ་སྐབས་འདུག་ཟེར་ཞུ་ནི། ཏེ་དེ་ལས་ལྷན་ཐབས་ཅིག་ཐེར་འབུམ་30 40ཅིག་ཕྱི་རྒྱལ་ཁབ་ལས་ལེན། ཏེ་མང་ཤོས་ར་འབོ་འདི་ང་བཅས་རའི་ནང་ཕོག་དོ་ལགས། ང་བཅས་ར་གི་ཊེ་ཛ་རི་བིལ་འདི་ཚུ་ཏེ་ང་བཅས་ཀྱི་RMA ནང་ལས་ཏེ་བཀྲམ་མི་ནང་ལས་ཏེ་དེ་ཚུ་ང་བཅས་ར་གི་མང་ཤོས་ར་ནཱ་བུ་སྐྱིན་འགྲུལ་མ་ཐོབ་མི་འདི་ཏེ་ད་གཙོ་བོ་ར་སྐྱོན་འདི་ཨ་ནི་ལགས། ག་ཅི་སྨོ་ཟེར་བ་ཅིན་ ཏེ་ཡར་ལས་འབད་ང་ལས་རོགས་ཀྱིས་ཏེ་ང་བཅས་ལས་བརྒྱ་ཆ་ལས་30་ར་འབད་རུང་ར་ཏེ་དེ་ལས་ང་བཅས་ར་གི་NPPF ཟེརཝ་མས། འབྲུག་དངུལ་ཁང་ཨིན་མས། RICB་ཨིན་མས། BNB་ཨིན་མས། ཁོང་གིས་ཏི་རུ་ཡོད་མི་འདི་ག་ར་ཡར་བཙུགས་ལགས། ག་ཅི་སྨོ་ཟེར་བ་ཅིན་ཡར་ལུ་ཉེན་ཁ་མེད་པ། ཏེ་ང་བཅས་ར་གིས་བུ་ལོན་བཏང་མི་ག་ལས་ཏེ་NPL་འདི་ཕྱེ་འོང་ཟེར་ཏེ་མང་ཤོས་ར་གོ་སྐབས་ཅིག་ཡོདཔ་འདྲཝ་ཅིག་འབད་བ་ཅིན་གཞུང་གི་སྐྱེད་མི་ནང་ལུ་ཏི་རུ་ཡར་བྱིན་མི་ལགས། ཏི་རུ་གཞུང་ནང་ཕུལ་ཡི། ཨ་ནི་འབདཝ་ལས་བརྟེན་ཏེ་གིས་འབད་ཞིན་ན་ཏེ་ཨ་ནི་འདི་མ་པ་ཏེ་ད་གཞི་བཙུགས་གནང་ནི་འདི་འདི་ད་ཐེར་འབུམ་1500་འདི་ཐད་ཀར་དུ་དགོ། ཏེ་ཨ་ནི་ཚུ་ང་བཅས་ཀྱིས་ནཱ་སན་ནོ་མིགསི་ནང་ལུ་གནམ་མེད་ས་མེད་མ་ཐུབ་ཐུབ་སྦེ་ཚུད་དེ་གིས་ཡོད། ནངས་པ་དུས་ཚོད་ཐོབ་འདྲཝ་ཅིག་འབད་བ་ཅིན་གཟིགས་གནང་། མ་ཐོབ་རུང་ང་བཅས་ལུ་བཀའ་གནང་ད་ང་བཅས་ཀྱིས་ཞུ་བ་ཏེ་ཞུ་བ་ཐོན་འོང་ཟེར་ཞུ་ནི་ཨིན་ལགས་སོ། གཞན་གྱི་ཡོད་ག་ལགས་དྲི་བ་ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་ལགས། ལགས་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་མ་པ་ང་བཅས་འཆར་གཞི་13་བརྩམ་ད་དེ་ལས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གཞི་འགྱམ་འདི་སྒྲིང་སྒྲིང་དགོ་པས་ཟེར། མ་ཤེསཔ་རོགས་ལས་ལྷགཔ་བསྟུན་གྲོས་འཚོལ། འབྲུག་རྒྱལ་ཁབ་ཀྱི་མི་སེར་ག་ར་དང་གཅིག་ཁར་བསྟུན་གྲོས་འཚོལ། མཁས་མཆོག་འདི་ཚུ་གཅིག་ཁར་འབོ། ནཱ་ཡང་བྱོན་ཡི་ལགས། མཁས་མཆོག་སྦེ། ཨ་ནི་སྦེ་འབད་འབདཝ་ད་ལུ་ཏེ་ང་རའི་གི་དྲི་བ་འདི་ད་ཨ་ནི་ད་རིས་འབྲུག་རྟེན་འབྲེལ་མཐུན་འབྲེལ་ཚོགས་པ་གི་འཆར་གཞི་འདི་ཚུ་ཏེ་ང་བཅས་འཆར་གཞི་13་པའི་ནང་ལུ་ཡོད་ག་ཟེར་དྲི་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འཆར་གཞི་13་འདི་འབྲུག་མཉམ་རུབ་ཚོགས་པ་གི་འཆར་གཞི་མེན། འཆར་གཞི་13་འདི་འབྲུག་རྒྱལ་ཁབ་ཀྱི་འཆར་གཞི་ཨིན་ལགས། ཨ་ནི་འབདཝ་ད་ལུ་ཨ་ནི་ཡོན་ཏན་འདི་ལྷག་བསམ་རྣམ་དག་གི་ཐོག་ལས་ཏེ་འབྲུག་རྒྱལ་ཁབ་ལུ་ཕུལ་ག་ཟེར་དྲི་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་དེ་འཆར་གཞི་13་འདི་ང་བཅས་ནང་མེད་ལགས། འཆར་གཞི་13་འདི་གི་ལྷན་ཐབས་ཨིན། ང་བཅས་ཁས་བླངས་ས་རེ་འདི་འཆར་གཞི་13་འདི་རུང་ཐོབ་ཐང་བཟུམ་ཅིག་མེན་པ། ག་ཅི་སྨོ་ཟེར་བ་ཅིན་གཞུང་ག་ར་འོང་དེ་འབད་ས་ཅིག་རུང་འཆར་གཞི་13་འདི་ད་ར་འདི་འོང་ལགས། ད་ཨ་ནི་འབདཝ་ད་དེ་ལམ་ལུགས་ཀྱི་ཐོབ་ཐང་བཟུམ་ཅིག་ང་བཅས་ཁས་བླངས་ས་རེ་ཡོད་མི་འདི་འཆར་གཞི་13་ནང་མེད་ཟེར་ཞུ་ནི་སྦེ་འདི་ཐེབས་ཨིན་ལགས། གོ་སྐབས་འདི་འདི་མ་ཐོབ་མེན་ཐོབ་ཅི། དམ་ཅིག་ལུ་ང་བཅས་ར་དབྱིན་ཟླ་5་པའི་དབྱིན་ཚེས་24་ལུ་བློན་ཆེན་གྲུབ་ཀྱིས་འབད་ཞིན་ན་ང་བཅས་ག་ར་སོ་སོ་སོ་འབོ་སྟེ་གིས་སྦེ་རྩོད་བསྡུར་མ་ཐུབ་ཐུབ་སྦེ་རྐྱབ་ཅི། དེ་བ་ཡང་ལྷག་པའི་ང་ར་འདི་ཏེ་དཔེ་ཆ་ལྷབ་སྟེ་ལོག་ལྷོདཔ་ད་ལུ་གོ་སྐབས་ག་ཅི་ཐོབ་ཅི་ཟེར་བ་ཅིན་དུས་རབས་21་པའི་གི་འཆར་གཞི་འདི་དཔལ་འབྱོར་གྱི་མདུན་ལམ་འདི་བཟོ་ནི་གི་གོ་སྐབས་མ་ཐུབ་ཐུབ་སྦེ་གནང་ཡི། བཀའ་དྲིན་ཆེ། དམ་ཅིག་ལུ་འདས་པའི་གཞུང་ཨིན་མས། གཉིས་པ་ཐད་ཁར་སོངམ་ད་ང་བཅས་ར་བྱང་ཐིམ་ཕུག་མི་སེར་ཚུ་གི་ཐུགས་སྨོན་དང་སྐུ་དང་གྲིབ་མ་ལས་བརྟེན་ཏེ་གིས་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་དུས་རབས་21་གི་ནང་ལས་འབད་བ་ཅིན་ང་བཅས་ཀྱི་ཤོག་ལེབ་དྲུག་འདི་ང་བཅས་ནང་ཚུད་དེ་ཡོད། ག་ཅི་སྨོ་ཟེར་བ་ཅིན་དེ་ནང་ལུ་མི་22་ཀྱིས་ཕྱག་ཞུཝ་མ་ཚད་དེ་ནང་ལུ་ཡང་ཅོག་རོ་མ་ཅོག་རོ་རྒས་ཤོས་ཅིག་འབདཝ་ལས་བརྟེན་ཏེ་གིས་སྦེ་ཁྲི་འཛིན་སྦེ་ང་ར་ཕྱག་ཞུཝ་དེ་ལས་བརྟེན་ཏེ་གིས་སྦེ་ཨ་ནི་སྒེར་སྡེ་ག་དེ་སྦེ་ཡར་རྒྱས་བཏང་ནི་ན་ཤོག་ལེབ་དྲུག་འདི་འབད་བ་ཅིན་ཚུད་ཅི། གཞན་འདི་ང་བཅས་རྩ་དང་པོ་ལས་མེད་ཟེར་ཞུ་ནི། དེ་ནང་སྒེར་བདག་རྐྱབ་ཞིན་ན་སྦེ་ཁས་བླངས་འགོ་འཛུགས་དོ་མས་ལགས། ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་ཏུ་ར་ཕུལ་དགོ་ནི་མས་ལགས། ལགས་ལགས། ད་ང་ར་གིས་འབད་བ་ཅིན་ཨའེ་འབྲུག་རྒྱལ་ཁབ་འདི་ཤོག་ལེབ་དྲུག་ལས་བརྒལ་མི་ཐོབ་འདྲས་སྨོ་ཟེར་བའི་གི་སེམས་ཕམ་ཅི་ཟེར་ཞུ་ནི་སྦེ་ཨིན་ལགས། འབྲུག་རྒྱལ་ཁབ་ཀྱི་ཁྱད་ཆོས་ཅིག་འབདཝ་ད་ལྷག་བསམ་རྣམ་དག་གི་ཐོག་ལས་རྒྱལ་ཁབ་འདི་ལུ་ཤ་ཚ་སྟེ་གིས་སྦེ་ཡོདཔ་མེདཔ་ག་ཡང་འདི་ནང་སྤུས་ཏེ་གིས་གསུངས་གསུངསམ་འོང་མནོ་སོང་བ་ཏེ་མ་གསུངས་མས་ལགས། ཨ་ནི་ཅིག་ཞུ་ནི་སྦེ་ཨིན་ལགས། ད་ད་རིས་འཆར་གཞི་13་འདི་ལཱ་ཁག་སྦེ་ར་རྒྱལ་ཁབ་འབྲུག་རྒྱལ་ཁབ་ཀྱི་འཆར་གཞི་ཨིན་ཟེར་མི་སེར་གྱི་སྐུ་མདུན་ལུ་ཕུལ་ཡི་ལགས། འབྲུག་མཉམ་རུབ་ཚོགས་པ་གིས་ལགས། འཆར་གཞི་13་འདི་རྒྱབ་བཤུད་བཀོ་བཞག་ནི་མེད་ས་ལགས། འཆར་གཞི་13་འདི་རུང་མ་པ་ལས་ཀ་ར་ཐོབ་སྟེ་འོང་ཟེར་ལགས། ཏེ་དེ་མི་སེར་གྱི་དང་དབང་མས། ད་འཆར་གཞི་13་འདི་གི་ཐེབས་ཨིན་ང་བཅས་འདི་ལགས། ཨ་ནི་འབདཝ་ད་ལོ་ལྟབ་སྦེ་ཨ་ནི་བོ་ནཱས་ཟེར་སྦེ་ཡོད་ལགས། ང་བཅས་འདི་བོ་ནཱས་ཨིན་ལགས། བཀའ་དྲིན་ཆེ་ལགས། ད་དོན་ཚན་གདམ་ཁ་གནང་ནི་འདི་འབྲུག་ཕུན་ཚོགས་པའི་ངོ་ཚབ་ཨིན་སྨོ་ལགས། ད་འབདཝ་ད་ལུ་དོན་ཚན་གཉིས་པ་དང་བཞི་པ་ལུས་ཅི། ཅིག་གདམ་ཁ་གནང་ད་ལགས། ལགས་སོ། ད་ད་ཅི་ཞུ་དོ་བཟུམ་སྦེ་ར་ཨིན། ཕོ་མོ་འདྲ་མཉམ་ཨིན། དེ་འབདཝ་ད་ཕོ་བ་འདི་མོ་ལུ་ཨ་ཙི་གདམ་ཁ་ཕུལ་དགོ་པས། ཏེ་ནཱ་གིས་གདམ་ཁ་གནང་ད་དེ་འབདཝ་ད་ནཱ་མི་དགོ་མི་འདི་ང་གིས་ཁ་ཕྱེ་གེ་ལགས། དོན་ཚན་ག་དེ་སྨོ། དོན་ཚན་བཞི་པ་དང་གཉིས་པ་འབདཝ་ད་ནཱ་གིས་མི་དགོ་མི་འདི་ང་གིས་འབག་ནི་ལགས། མེན་ལགས། དེ་མི་བཏུབ་ལགས། ཨིན་ན་ལགས། དེ་མ་བཏུབ་པ་ཅིན་དེ་གཉིས་པ་དེ་ཞུ་གེ་ལགས། ལགས། དོན་ཚན་གཉིས་པ་དེ་ཁ་ཕྱེ་གནང་ཤིག་ལགས། དོན་ཚན་གཉིས་པ་དེ་ཨིན་ལགས། གཉིས་པ་དེ། ལགས། ཞི་གཡོག་ལས་སྒྱུར་དང་གཞི་སྒྱུར། ཞི་གཡོག་ལས་སྒྱུར་དང་གཞི་སྒྱུར། ལགས་སོ། བཀའ་དྲིན་ཆེ་ལགས། ད་ནི་སྤྱིར་བཏང་འདི་ལོག་ཅི་ལོག་ཅི་མི་ཞུ། ག་ར་གིས་ཞུ་དེས་ནཱ་ཡ་ལགས། ག་ཅི་ན་ཅིག་སེང་ཁ་ག་ཅི་ན་ཅིག་བྱ་ཆ་ཟེར་མི་འདི་ལགས་ཞུ་ཞུ་ད་གེ་ལགས། ཏེ་ཨ་ཙི་ཅོག་ར་གཅིག་སྦེ་འགྱོཝ་མས། ཏེ་ད་ནི་ང་བཅས་ར་རྒྱལ་ཁབ་གོང་འཕེལ་དང་བསྟུནམ་ད་ལུ་ཨ་ནི་ཞི་གཡོག་ལས་སྒྱུར་ཨ་ཙི་ཡར་བཏོན་བཞག་ན་ལགས། ཞི་གཡོག་ལས་སྒྱུར་དང་གཞི་སྒྱུར། ཞི་གཡོག་ལས་སྒྱུར་དང་གཞི་སྒྱུར་འདི་ཏེ་མ་པ། Civil Servants Reform ལགས། ཨིང་སྐད་ནང་གསུང་གི་ན། ཏེ་གནམ་མེད་ས་མེད་ཏེ་དུས་ཚོད་དང་བསྟུན་བསྟུན་མི་གི་ཉིནམ་ཅིག་ལགས། ག་ཅི་སྨོ་ཟེར་བ་ཅིན་དུས་ཚོད་ཧེ་མ་ལས་འཆར་གཞི་བརྩམས་བཞག་བཞག་པའི་གི་ཧེ་མ་ལས་འབད་ཞིནམ་ལས་ཏེ་ད་ལྟོ་ཚར་གཅིག་ཏེ་ནི་གཞི་སྒྱུར་མ་འབད་ཟེར་ཞུ་ནི་ལགས། ཨིན་ཏེ་ར་འབད་ཟེར་ཅི་རུང་ཏེ་ང་བཅས་ར་ན་ཧིང་ན་ཧིང་གཞེས་པའི་སྒང་ལས་ཏེ་ད་ལྟོ་ང་བཅས་ར་འདས་པའི་གཞུང་ད་རེས་དགོངསམ་ཞུ་མི་གཞུང་གིས་ཏེ་ཞི་གཡོག་ལས་སྒྱུར་དང་དེ་ཚུ་གི་ཏེ་བསྒྱུར་བཅོས་ཀྱི་འཆར་གཞི་དེ་ཚུ་ ཏེ་མ་བཏུབ་བཏུབ་སྦེ་ར་མཛད་བཞིན་དུ་འདུག་ཟེར་ཞུ་ནི་ལགས། ཨིན་ཏེ་ར་འབད་ཟེར་ཅི་རུང་ང་རའི་ཁ་ཐུག་ལས་ཏེ་ཧེ་མ་ང་བཅས་འདི་ནང་ལུ་གྲངས་སུ་བཅའ་མར་གཏོགས་ནི་གི་ནི་མེད། ཏེ་རང་གི་སེམས་ཁར་ཡོད་དུམ་གྲ་ཅིག་ཞུ་བ་ཅིན་ཏེ་ད་ཧེ་མ་ལས་ཀྱི་སྲིད་བྱུས་འདི་ཚུ་ལོག་ཅི་ལོག་ཅི་འོངམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་གིས་རྒྱལ་ཁབ་གོང་འཕེལ་གྱི་གོམ་པ་མདུན་དུ་སྤོཝ་ད་ལུ་གནོད་ནི་མ་གཏོགས་ཅིག་པོ་ལུ་ཏེ་ཕན་ནི་གནམ་མེད་ས་མེད་མི་འོང་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་བསྒྱུར་བཅོས་འབད་དགོཔ། འདི་ཚུ་ལུ་བཅོ་ཁ་རྐྱབ་དགོཔ། རེ་རེ་བ་དུས་ཐོག་ཡོད་པ་ཅིན་འདི་ཚུ་འཐུས་དགོཔ་ལྷད་མེད་བཏབ་དགོཔ་འདི་ཚུ་ཏེ་ད་རེས་ང་བཅས་ཆ་ཁྱབ་ཀྱི་འགན་ཁུར་བཟུམ་ཅིག་སྦེ་ཚོརཝ་མས་ཟེར་ཞུ་ནི་ལགས། ཏེ་དཔེ་འདྲཝ་ཅིག་སྦེ་ཞུ་བ་ཅིན་ད་ལྟོ་ཞི་གཡོག་ནང་ལུ་ཏེ་ད་ང་བཅས་ར་སྟབས་བདེཝ་མ་བདེཝ་འདི་ག་ཏེ་འདུག་ཟེར་ཞུ་ནི་ལགས། ཕྱམ་ཕྱིམ་ཨ་ཙི་རེ་ག་ཏེ་འདུག། དེ་འབདཝ་ད་སྦོམ་སྦེ་ཏེ་བསྒྱུར་བཅོས་འབད་དགོ་ག་ཟེར་བ་ཅིན་འདི་ཚུ་ག་ནི་འབད་མི་དགོ་པས། ག་ཅི་སྨོ་ཟེར་བ་ཅིན་རོགས་ཧེ་མ་ལས་དངུལ་རྩིས་ཅན་གྱི་མ་འོངས་དངུལ་རྩིས་ཅན་གྱི་ཏེ་དབང་ཕྱུག་རིམ་བྱོན་གྱི་སྐབས་ལས་མར་ར་ཏེ་ཞི་གཡོག་ལས་ཞི་གཡོག་འདི་ཚུ་ལུ་ཏེ་མ་བཏུབ་བཏུབ་པའི་གི་སྲིད་བྱུས་དང་འཆར་གཞི་འདི་ཚུ་བརྩམས་ཏེ་འདུག་ཟེར་ཞུ་ནི་ལགས། དེ་རུ་འབད་ཟེར་རུང་ར་དུས་མཐུན་གྱི་འཆར་གཞི་འདི་ཚུ་ཨ་ཙི་རེ་ཏེ་ང་བཅས་ར་དཔེ་འདྲཝ་ཅིག་འབད་བ་ཅིན་བཞེས་སྒོ་འབད་ས་འདི་འབད་ཟེར་རུང་ཧེ་མ་ང་བཅས་ར་ཆ་ཁྱབ་ཏེ་གཟིག་བཙུགས་སྦེ་ལྟོ་འབད་ས་འདི་ཡོདཔ་སྨོ་ལགས། ཏེ་ཡུདཔ་ཅིག་ཁ་ལས་ཏེ་ཐབ་ཅིག་ཐོན། ཏེ་ཐབ་ཅིག་ཐོན་ཐབ་གུ་ལྟོ་འབད་ས་འདི་ཡོད་ལགས། དེ་ལས་ཡུདཔ་ཅིག་ཁ་ལས་ཏེ་མེ་རླུང་རྒྱ་རྫི་ཅིག་ཐོན། མེ་རླུང་རྒྱ་རྫི་གུ་ལུ་ཏེ་ལྟོ་འབད་ས་འདི་ཡོད་ཟེར་ཞུ་ནི་ལགས། དེ་ལས་འབད་ཏེ་ད་ཡུདཔ་ཅིག་ཁ་ལས་རའིསི་ཀུ་ཀར་ཐོན་ནི་སྦེ་རའིསི་ཀུ་ཀར་གུ་ལྟོ་འབད་རའིསི་ཀུ་ཀར་ནང་ལྟོ་བཙུགས་སྦེ་འཇམ་ཏོང་ཏོ་སྦེ་ཟ་ནི་གི་དུས་ཚོད་ལྷོད་ཅི་ཟེར་ཞུ་ནི་ལགས། ཏེ་ཨ་ནི་ཏེ་ཞི་གཡོགཔ་འདི་ཚུ་ཧེ་མ་གི་སྲིད་བྱུས་གུ་ར་བཞག་དཔ་འདྲཝ་ཅིག་འབད་བ་ཅིན་ཨ་ཙི་ཙི་གྲུབ་འབྲས་ལུ་ཐོ་ཕོག་ནི་གི་ཉེན་ཁ། ཨ་ཙི་ཙི་མར་ཞི་གཡོགཔ་གི་ང་བཅས་ཀྱི་ད་ང་བཅས་ར་མཇུག་ར་ག་ཅི་ཁག་ཆེ་གོ་ཟེར་བ་ཅིན་ང་བཅས་ཆ་ཁྱབ་སྤྱོད་མི་འདི་ཚུ་ལུ་ཁག་ཆེ་བས་ལགས། སྤྱོད་མི་འདི་ཚུ་ལུ་སྟབས་བདེ་ཏོག་ཏོ་མ་འོང་ནི་གི་ཏེ་ཉེན་ཁ་སྦོམ་འདུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་དུས་དང་བསྟུན་ཏེ་མི་གི་ཏེ་ཞི་གཡོག་ལས་བྱེད་ད་ནངས་པ་བསྒྱུར་བཅོས་མཛད་མཛད་གནང་སྟེ་ཏེ་མཛད་མཛད་དགོཔ་ག་ནི་བ་ཁག་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ཆ་ཁྱབ་ལུ་ཕན་ཐོགས་ཤོས་ཐོགས་ཤོས་ར་ག་ཅི་སྨོ་ཟེར་བ་ཅིན་ད་ལྟོ་ཨ་ནི་ཞི་གཡོགཔ་འདི་ཚུ་མ་གཏོགས་ཅིག་པོ་ལུ་ཏེ་གཞན་གྱིས་ཕན་མ་ཐོགས་ཟེར་ཞུ་ནི་མེད། དེ་འབདཝ་ད་གཙོ་བོ་འདི་ར་མ་པ་ངོ་མ་འདི་ར་ཏེ་ཞི་གཡོགཔ་འདི་ཚུ་ཨིནམ་ལས་བརྟེན་ཏེ་གིས་སྦེ་ཨ་ནི་འདི་ག་ནི་བ་སྟབས་བདེ་ཏོག་ཏོ་བཟོ་དགོཔ་འདི་ག་ནི་བ་གལ་ཆེཝ་བཟུམ་ཅིག་མཇལཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ཞི་གཡོག་གི་སྲིད་བྱུས་འདི་ཧེ་མ་ལས་ཡོད་མི་འདི་བསྒྱུར་བཅོས་མ་འབདཝ་འདྲཝ་ཅིག་འབད་བ་ཅིན་ད་ང་ར་དང་གཅིག་ཁར་ལུ་སྐར་མ་བཞིའི་གོ་སྐབས་འདི་ཨིན་ལགས། མ་འབདཝ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ནམ་ནངས་མའི་དུས་ཚོད་ནང་ལུ་ཕན་མི་ཐོགས་ནི་མས་གསུངས་ཏེ། ཕན་མི་ཐོགས་ནི་མས་མནོ་སྟེ་སྦེ་འཕྲལ་སྐབས་ཅིག་ཁར་ལུ་ཞི་འཇུག་གི་ལས་རིམ་ཚུ་འགོ་འདྲེན་འཐབ་ད་ལུ་དེ་གི་ཚོར་སྣང་ཅིག་ག་དེ་སྦེ་བྱུང་ཡི་གོ་ལགས། ད་དེ་ནང་ལུ་རང་རྐྱང་གི་བསམ་འཆར་མས་ལགས། ཏེ་ཕན་མ་ཐོགས་མི་འདི་བཞག་སྟེ་གིས་སྦེ་ཏེ་ད་ལྟོ་གསརཔ་ཅིག་འགོ་བཙུགསཔ་ད་འདི་འདི་ཏེ་ངེ་རའི་ཁ་ཐུག་ལས་འདི་འདི་དེ་གིས་རྒྱལ་ཁབ་ལུ་ཕན་ཐོགས། མ་འོངས་པ་ནང་ལུ་འཕྲལ་གྱི་བདེ་ཐབས་མཇུག་གི་བཙན་ཐབས་དེ་ནང་ལས་ཕར་ལོ་བརྒྱ་ལས་བརྒྱ་སྦེ་ཏེ་ཕན་ཐོགས་མནོཝ་མ་གཏོགས་ཅིག་པོ་ལུ་ད་ལྟོ་ངེ་གི་མནོ་བསམ་བཏང་ཐངས་ཀྱིས་འབད་བ་ཅིན་དེ་གིས་གནོདཔ་མནོ་བའི་མནོ་བསམ་འདི་ཆུང་ཀུ་ཅིག་མེད་ཟེར་ཞུ་ནི་ལགས། སྲིད་བྱུས་འདི་ཚུ་ཡུན་རིངམོ་ཡར་སོངམ་ལུ་བརྟེན་ཏེ་སྦེ་བཅོ་ཁ་རྐྱབ་དགོ་པས་ལགས། བཅོ་ཁ་རྐྱབ་སྟེ་གིས་སྦེ་ལཱ་མེད་མི་ཚུ་ལཱ་བཀོད་གེ། ཚ་ཁ་མ་ཚུད་མི་འདི་ཚུ་ཏེ་ཨ་ཙི་རེ་དྲན་པ་ར་བཙུགས་གེ་མནོ་བ་ཅིན་ཡུདཔ་ཅིག་དགོངསམ་ཞུ་མི་མང་སུ་ཅིག་ཐོན་འགྱོ་མི་གྱངས་ཁ་མང་སུ་ཅིག་སྦེ་ཡར་ནུག་མས་ལགས། ཏེ་མ་དཀྲོག་པར་བཞག་པ་ཅིན་ནི་ཕན་མི་ཐོགས་པས། དཀྲོག་པ་ཅིན་ཏེ་ཡུདཔ་ཅིག་ཏེ་རང་གི་རྐངམ་གིས་རང་ལོང་ཚུགས་པའི་སྒང་ལས་ཡུདཔ་ཅིག་ཕྱི་ཁར་ཐོན་ཡར་ནུག་མས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་བདེ་སྒྲིག་ཅིག་ག་དེ་སྦེ་མཛད་ནི་ཐབས་ཤེས་འདུག་གོ་ལགས། ད་ཨ་ནི་སྦེ་ཨིན་ལགས། དཔེ་འབད་བ་ཅིན་ལགཔ་གཡསཔ་ལུ་བྱ་ཤི་གཡོནམ་ལུ་ཉ་ཤི་འདི་འབད་བ་ཅིན་གཡསཔ་འདི་ཟ་བ་ཅིན་གཡོནམ་འདི་བཞག་ར་བཞག་དགོ་ལགས། གཡོནམ་འདི་ཟ་བ་ཅིན་གཡསཔ་འདི་བཞག་ར་བཞག་དགོ་ཟེར་ཞུ་ནི་ལགས། ད་མི་ཚུ་གིས་ཐོན་ཡར་འགྱོ་མནོ་སྟེ་གིས་སྦེ་སྲིད་བྱུས་ལུ་བསྒྱུར་བཅོས་འབདཝ་ད་མི་གིས་ཐོན་ཡར་འགྱོ་མནོ་སྟེ་སྦེ་སྲིད་བྱུས་བསྒྱུར་བཅོས་འབད་ནི་བཞགཔ་འདྲཝ་ཅིག་འབད་བ་ཅིན་འདི་རྩ་དང་པོ་ལས་མི་བཏུབ་ཟེར་ཞུ་ནི་ལགས། ང་ད་ཅི་ཞུ་དོ་བཟུམ་སྦེ་སྲིད་བྱུས་འདི་གིས་རྒྱལ་ཁབ་ལུ་ཕན་དུས་ད་རེས་དང་མ་འོངས་པ་ལུ་ཕནམ་འདྲཝ་ཅིག་འབད་བ་ཅིན་ཏེ་བསྒྱུར་བཅོས་ཨིན་ཅི་མིན་ཅི་འབད་དགོ། དེ་ནང་ལུ་མི་སྡོད་ཚུགས་མི་གིས་སྡོད་ར་སྡོད་འོང་ལགས། ཉམས་ལྕོགས་གྲུབ་ཡོད་མི་མི་གིས་སྡོད་ར་སྡོད་འོང་། ཨ་ཙི་རེ་སྟབས་མ་བདེ་མི་མི་ཚུ་གིས་ཏེ་དགོངསམ་ཞུ་འགྱོ་དོ་འོང་ཟེར་ཞུ་ནི་ལགས། ཏེ་དགོངསམ་ཞུ་འགྱོ་མི་འདི་ལུ་ཏེ་རོགས་ལ་ལུ་ཅིག་དགོངསམ་ཞུ་འགྱོ་མི་ལ་ལུ་ཅིག་ཐེ་རེ་བ་རེ་ཨ་ནི་ཞི་འཇུག་ལས་བརྟེན་ཏེ་མེན་སྨོ། ད་ཅི་ང་བཅས་ར་དོན་ཚན་དང་པ་གིས་ཐོབ་དོ་བཟུམ་སྦེ་ཏེ་ང་བཅས་ར་དགོངས་ཞུ་གི་འདི་ཚུ་ཡུདཔ་ཅིག་ལོ་ངོ་19་དེ་རེ་འགྱོ་རནམ་ད་འབད་ནི་འདི་གིས་ཏེ་དགོངས་ཞུ་མི་ཐོན་དོ་འོང་། ཐེ་རེ་བ་རེ་ཉེས་ཏིག་འདི་གིས་ཨིན་ཟེར་གྱི་ཏེ་ཁྱད་འདི་ཏེ་ངེའི་ཧོངས་ལས་འདི་མེད་ཟེར་ཞུ་ནི་ལགས་ནི་ལགས། ལགས། ཞི་གཡོགཔ་འདི་ཚུ་དྲནམ་བཏང་ནི་གི་དོན་ལུ་ཅིག་ང་བཅས་ར་IWP ཟེར། ཏེ་ང་བཅས་ར་གི་ཏེ་འདི་ཚུ་གི་ལས་རིམ་འདི་ཚུ་ཏེ་གཙོ་བོ་ར་ད་ཨ་ནི་ཚུ་ཏེ་ཞི་གཡོགཔ་འདི་ཚུ་གི་ཚ་ངེས་སྟོན་ནི་གི་དོན་ལུ་སེམས་ལུ་ཚ་གྱང་འབག་ནི་གི་དོན་ལུ་སེམས་ཁ་ལུ་ལྕགས་བཙུགས་ནི་གི་དོན་ལུ་དེ་བཟུམ་གྱི་ཐབས་ཤེས་འདི་བཟོ་སྟེ་ཡོདཔ་ད་སྲིད་ཚོགས་འདི་ཚུ་ཁ་ཐུག་ལས་འདི་ཚུ་ཆ་མེད་བཏང་ནི་གི་ཏེ་ལོ་རྒྱུས་རེ་གསུངས་སྦེ་འབདཝ་ད་ལུ་ལོ་ཡར་བྱུང་ལས་ཞི་འཇུག་གི་ལས་རིམ་དང་ཐབས་ཤེས་འདི་ཚུ་ལུ་བརྟེན་ཞིནམ་ལས་ལེགས་ཤོམ་བཟོ་ནི་གི་ཐབས་ཤེས་ཅིག། ལོ་ཡར་བྱུང་ལས་ཧེ་མ་ཡོད་མི་འདི་ཚུ་ཆ་མེད་བཏང་སྦེ་འབད་བའི་སྒང་ལས་ལྟ་མ་སྲིད་བྱུས་འདི་ཞི་འཇུག་ལུ་བཞག་སྲིད་ཚོགས་འདི་ཚུ་ཁ་ཐུག་ལས་ཕྱི་འགྱུར་འགྱོ་ནི་ཉེན་ཁ་མི་འབྱུང་མས་ལགས། ད་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་དེ་སྦེ་རྟ་ཞཝ་ཆུ་རྒྱལཝ་བཟུམ་སྦེ་རྒྱལ་ཏེ་གི་སྦེ་རོགས་ཧེ་མ་ཡོད་མི་གི་སྲིད་བྱུས་ལེགས་ཤོམ་འདི་ཚུ་ལུ་ཞིབ་དཔྱད་བསྟར་ཞིབ་ལེགས་ཤོམ་སྦེ་མ་བྱས་པ་ལུ་ཏེ་ཧེ་མ་ཡོད་མི་འདི་དྭངས་སངས་ས་ར་བཟོ་སྟེ་གི་སྦེ་དེ་སྦེ་བཟོ་ནི་འཆར་གཞི་ག་ནི་མེད་ཟེར་ཞུ་ནི་ལགས། ཨའི་ཌབ་ལིའུ་པི་འབད་དེ་འབད་ཞུ་རུང་ང་བཅས་ར་སློབ་དཔོན་འདི་ཚུ་ལུ་ཨ་ཙི་ཙི་བྱ་སྟབས་མ་བདེཝ་ག་ཏེ་ལས་དྲིས་ཏེ་འབད་ཞུ་རུང་རང་འདི་ཏེ་སློབ་དཔོན་ནང་སྡོད་སྡོདཔ་གི་ཉམས་མྱོང་མེད། མེད་དེ་འབད་ཞུ་རུང་ཏེ་ཆ་རོགས་སློབ་དཔོན་འདི་ཚུ་ལུ་དྲིས་བལྟཝ་ད་ལུ་ཨའི་ཌབ་ལིའུ་པི་འདི་གིས་ཏེ་རོགས་ཁོང་འདི་སློབ་དཔོན་ཆོས་ཚན་ལྟ་བུ་ར་དཔེ་ཆ་སྟོན་སྡོད་མི་ཅིག་འབདཝ་ད་ལུ་ཨའི་ཌབ་ལིའུ་པི་འདི་གིས་ཁོང་ལུ་སྟབས་མི་བདེ་ཟེརཝ་མ་གཏོགས་ཅིག་པོ་ལུ་ཏེ་ཞི་གཡོགཔ་གཞན་ལུ་སྟབས་མ་བདེ་གི་ལོ་རྒྱུས་ག་ནི་ཡང་མིན་ནུག། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ཨའི་ཌབ་ལིའུ་པི་འདི་ཧིང་སངས་ས་བཟོ་སྟེ་གི་སྦེ་ཏེ་དེ་ནང་ལུ་གསརཔ་གཞན་བཙུགས་ནི་གི་ཏེ་འཆར་གཞི་དང་དེ་ག་ནི་ཡང་མེད་ཟེར་ཞུ་ནི་ལགས། ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ལགས། ལགས། ཨའི་ཌབ་ལིའུ་པི་གི་ལོ་རྒྱུས་འདི་ནཱ་གི་སློབ་དཔོན་དང་རྐྱངམ་ཅིག་བཤད་དེ་དོ་བཟུམ་མའི་གི་ཚོར་སྣང་ཡང་བྱུང་སྲིད་ནི་གི་ཉེན་ཁ་ཡང་ཟེར། ཞི་གཡོགཔ་ཚུ་དང་འབདཝ་ད་ལུ་སྟབས་མ་བདེཝ་ཡོད་པའི་ལོ་རྒྱུས་ཏེ་གོ་ཡི། ད་ནཱ་གིས་མ་གསུངམ་ལས་བརྟེན་ཏེ་སྦེ་ནཱ་གིས་མ་གསུངས། ད་ཨ་ནི་འབདཝ་ད་ལུ་ལགས་ཏེ་གཞི་བསྒྱུར་གྱི་ལས་རིམ་འདི་ཁག་ཆེ། ཞི་གཡོགཔ་འདི་ཚུ་བདག་འཛིན་འབད་དགོཔ་ཁག་ཆེ། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཚོགས་པའི་གི་ཁས་བླངས་གསལ་བསྒྲགས་ག་ར་གི་ནང་ལུ་གཞི་བསྒྱུར་གྱི་ལས་རིམ་འདི་ཚུ་སྒྲིང་སྒྲི་སྦེ་བཟོ་ནི་ཟེར་བའི་གི་ཁས་བླངས་གསལ་བསྒྲགས་ཅིག་ག་ཏེ་ཚུད་དེ་མིན་འདུག་ལགས། ཏེ་ཞི་གཡོགཔ་འདི་ཚུ་སེམས་ཚེགས་དང་ནུས་ཚ་གྱང་ལས་བརྟེན་ཏེ་མ་ཚུདཔ་འདྲས་མེན་ན་མནོ་བའི་གི་དོགས་པ་ཅིག་ཟ་དོ། འབྲུག་ཕུན་སུམ་ཚོགས་པ་ལུ་ཞུཝ་མེན། ག་ར་ལུ་ཞུ་ཡི། དེ་འབདཝ་ད་ལུ་དྲི་བ་འདི་ནཱ་ལུ་ཐོབ་ཅི་པ་ལགས། ནཱ་གིས་གསལ་དགོ་ནི་མས། དེ་ར་འབད་རུང་ལགས། ད་འདི་ང་གུ་མ་ཕོག་པར་ངེ་གི་སྐྱེཝ་སྦེ་མཐོང་ཡི་པ་ལགས། ཏེ་གོམ་ཏེ་གཞན་གྱིས་ལན་རྐྱབ་ས་མེད་ཟེར་ཞུ་ནི་ལགས། ཏེ་ཞི་གཡོགཔ་གི་ཧོངས་ལས་ང་བཅས་ལུ་རྒྱབ་སྐྱོར་མི་ཐོབ་པས་མནོ་བའི་གི་ཏེ་མནོ་བསམ་བཏང་སྟེ་སྦེ་ཏེ་ཐད་རི་བ་རི་ཧེ་མ་གི་འདི་མི་བཏུབ་པས། ཨིན་ཅི་མིན་ཅི་གསརཔ་བཟོ་དགོ་པས་ཟེར་བའི་གི་ཏེ་ལོ་རྒྱུས་ཅིག་ག་ནི་མེད་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ་ལགས། ད་སྐར་མ་6་གི་ནང་འཁོད་ལུ་ནཱ་བུའི་ནང་འཁོད་ལུ་གོ་སྐབས་འདི་ཕུལ་གེ། ཕྱག་ཡར་གསལ་གནང་ལགས། ཞི་གཡོགཔ་ལས་བསྒྱུར་དང་གཞི་བསྒྱུར་ལགས། ལགས། འབྲུག་མཉམ་འབྲུག་ ལགས་སོ། ཨ་ནི་མ་བཏུབ་མི་འདི་ཨའི་ཌབ་ལིའུ་པི་འདི་ཐད་ཀར་དུ་མི་བཏུབ་པས་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ཨ་ནི་བཟོ་སྐྲུན་དང་འཕྲུལ་ཁང་ཕེཀ་ཊི་རི་ནང་ལས་ཕར་གྱི་ཨའི་ཌབ་ལིའུ་པི་མས་པ། ཏེ་ཞི་གཡོགཔ་གུ་ལུ་འགྱོ་མི་བཏུབ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་འབད་བ་ཅིན་གཞི་བསྒྱུར་འདི་འབདཝ་ད་ལུ་གཅིག་འཕྲུལ་རིག་གི་དཀའ་ངལ་དང་གཅིག་མཐུན་འགྱུར་གྱི་དཀའ་ངལ་ཟེར་ཡོད་པས། དེ་ནང་འདི་གཉིས་ལས་ང་བཅས་དམངས་ཀྱི་འགོ་ཁྲིདཔ་ཟེར་སྦྱོང་བརྡར་ཅིག་ནང་ལུ་མ་བཏུབ་བཏུབ་སྦེ་ད་ཨ་ནི་འདི་གནམ་མེད་ས་མེད་གོ་ཁ་ཟེར་སྦེ་ཚུད་དེ་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་གོ་སྐབས་འདི་དྲི་བ་སྦེ་ཞུ་དགོ་པས། ཏེ་ནཱ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འབད་བ་ཅིན་ད་ང་བཅས་ར་གི་འཕྲུལ་རིག་གི་དཀའ་ངལ་འདི་ང་བཅས་ར་གི་འཕྲུལ་རིག་ལག་ལེན་འཐབ་སྟེ་གིས་སེལ་ཚུགས་པས་པ། མཐུན་འགྱུར་གྱི་དཀའ་ངལ་འདི་གཙོ་བོ་ར་བརྒྱ་ཆ་ལས་འབད་བ་ཅིན་90་འདི་ཨ་ནི་ཨིན་ཟེར་མས་པ་ལགས། ང་བཅས་ར་གི་ཏེ་བསམ་པ་སེམས་བསྐྱེད་ཐ་དམ་ཚིག་ལས་རྒྱུ་འབྲས་དེ་ནང་འདི་གཉིས་ལས་ད་ང་བཅས་ར་གི་དེ་ནང་ལུ་ཏེ་ད་ཨ་རྟག་ར་འབད་བའི་གི་ལཱ་འདི་ཚུ་ཤུམ་ཚུད་དེ་གིས་སྦེ་འབད་ཞིན་ན་ཏེ་ང་བཅས་ར་གི་སེམས་འདི་ག་དེ་སྦེ་འགྱུར་དྲག་ག་ཟེར། ཞི་གཡོགཔ་གི་གཞི་བསྒྱུར་འདི་ཅིག་ངོ་མ་ཨ་ནི་མས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཨའི་ཌབ་ལིའུ་པི་གི་ཚབ་མ་ཅིག་ཏེ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འབད་བ་ཅིན་ཐད་ཀར་དུ་ག་ཅི་ཐུགས་བཞེད་གནང་དོ་ག་ཟེར། ཞུ་དོ་བཟུམ་སྦེ་ར་ཨིན། གོང་ལུ་ཞུ་དོ་བཟུམ་སྦེ་ར་དེ་ནང་གནམ་མེད་ས་མེད་ཀྱི་བྱ་སྟབས་མ་བདེཝ་སྦོམ་མི་མཇལ་བས་ལགས། ག་ཅི་སྨོ་ཟེར་བ་ཅིན་ཡར་ཧེ་མ་གི་ལམ་ལུགས་འདི་ཚུ་ད་ལྟོ་ཨ་ཙི་ཅིག་ར་མ་འགྲིགཔ་མ་གཏོགས་ཅིག་པོ་ལུ་ཏེ་མ་རྩ་སྟེང་ལས་ར་མ་འགྲིགཔ་ཨིན་ན་ཟེར་བ་ཅིན་ཏེ་མ་འགྲིགཔ་མེན་མས་ཟེར་ཞུ་ནི་ལགས། དེ་ནང་ལུ་བཅའ་ཁ་བཅོ་ཁ་རྐྱབ་དགོཔ་དུམ་གྲ་རེ་མ་གཏོགས་ཅིག་པོ་ལུ་མ་འགྲིགཔ་སྦོམ་སྦེ་མིན་འདུག། ཏེ་ཨ་ནི་སེམས་ཀྱི་འགྱུར་བཅོས་འབད་དགོཔ་འདྲཝ། ད་ནཱ་ལས་དྲི་བ་ནང་དེ་སྦེ་གསུངས་ནི་ཡོད་པ་ལགས། མི་གི་རང་བཞིན་འགྱུར་བཅོས་ཅིག་འདྲཝ་འབད་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་གཞན་ཁར་བ་འདི་ཏེ་འབྲུག་རྒྱལ་ཁབ་འདི་དགའཝ་སྦེ་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྟབས་མ་བདེཝ་ག་ནི་མི་ཐོན་ཟེར་ཞུ་ནི་ལགས། སྨན་ཁང་ར་འབད་ས་ཅིག་རུང་འབྲུག་རྒྱལ་ཁབ་ནང་བཙུགས་གནང་། རྒས་ཤོས་ལྟ་མི་གི་བཙུགས་ཏེ་འབད་ས་ཅིག་རུང་འབྲུག་རྒྱལ་ཁབ་ནང་བཙུགས་ཏེ་གནངམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བཟུམ་མའི་གི་གཡོག་ང་བཅས་ར་གི་ནང་གི་ཞི་གཡོགཔ་གཡོག་དགའ་ཏོག་ཏོ་འདི་སྤང་སྟེ་སྦེ་ཏེ་རྒྱལ་ཁབ་གཞན་ཁ་ལས་ཕར་དེ་སྦེ་ཐོན་འགྱོ་དགོ་པའི་གི་དོན་དག་ཅིག་མི་སྲིད་ཟེར་ཞུ་ནི་ལགས། ངེའི་ཁ་ཐུག་ལས་འབད་བ་ཅིན་ལགས། ཤེས་ཀྱི་ག་ལགས་དྲི་བ། བྷུ་ཊཱན་རྟེན་འབྲེལ་ལགས། ལགས་ལགས། ད་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ཁ་ཐུག་ལས་འབད་རུང་ད་ཨའི་ཌབ་ལིའུ་པི་ཨིན་ཌི་བི་ཇུ་ཝལ་ཝརཀ་པི་ལེན་ཟེར་སླབ་མས་ལགས། དེ་ནང་མ་པ་ཕླེག་སི་བི་ལི་ཊི་ཟེར་སླབ་མས་ལགས། ཕར་དེ་ནང་གནམ་མེད་ས་མེད་འདི་ད་ལཱ་འབད་ནི་གི་ས་གོ་མིན་འདུག་ལགས། དེ་འབད་ནི་འདི་ང་བཅས་ཀྱི་ཁ་ཐུག་ལས་འབད་རུང་ཨིན། ང་བཅས་རྒྱབ་སྐྱོར་ཨིན་ལགས། ཨ་ནི་ཆ་མེད་བཏང་ནི་དོན་ལུ། ཨིན་རུང་ད་ནཱ་སི་ཝིལ་སར་ཝིསི་རི་ཕོརམ་ཟེར་སླབ་མས་སྨོ་ལགས། ད་ཞི་གཡོགཔ་གི་ད་དེ་ནང་ལུ་ད་ཊཱནསི་ཕོར་མེ་ཤཱན་ནང་ལུ་ད་ཁེ་ཕན་ཅིག་ག་དེ་སྦེ་ཐོན་ག་ཟེར་ཨ་ནི་སྐོར་ལས་ཞུ་བ་ཅིན་ལགས། ནཱ་གི་མཇུག་གི་ཚིག་བཅུད་ངོ་མ་གསུང་ནི་ད་མ་ང་བཅས་ཀྱི་ལྟདམོ་གཟིགས་མི་ཅིག་གིས་བློ་འབག་ནི་ཁ་ཐུག་རྐྱབ་འབག་ནི་གོ་མ་ཚུགས་ལགས། ཨའི་ཌབ་ལིའུ་པི་འདི་རུང་བྷུ་ཊཱན་རྟེན་འབྲེལ་གྱི་ཆ་མེད་བཏང་ནི་གི་ཁས་བླངས་ཡོད་ཟེར་མས་ལགས། དེ་འབདཝ་ད་ལུ་ཨ་ནི་ཊཱནསི་ཕོར་མེ་ཤཱན་ལུ་བརྟེན་ཏེ་གིས་སྦེ་ག་ཅི་ཅིག་ཕན་ཐོགས་ཡི་ག་ཨ་ནི་གསུང་གནང་ཟེར་མས་ལགས། ཊཱནསི་ཕོར་མེ་ཤཱན་ལུ་བརྟེན་ཏེ་གིས་སྦེ་ཏེ་ནཱ་གི་དྲི་བ་ངོ་མ་འདི་ཊཱནསི་ཕོར་མེ་ཤཱན་ལུ་བརྟེན་ཏེ་སྦེ་ག་ཅི་ཕན་ཐོགས་ཡི་ག་ཟེར་བ་ཅིན་ང་བཅས་ར་ཧེ་མ་འབད་བ་ཅིན་ལྷན་ཁག་10་ཡོད་ལགས། ད་རེས་ནངས་པ་ལྷན་ཁག་དགུ་དགུ་བཟོ་ད་ཡི་ཟེར་ཞུ་ནི་ལགས། ལྷན་ཁག་དགུ་དགུ་བཟོ་མ་གཏོགས་ཅིག་མ་བཟོ་མ་ཚད་དེ་ནང་ཡོད་མི་གི་ལས་སྡེ་འདི་ཚུ་ཏེ་ཧེ་མ་འབད་བ་ཅིན་ཕར་གྱི་ཨིན་ན་ཚུར་གྱི་ཨིན་ན་མ་ཤེས་པའི་ལེ་ཤ་ཡོད་ལགས། རྟེན་གྱི་ལྷན་ཁག་ནང་འགྱོ་ནི་ཨིན་ན་ཞབས་ཏོག་ལྷན་ཁག་ནང་ལས་ཕར་བཅར་ནི་ཨིན་ན་ཡང་ཅིན་བརྒྱུད་འབྲེལ་ལྷན་ཁག་ནང་བཅར་ནི་ཨིན་ན་མ་ཤེས་པའི་གི་འདི་ཚུ་ག་ར་ རོགས་རང་རང་ས་གི་དབྱེ་བ་དང་ཕྱེ་སྟེ་གི་སྦེ་ཏེ་ད་རེས་ནངས་པ་ཌི་པཱརཊ་མེནཊ་འདི་ཚུ་ག་ཅི་གི་མི་ནིས་ཊི་རི་གི་འོག་ལུ་ཚུདཔ་ཨིན་ན་ག་ར་རང་ར་སའི་ཁོངས་སུ་རྐྱབ་སྟེ་ཡོད། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཊེ་རནསི་ཕོར་མེ་ཤཱན་གྱི་ཁེབ་ས་སྦོམ་ཤོས་ཅིག་ཨ་ནི་ཡོད་ཡོད་ཟེར་ཞུ་ནི་ལགས། ངེའི་ཁ་ཐུག་ལས་ལགས། གཞན་གྱི་ཡོད་ག་ལགས་དྲི་བ་ལགས། སྐར་མ་གསུམ་མ་ལངམ་ཅིག་འདུག། དྲི་བ་རེ་ཨིན་བཀོད་ན་ལགས། ང་བཅས་མཐུན་སྒྲིལ་ཚོགས་པའི་ཁ་ཐུག་ལས་འབད་བ་ཅིན་ད་ནཱ་ཞི་གཡོགཔ་གི་འགྱུར་བ་གཞི་བསྒྱུར་གྱི་དོན་དག་ལས་ཏེ་ང་བཅས་ཀྱིས་ཏེ་བ་ཇེཊ་འབད་ས་ཅིག་རུང་ང་བཅས་ཐེར་འབུམ་གསུམ་བཞག་ཡི་ཟེར་ཞུ་ནི་ཨིན། ད་ཨ་ནི་གིས་ང་བཅས་ར་གི་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་བྱིན་ཏེ་གི་སྦེ་ཞིནམ་ལས་ཏེ་ཅིག་ང་བཅས་ཀྱིས་གཞི་བསྒྱུར་འབདཝ་ད་ལུ་ག་ར་དགའ་ཏོག་ཏོ་སྦེ་སྡོད་འོང་ཟེར་མི་འདི་ཤོབ་ཨིན་མས་ལགས། ག་ར་དགའ་ཏོག་ཏོ་སྦེ་མ་པ་ལས་འབད་མི་ཚུགས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཞིནམ་ལས་ད་དེ་ནང་ལུ་ཁེ་ཕན་ཅིག་ཐོན་འོང་། ལ་ལུ་ཅིག་ཁེ་ཐོན་འོང་། ལ་ལུ་ཅིག་གུད་ཕོག་འོང་། ཨ་ནི་འབདཝ་ད་ལུ་ཏེ་ད་ང་བཅས་མཐུན་སྒྲིལ་ཚོགས་པའི་ཁ་ཐུག་ལས་འབད་བ་ཅིན་ཨ་ནི་ཚུ་གི་སྒྲིག་གཞི་དང་ཨ་ནི་ཚུ་ཡོདཔ་ཅིག་ཧ་ལམ་ཅིག་གྲ་སྒྲིག་ཡར་སོ་ཡི། ཏེ་ཕུན་སུམ་ཚོགས་པའི་ནང་ལུ་ཏེ་ཡོད་ག་ཟེར་ཨ་ནི་ཞུ་ད་ནི། ལགས་སོ། བཀའ་དྲིན་ཆེ་ལགས། དེ་རུང་ཧ་ལམ་ག་ཅི་ལོ་འབྲུག་མཐུན་སྒྲིལ་ཚོགས་པ་འདི་ཏེ་ད་བཙག་འཐུ་མ་ལ་མ་རནམ་ག་ཅི་ལོ་བཙག་འཐུ་འགོ་འདྲེན་མ་འཐབ་ལས་ཁས་བླངས་གསལ་བསྒྲགས་འབད་ནི་འགོ་བཙུགས་ཕྱག་ལཱ་ཡང་ཧ་ལམ་བརྩམས་ཚར་ནུག་ལགས། ཏེ་ག་ཅི་མེད་པར་ཚོགས་ཀྱིས་མ་ཕུལ་བ་ཅིན་གནམ་མེད་ས་མེད་ལཱ་ཁག་བཏང་ནི་མས་ལགས། ཏེ་ང་བཅས་ར་གི་འབྲུག་ཕུན་སུམ་ཚོགས་པ་ནང་བཟུམ་ཅིག་འབད་བ་ཅིན་ཏེ་ད་ལྟོ་ང་བཅས་ཀྱིས་འདི་ག་དེ་སྦེ་ཞུ་ཡི་ག་ཟེར་བ་ཅིན་ནཱ་གི་འདི་གཞུང་སྐྱོང་སྦེ་ང་བཅས་འདི་ལྡོག་ཕྱོགས་སྦེ་སྡོད་ཡི་ཟེར་ཞུ་ནི་ལགས། ག་ར་ཆུ་རྔ་མ་འགྱོ་བ་ཤུལ་གྱི་ལམ་ཟེར་མི་འདི་ལགས། དེ་ནང་ལུ་སྟབས་མ་བདེཝ་ག་ནི་མེད་ཟེར་ཞུ་ནི་ལགས། ལཱ་ག་ར་འབད་འཕྲོ་བཅའ་འཕྲོ་སྦེ་ཡོད་ཟེར་ཞུ་ནི་ལགས། ག་ཅི་ནང་འབད་ས་ཅིག་རུང་འབྲུག་ཕུན་སུམ་ཚོགས་པ་གི་ཕྱག་མེད་པའི་གི་ལཱ་ག་ནི་མེད་ཟེར་ཞུ་ནི་ལགས། ཧེ་མ་གཞུང་སྐྱོང་སྦེ་བཞུགས་ཅི། ད་རེས་ལྡོག་ཕྱོགས་སྦེ་བཞུགས་ཅི། ལྡོག་ཕྱོགས་སྦེ་ལོ་ཐེངས་གཉིས་གཉིས་སྡོད་ཅི། ཨ་ནི་འབདཝ་ད་ལུ་ཏེ་འབྲུག་ཕུན་སུམ་ཚོགས་པ་གི་ཏེ་ཕྱག་མེདཔ་འདི་ག་ནི་མེད། ཏེ་མཐུན་སྒྲིལ་གྱི་ད་ལྟོ་ལཱ་འབད་ཕྱེད་ཀ་ལྷོད་དགོ་མི་འདི་ཏེ་ལཱ་འགོ་ལས་བཙུགས་འབད་དགོ་ནི་འདི་གིས་ཏེ་དེ་སྦེ་ཨིན་པས་ཟེར་ཞུ་ནི་ལགས། ངེའི་ཁ་ཐུག་ལས་འབད་བ། གཞན་གྱི་ཡོད་ག་ལགས། འབྲུག་མཉམ་རུབ་ཚོགས་པ་ལགས། ལགས་ལགས། དྲི་བ་ཟེར་མེད་ཟེར་ཞུ་ནི་སྦེ་ཨིན་ལགས། དོ་རུང་ད་རིས་གོ་སྐབས་ཅིག་ལེན་ཏེ་གིས་སྦེ་ང་བཅས་ ངོ་མ་གོ་མ་ཁྲིད་ལགས། དྲི་བ་ར་བཀོད་དགོ་ལགས། དྲི་བ་སྦེ་ར་ཕུལ་གེ་ལགས། དེ་དྲི་བ་སྦེ་ར་ཕུལ་གེ་ལགས། ག་ཅི་སྨོ་ཟེར་བ་ཅིན་གཞི་བསྒྱུར་འདི་ལས་གཞུང་གཡོགཔ་གི་འགྱུར་བ་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་རྒྱལ་རབས་ནང་ཚུད་པའི་གི་ཕྱག་ལཱ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་གཞུང་གཡོགཔ་དང་འབྲེལ་བ་ཡོད་མི་གི་ཁྲིམས་ཐེངས་པོ་གཅིག་ལུ་ཁལ་གཅིག་དགུ་འདི་ང་བཅས་ཀྱིས་འགྱུར་བ་འབད། འབྲུག་མཉམ་རུབ་འབྲུག་ཕུན་སུམ་ཚོགས་པ་གིས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་འགྱུར་བ་འདི་གི་ཕན་པ་འདི་ག་དེ་སྦེ་ཕན་པ་འདི་མི་སེར་ལུ་ག་དེ་སྦེ་ཐོན་འོང་ག་ཟེར་བའི་གི་ཏེ་དྲི་བ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཁྲིམས་བསྒྱུར་བཅོས་མ་ཧེ་བཟོ་བཅོས་གནང་ཡི་ཟེར་མས། ཧེ་མ་གོང་གི་འདི་ཚུ་ཧེ་མ་གི་འདི་ཚུ་སྟབས་མ་བདེ་བར་བསྒྱུར་བཅོས་གནང་གནངམ་མས། ཏེ་ཨ་ནི་འབདཝ་ད་ལུ་ནཱ་ལས་ཕར་ཁ་ཐག་འདི་ཏེ་ཁེ་ཕན་མ་གཏོགས་ཅིག་པོ་ལུ་དེ་གིས་གནོད་པའི་གི་ཁྲིམས་འདི་མ་བཟོ་འོང་ཟེར་ངེའི་ཁ་ཐུག་ལས་འདི་མཉམ་རུབ་ཚོགས་པ་འབད་རུང་དེ་བཟུམ་གྱི་ཏེ་ད་ཚོགས་ཀྱི་ནང་ཏེ་ར་མས། དེ་བཟུམ་གྱི་ཁྲིམས་འདི་མ་བརྩམ་འོང་ཟེར་མནོ་བསམ་བཏངམ་མས་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ལོག་ཅི་ལོག་ཅི་ཞུ་སྟེ་འབད་རུང་ང་བཅས་ར་ངོ་ཚབ་འདི་ཚུ་གིས་དང་པ་རང་གི་ཁས་བླངས་འདི་ཕུལ། དེ་ལས་དེའི་ཤུལ་མ་དྲི་བ་འདི་འབདཝ་ད་ལུ་ཆུ་འགྱོ་བའི་ཤུལ་མ་རང་ཐག་བྲིས་ཏེ་གིས་སྦེ་ཞུ་དེས་ཞུ་ནི་ལགས། ཏེ་མང་ཤོས་ཅིག་གིས་ར་ནཱ་རྐྱངམ་ཅིག་མེན་ལགས། ག་ཏེ་དེ་སྦེ་ར་མཛདཔ་མས་ལགས། རང་གི་ཁས་བླངས་འདི་ཆུ་བཏོན་མ་ཚར་ཚུན་ཚོད་ཀྱི་བར་ན་ལུ་དྲི་བ་འདི་གུ་འགྱོ་ར་མི་བཏུབ་པས་ལགས། ཏེ་ག་ཅི་ར་བཀག་རྐྱབ་པའི་སྒང་ལས་དེ་ལས་ང་བཅས་ཀྱིས་བཀག་རྐྱབ་མས་ལོ་རྩུབ་དྲགས་འབདཝ་མས་ལོ་ཟེར་ཡང་མནོཝ་མས། དེ་སྦེ་མ་ཞུ་བ་ཐབས་ར་མིན་འདུག་སྨོ་ལགས། ཁས་བླངས་འདི་ཁས་བླངས་ཀྱི་གོ་སྐབས་ཕུལ་བ་དེ་ལགས། དྲི་བ་འདི་དྲི་བའི་གོ་སྐབས་ར་ཞུ་དགོ་པས་སྨོ་ཤིག་ལགས། ད་ཨ་ནི་འབད་ནི་འདི་གིས་ལགས། འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་དྲི་བ་གི་གདམ་ཁ་ཟེར་རུང་ད་དྲི་བ་ལྔ་པ་འདི་ལུས་ཅི་ལགས། ཨ་ནི་དྲི་བ་ལྔ་པ་འདི་ཁ་ཕྱེ་སྟེ་སྦེ་བཀའ་བསྐྱང་གནང་ཞུ་ནི། བཞི་པ་ལགས། དགོངསམ་མ་ཁྲེལ། བཞི་པ་ཨིན་མས་ལགས། སྲིད་ཚོགས་ཀྱི་ཁས་བླངས་དང་རྒྱལ་ཁབ་ཀྱི་གནས་སྟངས། ལགས་ལགས། དང་པ་ར་ང་དོགས་སེལ་ཆུང་ཀུ་ཅིག་ཕུལ་གེ་ལགས། ང་གིས་ནཱ་ལས་མར་ཞུ་མི་འདི་ཁས་བླངས་མེན་ཟེར་ཞུ་ནི་སྦེ་ཨིན་ལགས། འབད་འབད་བའི་གི་ལཱ་འགོ་འདི་ཨིན་ཟེར་ཞུ་ནི་སྦེ་ཨིན་ལགས། འབད་མི་འདི་འབད་ཡི་ཟེར་ར་སླབ་དགོ་ལགས། ཁས་བླངས་ཟེར་མི་འདི་འབད་ནི་ཟེར་མི་འདི་ཁས་བླངས་ཨིན་མས་ལགས། ངེ་གི་འབད་ནི་ཟེར་མེན། འབད་ཚར་ཡི་ཟེར་མི་འདི་ཨིན་ཟེར་ཞུ་དོ་ལགས། ལགས་ལགས། ད་ནཱ་ལས་མར་ཁས་བླངས་དང་རྒྱལ་ཁབ་ཀྱི་གནས་སྟངས་ཨིན་མས་ལགས། གནམ་མེད་ས་མེད་སེམས་དགའ་ཡི་ལགས་དྲི་བ་འདི་ལུ། ག་ཅི་སྨོ་ཟེར་བ་ཅིན་ནཱ་བུ་གཟིགས་ཤིག་ལགས། ད་རིས་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་ག་ལས་ཕར་ཡོད་ག། མང་ཤོས་ཀྱིས་སླབ་མས་ལགས། དཔལ་འབྱོར་འདི་མེདཔ་ཡར་སོ་ཡི་ཟེར། རྒྱལ་ཁབ་སྟོངམ་ཐོན་དོ་ཟེར། འོང་ལགས། གནས་སྟངས་ཨ་ནི་སྦེ་ཨིན་ན་ཟེར་དྲི་ནི་སྦེ་ཨིན་ལགས་ནཱ་བུ་ལུ། དཔལ་འབྱོར་འདི་མེདཔ་ཡར་སོ་ཡི་ག་ཟེར། དཔལ་འབྱོར་གྱི་སྤུས་ཚད་འདི་གཞུང་དང་པ་གི་སྐབས་ལུ་གཉིས་པ་གི་སྐབས་ལུ་དཔག་ཚད་འདི་འབད་བ་ཅིན་གཉིས་ལས་བཞི་ལྔ་དེ་ཅིག་གུ་ལུ། གཉིས་པ་གི་སྐབས་ལུ་དཔག་ཚད་གསུམ་དེ་ཅིག་ལས་ལྔ་དེ་ཅིག་གུ་ལུ་མས་ལགས། འབྲུག་མཉམ་རུབ་ཚོགས་པ་གི་སྐབས་ལུ་དཔལ་འབྱོར་གྱི་གནས་སྟངས་འདི་ནེ་གེ་ཊིབ་10་ལགས། མར་ཀླད་ཀོར་ལས་ 10 མར་འབབ་སྟེ་གིས་འཛམ་གླིང་ནང་སྟབས་མ་བདེཝ་སྦོམ་སྦེ་ཀོ་བིཌ་ཀྱི་ནད་གཞི་འདི་ཐོནམ་ད་དཔག་ཚད་མར་ནེ་གེ་ཊིབ་10 གུ་ལས་ད་རིས་དཔག་ཚད་ལྔ་གུ་ཡོད་ལགས། ལྔ་དང་བཞི་གི་བར་ན་ཡོད་ལགས། རྩིས་འདི་བལྟ་བ་ཅིན་བརྒྱ་ཆ་14ཡར་ཡར་སོ་ཡི་ལགས། རྒྱལ་རབས་ནང་ཚུད་པའི་ད་ལྟོ་ཚུན་ཚོད་འབྲུག་གི་དཔལ་འབྱོར་གྱི་དཔག་ཚད་འདི་ཨ་ནེམ་ཅིག་མ་འགྱོ་ལགས། དཔལ་འབྱོར་འདི་ག་ཏེ་ལས་ག་ཏེ་ཡོད་ག་ས་གོ་ནང་ཡོད་ག་ནཱ་བུ་གིས་མཁྱེན་ལགས། སྟབས་མ་བདེཝ་མེད་ཟེར་སླབ་མེན་ལགས། ཡོད་ལགས། སྟབས་མ་བདེཝ་ཡོད་ལགས། དེ་འབདཝ་ལུ་ཏི་རུ་འདི་འགྲོ་ས་འདི་ག་ཏེ་བཏང་ནུག་ག་ཟེར་འབྲུག་མི་ཡོངས་ཀྱིས་དྲི་དགོ་ལགས། འབྲུག་མཉམ་རུབ་ཚོགས་པ་གི་པ་ཀི་ནང་ལུ་མ་འཛུལ་ལགས། ཏི་རུ་འགྲོ་ས་ཐེག་འབུམ་13ཧེ་ལི་ཀོབ་ཊར་100ལྷག་པའི་གི་ཏི་རུ་འདི་འབྲུག་རྒྱལ་ཁབ་ཀྱི་མི་གི་སྲོག་སྐྱབས་འབད་ནི་གི་དོན་ལས་ཟད་སོང་བཏང་ཡི་ཟེར་ཞུ་དོ་ལགས། འོང་ལགས། མེདཔ་རོགས་ལས་འཚོལ་ཡོད་མི་རང་ལས་བཏོན། མི་དབང་མངའ་བདག་རིན་པོ་ཆེ་གི་སྲུང་སྐྱོབ་ཀྱི་མ་དངུལ་ནང་ག་འབྲུག་རྒྱལ་ཁབ་ཀྱི་སྲོག་སྐྱབས་འབད་ནི་གི་དོན་ལས་ང་བཅས་ཀྱིས་ཕུལ་ཡི་ཟེར་ཞུ་དོ་ལགས། ད་རེས་རྒྱལ་ཁབ་ཀྱི་གནས་སྟངས་འདི་ག་ཏེ་ག་ཏེ་ཡོད་ཟེར་བ་ཅིན་ཊི་བི་གཟིགས་ཤིག་ལགས། ཊི་བི་ནང་ལུ་ད་ལྟོ་གུ་ལས་མར་སྦོམ་འོང་དོ་ལགས། ཨ་ལུ་ལྟོ་ཟ་ནི་མེད་པར་ཕྱི་སྡོད་སའི་གི་ས་གོ་མེད་པར་ཁྱིམ་མེད་པར་སྒོ་ཁར་སྤང་ནང་ལས་ཕར་ཐོན་ཏེ་ཡོད་ལགས། འབྲུག་རྒྱལ་ཁབ་ཀྱི་གནས་སྟངས་འདི་ཨ་ནེམ་ཅིག་མེན་ཟེར་ཞུ་ནི་སྦེ་ཨིན་ལགས། ཨ་ནེམ་ཅིག་སྐྱོ་དྲགས་མེད་ལགས། འབྲུག་རྒྱལ་ཁབ་ཀྱི་ནང་ལུ་ད་ལྟོ་མི་སེར་འདི་ཚུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཡོད་ལགས། མ་དངུལ་གྱི་དཀའ་ངལ་ཡོད་ལགས། མེདཔ་ཟེར་སླབ་མེན་ལགས། ཡོད་ལགས། དེ་འབདཝ་ལུ་འགན་ཁུར་ཅིག་བཀལ་ཏེ་གིས་སྦེ་གཟིགས་ཤིག་ལགས། འགན་ཁུར་ཅིག་བཀལ་བ་ཅིན་ང་བཅས་ཀྱིས་མར་དཔག་ཚད་10ལས་ནེ་གེ་ཊིབ་10ལས་ལྔ་བཞི་དང་ལྔ་གི་བར་ན་ལུ་འབག་འོང་ཚུགས་པ་ཅིན་འདི་ང་བཅས་དཔལ་འབྱོར་འདི་ཡར་དྲག་མ་པ་ལས་བཏང་ཚུགས་ཟེར་ཞུ་ནི་སྦེ་ཨིན་ལགས། ལམ་ཁ་བཞི་ཐལ་སོ་ཡི་ལགས། ད་དཔལ་འབྱོར་འདི་ཡར་མ་གཏོགས་ཅིག་མར་འགྱོ་ནི་གི་འོས་འབབ་ར་མེད་ཟེར་ཞུ་དོ་ལགས། འོས་འབབ་ར་མེད་ལགས། ལགས་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། གཞན་རྒྱལ་ཁབ་ཀྱི་གནས་སྟངས་དང་ཏེ་སྲིད་ཚོགས་ཀྱི་ཁས་བླངས་གཉིས་ཀྱི་སྐོར་ལས་དོན་ཚན་གཉིས། དེ་འབདཝ་ད་ནཱ་གིས་ཧེ་མ་མཛད་གཟིགས་བསྐྱངས་ཚར། ད་འབད་ཚར་ཡི། ནཱ་ལས་ཕར་ཁས་བླངས་མེད་ཟེར་གསུངས་དེས་པ་ལགས། ནཱ་ལས་ཕར་མཛད་ནི་གི་དོན་ལུ་སྲིད་ཚོགས་གཞི་བཙུགས་འབད་འབདཝ་བཟུམ་ཅིག་སྦེ་མཇལ་ཡི་ལགས། དེ་འབདཝ་ད་ལུ་ནཱ་གིས་འབད་ཚརཝ་འདྲཝ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པ་འདི་ལོག་བྱོན་དགོཔ་མེདཔ་བཟུམ་ཅིག་སྦེ་མཇལ་ཡི་པ་ལགས། ལགས་ལགས། ལགས་བཀའ་དྲིན་ཆེ་ལགས། གནམ་མེད་ས་མེད་དྲི་བ་དགའ་ཡི་ལགས། ཁས་བླངས་དང་ཁས་བླངས་ནང་ལས་འོང་མི་དགོཔ་བཟུམ་ཅིག་སྦེ་ཨིན་ན་ཟེར་མེན་པ་ལགས་དྲི་བ་འདི། ཏེ་ང་ར་གིས་དཔེ་སྦེ་ཞུ་གེ་ལགས། ང་བཅས་ར་འབྲུག་ཕུན་སུམ་ཚོགས་པ་གི་ཁས་བླངས་ནང་འབད་བ་ཅིན་ཌོག་ཊར་ལྔ་རྫོང་ཁག་རེ་གི་སྨན་ཁང་ནང་བསྐྱལ་ནི་ཟེརཝ་མས་ལགས། ཧ་ལམ་ཅིག་བུམ་ཐང་ཀྲོང་གསར་རྩི་རང་དབང་འདུས་བདེ་བ་ཐང་བསམ་རྩེ་བསྐྱལ་ཚར་ཡི་ལགས། ད་ནཱ་ལས་ཕར་དོ་རུང་རྫོང་ཁག་14དེ་ཅིག་ཡོད་ལགས། ཨ་ནི་འབད་ནི་གི་རེ་ཞིག་སྦོམ་སྦེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ནཱ་དམངས་གཙོ་ཚོགས་པ་གི་ཁས་བླངས་འབད་བ་ཅིན་སྨན་ཁང་བེཌ་10གི་སྨན་ཁང་ནང་ལུ་ཨེགས་རེ་ཨལ་ཊ་ར་སའུནཌ་བསྐྱལ་ནི་ཟེར་མས་ལགས། ཨ་ནི་བསྐྱལ་ཚར་ཡི་ལགས། ད་ནཱ་ལས་ཕར་ཁྲག་ཤུགས་ཅེཀ་རྐྱབ་ནི་གི་ཁས་བླངས་འབད་ནི་གི་སྤྲོ་བ་ཡོད་ཟེར་ཞུ་དོ་ལགས། ད་འདི་དང་འདྲཝ་སྦེ་ང་བཅས་ར་རྟེན་འབྲེལ་ཚོགས་པ་གི་མས་ལགས། རྟེན་འབྲེལ་ཚོགས་པ་གིས་སེ་ཊ་ལའིཊ་ཀི་ལི་ནིཀ་ཐིམ་ཕུག་ལུ་རྐྱབ་ནི་ཟེར་མས་ལགས། སེ་ཊ་ལའིཊ་ཀི་ལི་ནིཀ་རྐྱབ་ཚར་ཡི་ལགས། སྦས་པའི་ནང་མར་ཨ་ནཱ་ནཱ་ལས་མར་འགྱོ་ཅིག་ཨ་མ་ཅིག་གྲུབ་དོ་ལགས། སེམས་རྟོགས་ཁ་ལུ་སྦས་པའི་ནང་ལུ་དེབ་སི་ལུ་རྐྱབ་ཚར་ཡི་ལགས། ད་ནཱ་ལས་ཕར་ཁྲོམ་བཞི་ནང་ལུ་རྐྱབ་ནི་གི་རེ་བ་ཡོད་ཟེར་ཞུ་དོ་ལགས། འདི་དང་འདྲཝ་སྦེ་ཨོསི་ཊེ་ལི་ཡ་གི་བི་ཟ་མོང་སྒར་དང་དགེ་ལེགས་ཕུག་ལས་ཐོབ་ཚུགསཔ་སྦེ་བཟོ་ནི་ཟེར་མས་ལགས། འདི་བཟོ་ཚར་ཡི་ལགས། ང་བཅས་ཀྱིས་བཟོ་ཚར་ཡི་ལགས། ད་ག་དེ་སྦེ་ཐོབ་ནི་སྨོ་ཟེར་བ་ཅིན་འབྲུག་ནེ་ཤ་ནཱལ་ཨའི་ཌེན་ཊི་གི་ཐོག་ལས་སྦེ་བའི་ཡོ་མེ་ཊིཀསི་ཡང་རྐྱབ་པར་འགྱོ་མི་དགོཔ་སྦེ་ང་བཅས་ར་ནེ་ཤ་ནཱལ་ཨའི་ཌེན་ཊི་གི་ཐོག་ལས་སྦེ་ཏེ་བི་ཟ་འདི་རང་གི་ཕོན་ནང་འོང་བཏུབ་ཀྱི་རེ་ཞིག་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ཁས་བླངས་མེད་ལགས། ནཱ་ལས་ཕར་འཕྲོ་མཐུད་དེ་གིས་སྦེ་རྒྱལ་ཁབ་འདི་ཡར་རྒྱས་གཏང་ནི་གི་སྨོན་ལམ་ཅིག་བཏབ་དོ་ཟེར་ཞུ་ནི་སྦེ་ཨིན་ལགས། མི་སེར་ལུ། ལགས། ད་ནཱ་བུ་ནཱ་གིས་གསུངས་མི་ལུ་གཞི་བཞག་སྟེ་ར་ཞུ་དགོ་པས་ལགས། ད་ནཱ་བུ་ཁས་བླངས་མེད། ནཱ་ལས་མར་འབད་འཕྲོ་འདི་འཕྲོ་མཐུད་དེ་འབད་ནི་ཟེརཝ་ད་ལུ་ནཱ་བུ་གི་འབད་འཕྲོ་འདི་ད་འཆར་གཞི་13པའི་ཁས་བླངས་ཟེར་ར་འདི་ཚོགས་པ་ག་ར་དང་གཅིག་ཁར་ལུ་ཏེ་གྲོས་བསྟུན་མཛད་དེ་སྦེ་འབདཝ་ཨིན་ཟེརཝ་ད་ལུ་ང་ས་གོ་ཅིག་ནང་ལུ་ཞུ་ཡི་ལགས། ཧ་ལུ་ད་ལྟོ་ནཱ་ར་ཞུ་དགོ་པས། ནཱ་བུ་གིས་མཛད་ནི་དང་བཅའ་ནི་འཕྲོ་མཐུད་དེ་མཛད་མི་ཡོད་མི་འདི་ཚུ་ག་ར་གིས་སྲིད་ཚོགས་ག་ར་གི་ཁས་བླངས་ནང་ཚུད་དེ་སྦེ་འབདཝ་ད་ལུ་འཆར་གཞི་13པའི་གི་ཨམ་འདི་དང་ནཱ་བུ་གི་ད་ཁས་བླངས་གྲུབ་སྟེ་སྦེ་ཡོད་མི་འདི་ཚུ་ཨ་ཙི་ཙི་ལིག་ཡར་སོང་བའི་གི་ཚོར་སྣང་རེ་མ་བྱུང་ག་ལགས། ལིག་མ་འགྱོ་ལགས། ལཱ་ཁག་སྦེ་ར་ཕུལ་ཡི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་རྒྱལ་ཁབ་གདོང་ཁར་བཙུགས་དགོ་ཟེར། སྲིད་ཚོགས་རྒྱབ་ཁར་བཞག་དགོ་ཟེར། མི་སེར་གདོང་ཁར་བཙུགས་དགོ་ཟེར། རང་གི་མཐའ་དོན་འདི་རྒྱབ་ཁར་བཞག་དགོ་ཟེར་ནི་འདི་གིས་ལཱ་ཁག་སྦེ་ལགས། ནཱ་ལུ་ནཱ་བུ་གིས་གཞུང་གསུམ་པ་ཚུན་ཚོད་གོ་སྐབས་མ་ཐོབ་ལགས། འབྲུག་ ཕུན་སུམ་ཚོགས་པ་གིས་མ་ཐོབ། དམངས་གཙོ་ཚོགས་པ་གིས་མ་ཐོབ། ཀུན་མཉམ་གྱིས་མ་ཐོབ། སྤྱིར་དབང་གིས་མ་ཐོབ་ལགས། ཨ་ནི་སྦེ་བསྟུན་གྲོས་རྐྱབ་ནི་གི་གོ་སྐབས་རྩ་དང་སྤུ་ལས་མ་ཐོབ་ལགས། ད་རིས་མཉམ་རུབ་ཚོགས་པ་གིས་ཧིང་དྭངས་མའི་དཀྱིལ་ལས་ར་རྒྱལ་ཁབ་འདི་གདོང་ཁར་བཙུགས། རྒྱལ་ཁབ་འདི་སྒྲིང་སྒྲིང་བཟོ་གེ་ཟེར་ང་བཅས་ཀྱིས་སྐུ་མདུན་ལུ་ཕུལ་ཡི་ཟེར་ཞུ་དོ་ལགས། ལིཀ་མེན་ལགས། ལཱ་ཁག་སྦེ་ར་ཕུལ་ཡི་ལགས། ད་སྲིད་ཚོགས་ཀྱི་ཁས་བླངས་ལ་ལུ་ཅིག་འདི་གཉིད་ལམ་ནང་ཨིན་ན་དངོས་སུ་སྦེ་ཨིན་ན་མནོ་བའི་གི་དོགས་པ་རེ་ཟ་དགོཔ་མི་ཤེས་པས་ག་ལགས། ག་ར་སྟོངམ་སྦེ་བྱིན་ནི་ཟེར་མི་ཙང་ཙ་ར་མེན་ལགས། ཁྲལ་མར་ཕབ་སྟེ་བྱིན་ནི་ལོ། ལྕགས་ཀྱི་ར་བ་བསྒོར་ཏེ་སྦེ་བྱིན་ནི་ལོ། དེ་ལས་དེ་བཟུམ་སྦེ་མང་ཤོས་ར་ནི་ཅེན་ཕེན་སིང་སྨོ་ལགས། ཨ་ནི་བཟུམ་ལྕགས་ཀྱི་དྲ་མིག་གི་ར་བ་དེ་ཚུ་བསྒོར་ཏེ་སྦེ་བྱིན་ནི་ལོ། མང་ཤོས་ཅིག་བྱིན་ནི་ཙང་ཙ་ར་མེད་པས་ལགས། ད་བཟུམ་འབདཝ་ད་ལུ་ནངས་པ་གནངས་ཚེ་ལོ་མཇུག་བསྡུ་གནས་ཡུན་ཚང་མི་ག་ལས་ཨ་ནི་གཉིད་ལམ་ནང་ལུ་མཐོང་མཐོང་མི་གི་ཁས་བླངས་ཅིག་མེན་ན་མནོ་བའི་དོགས་པ་རེ་ཟ་དགོཔ་མི་ཐོན་མས་ལགས། ལགས་ལགས། ལམ་ཇི་ཨེསི་པི་རྐྱབ་བྱིན་ནི་ལྕགས་ཀྱི་ར་བ་བྱིན་ནི་ཧ་ལམ་ཅིག་བྱིན་ཚར་ཡི་ལགས། བྱིན་ཚར་ཡི་ལགས། ད་ད་ལྟོ་འབད་བ་ཅིན་རྫོང་ཁག་རེ་རེ་ནང་ལས་ལྕགས་ཀྱི་དྲ་མིག་རེ་རེ་ཡོད་ལགས། རྒེད་འོག་གི་འདི་ད་མགྱོགས་པ་ར་འགོ་བཙུགས་དོ་ལགས། དེ་ལས་སྤྱི་འོག་གི་དེ་ལས་རང་གི་གཡུས་སྒོ་ནང་བྱིན་ནི་ལགས། ག་ཅི་སྨོ་ཟེར་བ་ཅིན་མི་སེར་མང་ཤོས་ཅིག་ད་ལྟོ་ཐོག་བདག་འཛིན་འབད་ནི་གི་དོན་ལས་དཀའཝ་སྤྱད་དེ་གི་སྦེ་ཡོད་ལགས། དཔལ་འབྱོར་ཡར་རྒྱས་གཏང་དགོ་པ་ཅིན་ཁོང་གི་ལག་པར་ལུ་སྒྲིང་སྒྲི་སྦེ་གཞི་འགྱམ་འདི་སྒྲིང་སྒྲི་བཟོ་དགོ་པས་ལགས། ཨ་ནི་གི་གཞི་འགྱམ་སྒྲིང་སྒྲི་བཟོ་འོང་ལགས། ལམ་འདི་ལེགས་ཤོམ་ཡོད་པ་ཅིན་ཚོང་རྐྱབ་ནི་གི་གོ་སྐབས་ཕུལ་འོང་ལགས། ང་བཅས་མི་སེར་ལུ་ཨ་ནི་གཞི་འགྱམ་ཨིན་ལགས། ཊེགསི་འདི་བཀལ་འོང་ལགས། ཀརྨ་འབྲུག་གི་གོ་སྐབས་འདི་ཕུལ་ནི། འབྲུག་ཕུན་ཚོགས་པའི་ངོ་ཚབ་གོ་སྐབས་བཞེས་གནང་ལགས། དགའ་ཏོག་ཏོ་ཅིག་ཕུལ་དགོ་པས་ལགས། ཏེ་ད་རྒྱལ་ཁབ་ཀྱི་གནས་སྟངས་དང་ཁས་བླངས་གསལ་བསྒྲགས་མེད་པ་སྨོ་ལགས། ཏེ་ཨ་ནི་འབདཝ་ད་ལུ་ཏེ་རྒྱལ་ཁབ་ནང་མེད་པའི་ལོ་རྒྱུས་འདི་ཏེ་ཧ་ལམ་ད་ཐབས་ཤོར་སོངམ་བཟུམ་སྦེ་གནམ་མེད་ས་མེད་མེད་པའི་ལོ་རྒྱུས་ཐོན་ཏེ་ལགས། དེ་འབདཝ་ད་ཁས་བླངས་ནང་ལུ་ཨ་ནི་ཚོགས་པ་འདི་གི་ཁས་བླངས་ནང་ར་ག་ར་སྟོངམ་སྦེ་བྱིན་ནི་ཟེར་གྱི་ལོ་རྒྱུས་ལེ་ཤ་ར་འདུག་ཟེར་ཞུ་ནི་ལགས། ཁྲལ་མར་ཕབ་ནི་ཁྲལ་འདི་མཉམ་རུབ་ཚོགས་པ་ཡར་མཐོ་སོང་ནི་ལོ། ལོན་འདི་ཚུ་མར་སྐྱིན་བཞི་སྦེ་བྱིན་ནི་ལོ། ཨ་ནི་ཚུ་ཨ་ཙི་ཅིག་ལྡོག་འབད་བ་ཅིན་རྩིགཔ་གཅིག་ཁར་རྐྱབ་དོ་ག་ཟེར་ཞུ་ནི་ལགས། ཨ་ནི་གཅིག་གཅིག་གུ་སྡོད་དོ་འདྲཝ་ཅིག་མིན་འདུག་མེན་ན་ལགས། ལོ་གཅིག་ཧོང་ལས་བལྟཝ་ད་ལོ་གཅིག་ཧོང་ལས་སྐྱིན་ནི་ལོ་ནཱ་སྟོངམ་སྦེ་བྱིན་ནི་ཟེརཝ་འདི་ཡོད་པ་ཅིན་སྟོངམ་སྦེ་བྱིན་ནི་གི་འོས་འབབ་འདུག་པ། ཏེ་མེད་ཞིནམ་ལས་སྟོངམ་སྦེ་ག་དེ་བྱིན་ནི་ཨིན་ན། ཨ་ནི་ཅིག་ཏེ་ཟླ་སྒྲིལ་ཤིག་ག་དེ་སྦེ་འདུག་ག་ལགས། ཞུ་ཐར་ར་འབད་རུང་ཁེབ་ད་ཟླ་མ་སྒྲིལ་བ་ཅིན་ཡིབ་ཆ་ལས་འགྲེལ་བཤད་ཞུ་མི་འོང་ལགས་སྐྱིནམ་འདི་ལགས། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ལགས་ལགས། ལགས་ལགས། ད་རིས་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། གོ་སྐབས་སྦེ་བཞི་པ་གནང་ཡི་ལགས། དྲུང་བཞི་པ་གཞུང་བཞི་པ་གིས་ད་རིས་རྩོད་བསྡུར་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། རྟེན་འབྲེལ་ལེགས་ནུག་ལགས། ད་ནཱ་ལས་ཕར་གྱི་འདི་ལགས། ཁྲལ་མར་མི་ཕབ་ལགས། ད་ཅི་གསུངས་དེ་ལགས། འབྲུག་མཉམ་རུབ་ཚོགས་པ་གིས་ཁྲལ་གནམ་མེད་ས་མེད་ཐིམ་ཕུག་གི་མི་སེར་གནམ་མེད་ས་མེད་དཀའཝ་སྤྱད་ཡི་ཟེར། ད་རིས་ལགཔ་གཉིས་ཀྱིས་གཅིག་བཟོ་སྟེ་གིས་ཐིམ་ཕུག་གི་བྱང་ཐིམ་ཕུག་གི་མི་ངོམ་འདི་ཚུ་ལུ་གསོལཝ་བཏབ་དོ་ལགས། ནཱ་བུ་གིས་དཀར་མེ་ཕུལ་མཆོད་མེ་འབད་དགེ་བ་འབད་མི་འདི་དང་གཞུང་འབྲུག་རྒྱལ་ཁབ་ལུ་ཁྲལ་སྤྲོད་མི་འདི་གི་དགེ་བ་གི་ཕན་པ་འདི་འདྲན་འདྲ་ཨིན་ཟེར་ཞུ་ནི་སྦེ་ཨིན་ལགས། ཁྲལ་འདི་གིས་ང་བཅས་ཀྱི་ཨ་ལུ་གི་སློབ་གྲྭ་ནང་ལུ་ཨ་ལུ་སློབ་གྲྭ་ནང་བཏང་དོ་ལགས། ནདཔ་འདི་ཚུ་རིན་མེད་སྟོང་པ་སྦེ་བཅོ་ཁ་རྐྱབ་དོ་ལགས། ལམ་མེད་ས་ལས་ཕར་ལམ་སྟོན་དོ། མེ་མེད་ས་ལས་ཕར་མེ་སྟོན་དོ་ལགས། ཨ་ནི་ཁྲལ་གྱི་འོང་འབབ་ནང་ལས་འོང་དགོ་ལགས། རང་གི་རྒྱལ་ཁབ་འདི་རང་གི་རྐངམ་ཡར་ལོང་སྟེ་གིས་སྦེ་རོགས་ལུ་རེ་མ་དགོཔ་སྦེ་སྡོད་དགོ་པ་ཅིན་ང་བཅས་ར་མི་སེར་ག་ར་གིས་འགན་ཁུར་ཅིག་འབག་སྟེ་གིས་སྦེ་ཁྲལ་འདི་མ་བཏུབ་བཏུབ་སྦེ་ཕུལ་དགོ་ལགས། སྨོན་ལམ་ཅིག་བཏབ་སྟེ་ཕུལ་བ་ཅིན་ང་བཅས་རྒྱལ་ཁབ་འདི་ཡར་རྒྱས་འགྱོ་འོང་ལགས། ཨ་ནི་འབད་ནི་འདི་གིས་ཁྲལ་མར་མི་ཕབ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཁྲལ་འདི་སྨོན་ལམ་བཏབ་སྟེ་སྦེ་ཕུལ་ནི་གོ་སྐབས་སྦེ་བཞག་ད་གེ་ལགས། དེ་འབདཝ་ད་ལུ་འབྲུག་ཕུན་སུམ་ཚོགས་པའི་གི་དྲི་བ་འདི་སྲིད་ཚོགས་ལ་ལུ་ཅིག་ནང་ཕར་ལུ་དཔལ་འབྱོར་གྱི་གནས་སྟངས་འདི་སྐྱོ་སུ་ཡར་སོང་བའི་གི་གནད་དོན་དང་མཚུངས་ཏེ་དེ་འབདཝ་ད་ལུ་མང་ཤོས་ཅིག་ར་རིན་མེད་སྟོང་པ་སྦེ་ཕུལ་ནི་ཟེར་མི་འདི་འོས་འབབ་འདུག་ག་ཟེར་བའི་དྲི་བ་འདི་གི་ལན་འདི་མ་ཐོབ་ལགས། ལགས་ལགས། རོགས་སྲིད་ཚོགས་ནང་བཅའ་མར་གཏོགས་མི་ཁྲི་འཛིན་ག་ར་མཁས་མཆོག་ཨིན་ལགས། རང་རང་གི་སེཀ་ཊར་ནང་ལུ་མཁས་མཆོག་མས་ལགས། ཁོང་གིས་བརྩམ་ད་ལུ་ཐུགས་བསམ་སྦོམ་སྦེ་བཞེས་བཞེསཔ་འོང་ཟེར་མནོཝ་མས་ལགས། ཨ་ནི་ལུ་ཕུལ་དགོ་པས་ལགས། དང་པ་ལགས་གོང་མ་ཁྲི་ད་ཅི་ལས་ཕྱག་གནང་ཟེར་འདི་ལགས། ལགས་ལགས། ད་མཉམ་རུབ་ཚོགས་པ་གི་ཁ་ཐུག་ལས་འབདཝ་ད་ལུ་ད་དེ་སྔ་ད་ཁས་བླངས་མི་སེར་ལུ་ཕུལ་ནི་འདི་ད་ཨ་ཙི་དྲག་མ་དྲག་ག་ཟེར་ལགས། ད་དཔེ་འབད་བ་ཅིན་ད་ཝའི་ཕའི་ལོ་དེ་ལས་དེ་དང་འདྲ་བའི་ཁས་བླངས་ལེ་ཤ་ཏེ་ཧེ་མ་ཕུལ་སྦེ་འབདཝ་ད་ལུ་ཏེ་ད་ལྟོ་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་ཏེ་ད་ཨ་ཙི་ད་ག་ར་གིས་ར་སླབ་སྟེ་འབད་དེ་འབད་རུང་དཔལ་འབྱོར་གྱི་དཀའ་ངལ་སྦོམ་སྦེ་ཡོད་པའི་གི་ལོ་རྒྱུས་དེ་སྦེ་ར་སླབ་ཨིན་པས་པ་ལགས། ད་ཨ་ནི་དཔལ་འབྱོར་གྱི་དཀའ་ངལ་ཐོན་མི་འདི་ད་ཧེ་མ་ཁས་བླངས་དྲག་སུ་འདི་སྦེ་ད་ཨ་ནི་གི་ད་འགྲིག་མ་ཚུགས་པ་ལས་བརྟེན་ཏེ་སྦེ་མེན་ན་ཟེར་ད་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ཧེ་མ་ཨ་ཙི་མངམ་ཕུལ་སོང་རུང་ཀྲིག་ཀྲི་བཏང་ནུག་ཟེར་མནོ་ཡི་ལགས། ཨ་ཙི་མངམ་ཕུལ་ད་རུང་ཀྲིག་ཀྲི་བཏང་ནུག་ཟེར་མནོ་ཡི་ལགས། ཁས་བླངས་དེ་ག་ག་ཅི་སྨོ་ཟེར་བ་ཅིན་རྒྱལ་ཁབ་སྟབས་མ་བདེཝ་གི་ས་གོ་ནང་ལས་འགྱོཝ་ད་འབྲུག་མཉམ་རུབ་ཚོགས་པ་གི་ཁས་བླངས་འདི་ཧ་ལམ་བརྒྱ་ཆ་ལས་བརྒྱ་ཆ་འགྲུབ་ཅི་ཟེར་ང་མི་སླབ་ལགས། དེ་འབདཝ་ཧ་ལམ་ཅིག་འགྲུབ་ཅི། ག་ཅི་ཧ་ལམ་ཅིག་འགྲུབ་ཅི་ཟེར་བ་ཅིན་གསོ་བའི་གི་ཞབས་ཏོག་འདི་གཟིགས་ཤིག་ལགས། ཁས་བླངས་ནང་མེད་པའི་གི་ཞབས་ཏོག་རྒྱགས་ཚད་མི་སེར་གྱི་སྐུ་མདུན་ལུ་ཕུལ་ཏེ་ཡོད་ལགས། ཀིཌ་ནི་ཊཱནསི་པི་ལཱནཊ་ནི་ཊཱནསི་པི་ལཱནཊ་རྣམ་ཅོ་མ་གོ་མི་གི་རྣམ་ཅོ་དོན་ཧིང་གི་ནད་གཞི་ཡོད་མི་འདི་དོན་ཧིང་གི་ནད་གཞི་ཁས་བླངས་ནང་ཚུད་ཚུདཔ་མེད་ལགས། ཀོ་ཝིཌ་19་འཛམ་གླིང་ནང་ལུ་སྟབས་མ་བདེཝ་སྦོམ་ཤོས་ཅིག་ཐོན་སྡོདཔ་ད་ལུ་མཉམ་རུབ་ཚོགས་པ་གིས་ཀོ་ཝིཌ་19་ཁས་བླངས་ནང་ཕུལ་ཕུལཝ་མེད་ལགས། ད་རེས་འཛམ་གླིང་ནང་ལུ་དཔེ་སྟོན་